ལགས་སོ། ད་ནཱ་ལས་ཕར་ང་བཅས་ཀྱིས་འདེམས་ཁོངས་ཀྱི་གྲོས་བསྡུར་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ང་བཅས་ར་གི་རྒྱང་བསྒྲགས་རེ་ཌི་ཡོ་སྙན་གསན་གནང་མི་རྒྱང་མཐོང་ཊེ་ལི་བི་ཤཱན་གཟིགས་གནང་མི་ག་ར་ལུ་ཏེ་ད་རེས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་གཞལམ་སྒང་རྫོང་ཁག་གི་པ་ན་སྦང་འདེམས་ཁོངས་ནང་ལུ་སྦེ་ཨིན་ཟེར་ཞུ་ནི་ལགས། ད་ད་རེས་པ་ན་སྦང་འདེམས་ཁོངས་ཀྱི་ཏེ་ང་བཅས་ར་ཚོགས་པ་བཞི་གི་ངོ་ཚབ་བཞི་གི་བར་ན་ལུ་སྦེ་ཏེ་གྲོས་བསྡུར་གྱི་ལས་རིམ་འདི་དེ་སྦེ་ཕུལ་དོ། ད་འདི་ནང་ལུ་ད་དང་པ་ར་ང་བཅས་ར་གི་ཏེ་ད་ནཱ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་རྫོང་བདག་ཏེ་དེ་ལས་ནཱ་དྲུང་པ་དེ་ལས་ང་བཅས་ར་གི་བཙག་འཐུ་དང་འབྲེལ་བའི་གི་འགོ་དཔོན་ཁྲིམས་སྲུང་གི་འགོ་དཔོན་ཏེ་གཞན་མི་ད་རེས་ནཱ་ལུ་ཏེ་ང་བཅས་ར་གི་མི་སེར་ལེ་ཤ་ཅིག་ར་བྱོན་གནང་ནུག། དེ་ལས་ད་ང་བཅས་ར་གི་རྒྱང་བསྒྲགས་རེ་ཌི་ཡོ་སྙན་གསན་གནང་མི་དང་རྒྱང་མཐོང་ཊི་བི་གཟིགས་གནང་མི་ག་ར་ལུ་ཏེ་ད་དང་པ་ར་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ད་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཏེ་མི་སེར་ག་ར་གིས་མཁྱེནམ་ལས་བརྟེན་ཏེ་གིས་སྦེ་མཁྱེན་མཁྱེན་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཕྱི་རུ་ལྟ་བུ་ན་བུ་ཞུ་དོ་བ་ལགས་ལས་རིམ་ཚུ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལོགས་སུ་སྦེ་ཞུ་དགོཔ་མིན་འདུག། ཨིན་རུང་ང་ར་གི་ཁ་ཐུག་ལས་ལས་རིམ་འགོ་མ་བཙུགས་པའི་གི་ཧེ་མ་ག་ར་ལུ་ཏེ་ཐུགས་ཀྱི་དྲན་གསོ་སྦེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཏེ་ག་ར་ལུ་དེ་སྦེ་ཞུ་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་དངོས་གཞི་གི་ལས་རིམ་ནང་ལུ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ད་དང་པ་ར་ང་ར་གི་ཁ་ཐུག་ལས་ད་རེས་ཚོགས་པ་བཞི་གི་ངོ་ཚབ་བཞི་གི་ངོ་སྤྲོད་མདོར་བསྡུས་རེ་ཞུ་འདྲཝ་ཅིག་འབད་བ་ཅིན་ད་གོ་རིམ་ཡང་དེ་སྦེ་ར་ཨིན། ག་ར་གིས་མཁྱེན། ད་ང་བཅས་ཀྱི་གདམ་འཐུ་ཁ་རྗེ་དང་འཁྲིལ་ཏེ་གིས་སྦེ་འབདཝ་ད་ད་ད་རེས་ཀྱི་དང་པ་འདི་མི་སེར་དམངས་གཙོ་ཚོགས་པ་ཨིན་པས། མི་སེར་དམངས་གཙོ་ཚོགས་པའི་གི་པ་ན་སྦང་འདེམས་ཁོངས་ཀྱི་ངོ་ཚབ་འདི་འབད་བ་ཅིན་ཁོ་ར་གི་མཚན་ལུང་བསྟན་རྡོ་རྗེ། ཏེ་ཤེས་ཚད་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་མི་དམངས་བདག་སྐྱོང་གི་གཙུག་ལག་གོང་མའི་གི་ནང་ལུ་ཤེས་ཚད་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་གི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་མཇུག་འདི་ཨིན་ལགས། ང་བཅས་ཀྱི་ཤེས་ཚད་འབད་རུང་མཇུག་འདི་ཨིན། ལཱ་གི་ཉམས་མྱོང་འབད་རུང་མཇུག་འདི་ཨིན། ཏེ་ས་གནས་གཞུང་སྐྱོང་གི་ཡོངས་ཁྱབ་མདོ་ཆེན་གྱི་ཏེ་ད་ཕྱག་ལཱ་མཛད་ནུག་ཟེར་ཞུ་ནི་ལགས། དེ་ལས་གཉིས་པ་འདི་དེ་གི་གཉིས་པ་འདི་ག་སྨོ་ཟེར་བ་ཅིན་ཀུན་མཉམ་ཨིན་པས། ཀུན་མཉམ་ཚོགས་པའི་གི་ཁ་ཐུག་ལས་པ་ན་སྦང་འདེམས་ཁོངས་ཀྱི་ངོ་ཚབ་ཚེ་རིང་ལྷུན་གྲུབ་ཁོ་ར་གི་མཚན་འདི་ལགས། ཤེས་ཚད་ཀྱི་འདི་ང་བཅས་ར་གི་གློག་རིག་གི་ནང་ལུ་གཙུག་ལག་འོག་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ཏེ་དེ་ལས་ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཕན་རི་ཕལ་གྱི་ནང་ལུ་ཏེ་སློབ་དཔོན་སྦེ་འབད་བའི་གི་ཏེ་ལཱ་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་ལས་འདི་གི་རྩ་བར་བཞུགས་མི་འདི་པ་ན་སྦང་འདེམས་ཁོངས་ཀྱི་ངོ་ཚབ་རྡོ་རྗེ་དབང་འདུས། ཏེ་ཁོ་ར་གི་ཤེས་ཚད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཚོང་རིག་དང་དཔལ་འབྱོར་གྱི་ནང་ལུ་གཙུག་ལག་གོང་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ར་ང་བཅས་ར་གི་ལྷན་རྒྱས་གཞུང་ཚོགས་ཀྱི་ནང་ལུ་དྲུང་ཆེན་འོག་མའི་གི་ཏེ་ད་ཕྱག་འགན་སྦེ་བསྣམས་ཏེ་གིས་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་འབྲུག་མཉམ་རུབ་ཚོགས་པའི་གི་པ་ན་སྦང་འདེམས་ཁོངས་ཀྱི་ངོ་ཚབ་འབད་བ་ཅིན་ཁོ་ར་གི་མཚན་འདི་ཚེ་རིང་། ཤེས་ཚད་འདི་འབད་བ་ཅིན་དཔལ་འབྱོར་གྱི་ནང་ལུ་གཙུག་ལག་གོང་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། དེ་ལས་ལཱ་གི་ཉམས་མྱོང་འདི་ཏེ་ང་བཅས་ར་གི་ཤེས་རིག་ལྷན་ཁག་གི་ནང་ལྷན་ཁག་གི་འོག་ལུ་ཏེ་ད་སློབ་གྲྭ་གི་ནང་ལུ་ཏེ་དབུ་འཛིན་གྱི་ཕྱག་ལཱ་མཛད་པའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་ངོ་སྤྲོད་ཨ་ནེམ་ཅིག་ཨིན། ད་ད་ཅི་ང་ར་གིས་ལས་རིམ་འགོ་མ་བཙུགས་པའི་གི་ཧེ་མ་མི་མང་ནཱ་གཟིགས་གནང་མི་ག་ར་ལུ་ཞུ་དོ་བཟུམ་སྦེ་ད་དང་པ་ར་ང་བཅས་འགོ་བཙུགས་གསལ་བཤད་ལས་སྦེ་འགོ་བཙུགས་ཕུལ་ནི། ད་འགོ་བཙུགས་གསལ་བཤད་གནངམ་ད་གི་འདི་འབདན་ད་ངོ་ཚབ་བཞི་གི་ཁ་ཐུག་ལས་ཏེ་ལེགས་ཤོམ་སྦེ་སྙན་གསན་གནང་ཞིནམ་ལས་གི་སྦེ་ལོག་དྲི་བཀོད་ཀྱི་ལས་རིམ་ནང་ལུ་ཨ་ནི་གི་དོན་ཚན་གྱི་ནང་ལས་སྦེ་ར་ཏེ་གསུང་གནང་དགོ། ད་ཨ་ནི་གསན་གནངམ་ད་གཅིག་ཁར་ལུ་ཟིན་བྲིས་རེ་འཐབ་གནང་པ་ཅིན་ཏེ་ད་སྟབས་བདེ་ནི་མས་ཟེར་ཞུ་ནི་ལགས། ཏེ་ད་དུས་ཚོད་འདི་ངོ་ཚབ་ཀྱི་གསལ་བཤད་ཕུལཝ་ད་ལུ་དུས་ཚོད་འདི་ཏེ་སྐར་མ་3་ཨིན་ལགས། ད་དང་པ་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུང་བསྟན་རྡོ་རྗེ་གི་ཁ་ཐུག་ལས་འགོ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ། ད་རིས་ང་བཅས་པ་ན་སྦང་འདེམས་ཁོངས་ནང་ལུ་གྲོས་བསྡུར་གྱི་འདི་ནང་དབུ་བཞུགས་མཛད་པ་ང་བཅས་ར་དྲག་ཤོས་རྫོང་བདག་དེ་ལས་ས་གནས་ཀྱི་དེ་ལས་དཔོན་ཁག་ཚུ་དང་ང་བཅས་ར་འདེམས་ཁོངས་བཞི་གི་ཏེ་ད་ལྟོ་ཚང་ད་ཉེཝ་ཚུ་དང་ཕམ་སྤུན་ཆ་ཚུ་ད་རིས་ནཱ་བྱོན་ཡོད་མི་འདི་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་རྒྱང་མཐོང་ནང་ལས་གཟིགས་བཞུགས་མི་ཡོངས་ལུ་ཡང་ད་རིས་སྐུ་གཟུགས་བཟང་པོ་ཡོད་ཟེར་ཞུ་ནི་ལགས། ད་ང་མི་སེར་དམངས་གཙོ་ཚོགས་པ་གི་འདེམས་ངོ་ད་རིས་ཏེ་ང་ར་གི་སྲོག་འཛིན་དྲག་ཤོས་ཚེ་རིང་སྟོབས་རྒྱས་དེ་ལས་ཚོགས་པ་གི་ངོ་ཚབ་སྦེ་ད་རིས་པ་ན་སྦང་ལུ་བཅརཝ་ཨིན་ཟེར་ཞུ་ནི་ལགས། ཏེ་ངེའི་མིང་ལུང་བསྟན་རྡོ་རྗེ། ཏེ་ང་ར་ནཱ་ངང་ལ་རྒེད་འོག་ལུ་ཨིན་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ནང་འཆར་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་དམངས་གཙོ་གི་འབྲུག་གི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གི་ཏེ་རྒྱལ་ཁབ་འདི་རང་དབང་རང་བཙན་བཙན་ཏོག་ཏོ། དེ་ལས་དཔལ་འབྱོར་འདི་ཏེ་གནམ་མེད་ལོ་གཅིག་བ་ལོ་གཅིག་སྒྲིང་སྒྲིང་ཡོདཔ་ཅིག་སྦེ་འདི་དང་གཅིག་ཁར་མཐའ་འཁོར་གནས་སྟངས་འབྱོར་ལྡན་དང་ལྡན་པའི་མཐའ་འཁོར་གནས་སྟངས་བདག་འཛིན་འབད་ཐབས་དང་ཏེ་ང་བཅས་ར་མི་སྡེ་ཚུ་ཏེ་དགའ་སྐྱིད་ཀྱི་ངང་དུ་སྡོད་ནི། དེ་ལས་ང་བཅས་ར་དམངས་གཙོ་གི་རིང་ལུགས་ཐོག་ལས་སྦེ་ང་བཅས་ར་ཚུ་ག་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་དམིགས་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་ལགས། ཏེ་དབང་ཚད་ཕྱིར་སྤེལ་འདི་ཏེ་ང་བཅས་ར་མི་སེར་ཚུ་ས་གནས་ཁར་བཞུགས་མི་ནཱ་མི་སེར་ཚུ་ལུ་ང་བཅས་ཀྱིས་དབང་ཚད་ཕྱིར་སྤེལ་སྦེ་གནངམ་ད་ལུ་ཏེ་ང་བཅས་དམིགས་ཡུལ་ངོ་མ་འདི་ར་མི་སེར་ཚུ་ལུ་འདྲ་མཉམ་དང་དེ་ལས་གོང་འཕེལ་གྱི་ཏེ་དོན་དག་འདི་ལེགས་ཤོམ་སྦེ་ཐོབ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་སེར་ཚུ་ག་ར་འབད་དེ་འབད་རུང་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་ཏེ་ང་བཅས་ཀྱིས་ད་ཡང་དག་པའི་སྒོ་ལས་ད་ལྟོ་ཚུན་ཚོད་ཕྱག་ཞུ་ཡི། ཏེ་ནཱ་ལས་ཕར་འབད་དེ་འབད་རུང་2018ལུ་ནཱ་བུ་གིས་གོ་སྐབས་གནང་པ་ཅིན་ཏེ་ང་བཅས་ཀྱིས་ཕྱག་ཞུ་ནི་ཨིན་ཟེར་ནཱ་བུ་ལུ་ད་རིས་ཁས་བླངས་ཕུལ་བ་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་ནང་ཁས་བླངས་ཏེ་མ་འདྲཝ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཁས་བླངས་ནང་ལས་ཏེ་ང་བཅས་ཀྱིས་གཙོ་བོ་ལྔ་ཏེ་ང་བཅས་ཀྱིས་ཏེ་རིན་ཆེན་ནོར་བུ་ལྔ་ཡོད་ཟེར་ཞུ་ནི། འདི་ང་བཅས་ཀྱི་ཏེ་ས་གཏེར་དེ་ལས་ང་བཅས་ཀྱི་ལྟ་བཤལ་དེ་ལས་སོ་ནམ་འདི་དང་གཅིག་ཁར་ཏེ་ང་བཅས་ཀྱི་ཏེ་ང་བཅས་ཀྱི་སོ་ནམ་ལྟ་བཤལ་དེ་ལས་ས་གཏེར་ཨ་ནི་ཚུ་ཏེ་ང་བཅས་ཀྱི་ཚོང་དང་ཚོང་དང་ཆུང་ཀུ་དང་དེ་ལས་བར་མ་ཚུ་ཡར་རྒྱས་བཏང་ནི་ཨ་ནི་ཚུ་ང་བཅས་ཀྱིས་ཤུགས་བཏོན་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ཀྱི་རྒྱལ་ཡོངས་ཀྱི་རྩ་རིམ་ཆེཝ་ཏེ་ལས་འགུལ་13དེ་ཅིག་ཡོད་ཟེར་ཞུ་ནི། ཏེ་ཨ་ནི་སྦེ་ཨ་ནི་ཚུ་ག་ར་སྒྲུབ་ཐབས་ལུ་ཏེ་ང་བཅས་ཀྱིས་འདི་ནང་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་ཏེ་ཀི་དེབ་ནང་མ་བཏུབ་བཏུབ་སྦེ་གསལ་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་གསུང་གནང་ཤིག་ལགས། སྐར་མ་3ཡོད་ལགས། ལགས་སོ་ལགས། ད་རེས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་དྲག་ཤོས་དྲུང་པ་དང་ལས་རོགསཔ་ཡོངས་དེ་ལས་པ་སྤང་འདེམས་ཁོངས་ཀྱི་མི་སེར་ཡོངས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་ཡོངས་ལུ་ངེའི་ཁ་ཐུག་ལས་འབྲུག་ཀུན་མཉམ་ཚོགས་པ་གི་པ་སྤང་གི་འདེམས་ངོ་ཚེ་རིང་ལྷུན་གྲུབ་ངེའི་ཁ་ཐུག་ལས་ཁ་ཙམ་ཚིག་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཟེར་ཞུ་གེ་ལགས། ད་འབྲུག་ཀུན་མཉམ་ཚོགས་པ་ཟེར་མི་འདི་དུས་ཅི་གནམ་ལོ་2018ནང་ལུ་འབྲུག་ཀུན་མཉམ་ཚོགས་པ་ཟེར་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ང་ར་གནམ་མེད་ས་མེད་ཡི་རངས་ཡོད་ཞུ་ནི་ལགས། ད་དུས་ཅི་གནམ་ལོ་2018འདི་ནང་ལུ་ཚོགས་པ་འདི་འབྲུག་ཀུན་མཉམ་ཚོགས་པ་འདི་མེདཔ་བཟུམ་མེདཔ་འདྲཝ་ཅིག་འབད་བ་ཅིན་ལགས། ང་ས་གོ་འདི་ནང་ལུ་ད་ལྟོ་མི་སེར་འདི་ཚུ་གཅིག་ཁར་ཞལ་མཇལ་ཏེ་གསུང་སྟེ་ནི་གི་གོ་སྐབས་ཡང་མ་ཐོབ་འོང་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་འབྲུག་ཀུན་མཉམ་ཚོགས་པ་གི་ནང་འདེམས་ངོ་ངོ་ཚབ་47འདི་བཙག་འཐུ་འབད་བའི་གི་སྐབས་འདི་ནང་ལུ་ཁག་གསུམ་སྦེ་ཡོད་ཞུ་ནི་ལགས། དང་པ་ཆེ་བ་ལགས། གཉིས་པ་བར་མ། གསུམ་པ་ཆུང་བ་གསུམ་སྦེ་ཡོད་ཞུ་ནི་ལགས། ཆེ་བ་འདི་འབད་བ་ཅིན་ལགས། ཆེ་བ་འདི་འབད་བ་ཅིན་འདི་དྲག་ཤོས་རྫོང་བདག་ཟེར་མི་ཧེ་མ་དྲུང་པ་ཟེར་མི་མདོ་ཆེན་དྲུང་ཆེན་ཟེར་མི་འདི་ཆེ་བ་གི་གྲལ་ཁར་ཡོད་ཞུ་ནི་ལགས། ཏེ་བར་མ་གི་གྲལ་ཁར་འབད་བ་ཅིན་འདི་ཞི་གཡོགཔ་ནང་བཞུགས་མི་སྒེར་སྡེ་ནང་ཕྱག་ལཱ་གནང་མི་ལྷན་ཁག་ནང་ཕྱག་ལཱ་གནང་མི་ད་ལོ་ངོ་10 20 30གི་བར་ན་འབད་མི་ཞུ་ནི་ལགས། ཏེ་ཆུང་བ་གི་ནང་འབད་བ་ཅིན་འདི་དཔེ་འབད་བ་ཅིན་ན་གཞོན་ང་ར་བཟུམ་ཅིག་དེ་ལས་ན་གཞོན་ལཱ་གཡོག་མ་ཐོབ་པར་ཡོད་མི་ཚོང་རྐྱབ་སྟེ་གིས་སྦེ་ལོ་གཅིག་དང་གཉིས་འགྱོ་མི་ལུ་ཏེ་གོ་སྐབས་ཨ་ནི་སྦེ་བྱིན་ཏེ་ཞུ་ནི་ལགས། ཏེ་ཨ་ནི་སྦེ་ཆེ་འབྲིང་ཆུང་གསུམ་སྦེ་བཞག་དགོ་པའི་གི་དམིགས་ཡུལ་དོན་དག་ངོ་མ་འདི་ར་ལགས། ཆེ་བ་འདི་ལོ་རྒས་འགྱོཝ་ད་ལུ་ལགས། བར་མ་གི་ཆེ་བ་གི་ས་གོ་ནང་ཉམས་མྱོང་དང་ལྕོགས་གྲུབ་ལྷོད་དེ་གིས་ལྷོད་ནི་གི་ཨིན་ལགས། ཏེ་ཆུང་བ་འདི་བར་མ་གི་ས་གོ་ནང་ལྷོད་ནི་ཨིན་ལགས། དེ་འབདཝ་ད་ལུ་ད་ཆུང་བ་འདི་དོ་རུང་མི་སེར་གཞན་མི་ལུ་གོ་སྐབས་དམངས་སྲིད་ཀྱི་རིང་ལུ་གོ་སྐབས་བྱིན་ནི་གི་དོན་ལས་ཏེ་ང་བཅས་ཀུན་མཉམ་ཚོགས་པ་གིས་དེ་སྦེ་བཟོ་སྟེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀུན་མཉམ་ཚོགས་པ་འདི་ཚོགས་པ་གི་ནང་ལུ་འབད་བ་ཅིན་འདི་ཏེ་མ་འོངས་པ་གི་ཡུན་བརྟན་གྱི་དོན་ལས་ཡང་ཏེ་ང་བཅས་ཀུན་མཉམ་ཚོགས་པ་འདི་ཚོགས་པ་སྦེ་འབྲུག་ཀུན་མཉམ་ཚོགས་པ་སྦེ་ར་སྡོད་འོང་ཞུ་ནི་ལགས། ད་ང་བཅས་འབྲུག་ཀུན་མཉམ་ཚོགས་པ་གི་སྲོག་འཛིན་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། འབྲུག་ཀུན་མཉམ་ཚོགས་པ་གི་སྲོག་འཛིན་འདི་ང་ར་གིས་འབད་བ་ཅིན་ལགས། གཞན་མི་གི་སྲོག་འཛིན་དང་རྩ་དང་སྤུ་ལས་ར་མི་འདྲ་ཞུ་ནི་ལགས། འབྲུག་ཀུན་མཉམ་ཚོགས་པ་གི་སྲོག་འཛིན་འདི་འདོད་ཆགས་མེད་པའི་གི་མི་ཨིན་པ་ཨིནམ་དང་མེན་པ་མེནམ། མི་ཉམ་ཆུང་ཨིན་ཟེར་མར་བཞག་ནི་མེད། མི་སྦོམ་ཨིན་ཟེར་ཡར་ཐོན་ནི་མེད་པའི་གི་མི་ངོམ་དྲག་ཤོས་ཨམ་གནས་བརྟན་བཟང་མོ་གནམ་མེད་ས་མེད་བློ་སྟོབས་ཡོད་མི་གི་མི་འབད་བརྩོན་པའི་གི་མི་ལྕོགས་གྲུབ་ཡོད་པའི་གི་མི་མ་འོངས་པའི་དོན་ལུ་མནོ་བསམ་བཏང་ཤེས་པའི་གི་མི་ནེ་ཤ་ནལ་གྱི་དཀའ་ངལ་སེལ་ཚུགས་པའི་མི་དབུལ་ཕོངས་ཀྱི་དཀའ་ངལ་སེལ་ཚུགས་པའི་མི་དྲག་ཤོས་ཨམ་གནས་བརྟན་བཟང་མོ་ཟེར་མ་འདྲཝ་ཅིག་ར་ཡོད། ཨ་ནི་འབད་ནི་གིས་ཏེ་དུས་ཅི་གནམ་ལོ་2018ནང་ལུ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་གསལ་བཤད། ལགས། དྲག་ཤོས་རྫོང་བདག་གིས་གཙོས་པའི་གི་ད་རིས་ནཱ་བྱོན་གནང་མི་ག་ར་ལུ་དྲོ་པ་བདེ་ལེགས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་བཟུམ་སྦེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ག་ར་ལུ་ཡང་སྐུ་གཟུགས་བཟང་པོ་དང་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་ང་བཅས་ར་ག་ར་གིས་མཁྱེན་བཞིན་དུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་དུས་དང་ཕུ་ལས་རང་དབང་རང་བཙན་གྱི་རྒྱལ་ཁབ་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ད་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་མ་སྡོད་པས་ལགས། དེ་འབདཝ་ད་ལུ་མི་ལོ་100གི་ཧེ་མ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་དབུ་བརྙེས་ཏེ་གིས་ཏེ་བྱོན་པའི་གི་ཤུལ་ལས་ང་བཅས་ར་རྒྱལ་ཁབ་འདི་རྒྱལཔོ་གཅིག་གི་འོག་ལུ་རྒྱལ་ཁབ་གཅིག་དང་མི་སེར་གཅིག་དགའ་ཏོག་ཏོ་སྐྱིད་ཏོང་ཏོ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ང་བཅས་ར་རྒྱལ་ཁབ་འདི་ད་རེས་བ་ལྷག་སྟེ་གིས་སྦེ་སྒྲིང་སྒྲིང་སྲ་བརྟན་མི་སེར་ཚུ་ཡར་རྒྱས་གོང་འཕེལ་ད་རེས་བ་ལྷག་སྟེ་གིས་སྦེ་ལེགས་ཤོམ་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དམངས་གཙོ་གི་རིང་ལུགས་འདི་ཁག་ཆེ་ཟེར་གསུངས་ཏེ་གིས་སྦེ་དམངས་གཙོའི་རིང་ལུགས་འདི་གསོལ་རས་སྦེ་གནང་ཡི་ཟེར་ཞུ་ནི་ལགས། དེ་གི་སྐབས་ལོ་10གི་ཧེ་མ་ལུ་ཏེ་སྲིད་དོན་ཚོགས་པ་འགོ་ཐོག་ཐོན་མི་ཅིག་ང་བཅས་འབྲུག་ཕུན་སུམ་ཚོགས་པ་ཨིན། ང་བཅས་ལུ་ཏེ་ལོ་10གི་རིང་ལུ་གཞུང་སྐྱོང་སྦེ་ཕྱག་ཞུ་ནི་དང་ལྡོག་ཕྱོགས་སྦེ་ཕྱག་ཞུ་ནི་གི་གོ་སྐབས་ཉིས་ཆ་ར་གནང་ཡི་ཟེར་ཞུ་ནི་ལགས། གཞུང་སྐྱོང་སྦེ་ཕྱག་ཞུ་བའི་གི་སྐབས་ལུ་ང་བཅས་ཀྱི་ཁ་ཐུག་ལས་འདྲ་མཉམ་དྲང་བདེན་གྱི་གཞི་རྩ་ལུ་གཞི་བཞག་སྟེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་དོན་ལས་ཉུང་མཐའ་གི་ལས་རིམ་བདུན་ཟེར་མི་སེར་ལུ་ཉེ་བར་མཁོ་བའི་གི་ལམ་གློག་མེ་བརྒྱུད་འཕྲིན་འཐུང་ཆུ་ཤེས་རིག་གསོ་བ་སོ་ནམ་འདི་ལུ་གཙོ་བཏོན་ཏེ་གིས་སྦེ་གོང་འཕེལ་གྱི་མཐུན་རྐྱེན་སྒྲུབ་ནི་གི་གོ་སྐབས་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ད་ལོག་སྟེ་ར་སྤྱི་ཚོགས་གསུམ་པ་ནང་ལུ་མི་སེར་གྱི་གོ་སྐབས་འདི་གནང་པ་ཅིན་ཏེ་ང་བཅས་ཀྱིས་ཡང་གཞུང་སྐྱོང་གི་གོ་སྐབས་ཅིག་ཞུ་ནི་གི་དོན་ལས་ཏེ་བཅརཝ་ཨིན་ཟེར་ཞུ་ནི་ལགས། ད་ད་རིས་ནངས་པ་ང་བཅས་ཀྱི་ཏེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་རྒྱལ་ཁབ་ནང་ལུ་དཀའ་ངལ་དང་གདོང་ལེན་ག་ཅི་ར་འབྱུངམ་མས་ཟེར་བ་ཅིན་དང་པ་ང་བཅས་ར་གནམ་ལོ་2020ལུ་རང་མགོ་རང་འདྲོངས་སྒྲུབ་ནི་འདི་ཏེ་སྒྲུབ་མ་ཚུགས་པའི་ཡར་སོ་ཡི་ཟེར་ཞུ་ནི་ལགས། གཉིས་པ་ལུ་ལཱ་གཡོག་གི་དཀའ་ངལ། གསུམ་པ་གློག་མེ་འཕྲུལ་ཁང་སྦོམ་ཅིག་ཡང་འགོ་བཙུགས་མ་ཚུགས་ཟེར་ཞུ་ནི་ལགས། བཞི་པ་ང་བཅས་ར་གི་རྒྱལ་ཁབ་ནང་ལུ་གཞུང་ལམ་ལེ་ཤ་སེལ་ནི་ཡོད་མི་འདི་ཚུ་ག་ར་ཕར་འགྱངས་སྦེ་ལུས་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་འདི་སེལ་མ་ཚུགས་པའི་གི་གུ་ལུ་ཏེ་ཕྱུགཔོ་དང་སྤྱང་ཀ་གི་བར་ན་ལུ་ཁྱད་པར་འདི་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་འདི་དང་པ་ར་རང་མགོ་རང་འདྲོངས་འདི་གནམ་ལོ་2025ལུ་སྒྲུབ་ནི། གཉིས་པ་གློག་མེ་འཕྲུལ་ཁང་གསུམ་འགོ་བཙུགས་ནི། དེ་ལས་གཞུང་ལམ་ཏེ་ཤར་ལས་ནུབ་ཚུན་ཚོད་ཀྱི་གཞུང་ལམ་གཉིས་འཕྲོ་མཐུད་དེ་སེལ་ནི། དེ་ལས་རྫོང་ཁག་དང་རྫོང་ཁག་གི་བར་ན་ལུ་གཞུང་ལམ་18ང་བཅས་ཀྱིས་ཁས་བླངས་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་བཟོ་གྲྭ་འཕྲུལ་ཁང་དེ་བཟུམ་སྦེ་ལྟ་བཤལ་དེ་བཟུམ་སྦེ་བརྡ་དོན་འཕྲུལ་རིག་གི་ཐོག་ལས་ཚོང་ལམ་འདི་ཚུ་གོ་སྐབས་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ལཱ་གཡོག་དང་དབུལ་ཕོངས་ཀྱི་དཀའ་ངལ་འདི་སེལ་ནི་གི་ཐབས་ལམ་འདི་ཚུ་དེ་ལས་སྒྲིག་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཕུགས་ཀྱི་སོན་ཐབས་དང་ཏེ་འཕྲལ་གྱི་བདེ་ཐབས་སྒྲིག་མ་ཚད་ཀྱི་ཏེ་ང་བཅས་ར་གི་མི་སེར་གྱི་ཏེ་བདེ་བ་དང་སྐྱིད་པ་འདི་ཏེ་གོང་ནས་གོང་འཕེལ་ཏེ་རྒྱལ་ཡོངས་དགའ་སྐྱིད་ཕུན་སུམ་ཚོགས་པའི་གི་ས་གོ་ནང་ལུ་བསྐྱལ་ནི་གི་ཏེ་ང་བཅས་ཀྱི་འཆར་གཞི་འདི་དེ་སྦེ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་མཇུག་ར་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་འགོ་བཙུགས་གསལ་བཤད་ལགས། ད་རེས་པ་ཊ་མང་འདེམས་ཁོངས་ཀྱི་རྩོད་བསྡུར་ནང་ལུ་སྐུ་མགྲོན་སྦེ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་དཔོན་ཁག་དང་པ་ཊ་མང་འདེམས་ཁོངས་ཀྱི་མི་སེར་ཡོངས་ལུ་འབྲུག་མཉམ་རུབ་ཚོགས་པ་གི་ངོ་ཚབ་ང་ར་གི་ཁ་ཐུག་ལས་དང་ལྷག་པར་དུ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་དམངས་གཙོ་གི་རིང་ལུགས་འགོ་བཙུགས་ཞིནམ་ལས་ད་ཅི་བར་དུ་ལོ་10ཚངམ་ཨིན་པས་ལགས། ཏེ་ད་ཅི་གནམ་ལོ་2018ཀྱི་བཙག་འཐུ་ནང་ལུ་ང་ར་འདེམས་ངོ་སྦེ་ཐོན་འོང་མི་འདི་ཏེ་ཡོདཔ་དང་མེདཔ་གི་ཁྱད་པར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འདས་པའི་གི་ལོ་10གི་ནང་འཁོད་ནང་ལུ་ཡར་སེང་འགྱོ་ས་ང་བཅས་ཀྱིས་མཐོངམ་ལུ་བརྟེན་ཏེ་གིས་སྦེ་དེ་ལུ་ཚ་གྱང་ཅིག་སྐྱེས་ཏེ་གིས་སྦེ་དེ་གི་ཚ་གྱང་འབག་མི་འདི་འབྲུག་མཉམ་རུབ་ཚོགས་པ་འབདཝ་ལས་བརྟེན་ཏེ་ང་འབྲུག་མཉམ་རུབ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། དང་པམ་འདི། གཉིས་པམ་འདི་འབྲུག་མཉམ་རུབ་ཚོགས་པ་གི་གཙོ་འཛིན་ཌོག་ཊར་བློ་གྲོས་ཚེ་རིང་ཁོ་ར་ལུ་ཁྱད་ཆོས་ཁོ་ར་གི་མཛད་བྱ་འདི་ཚུ་ལུ་ཡིད་ཆེས་དང་ང་གི་ཁ་ཐུག་ལས་གུས་བཏུད་ཡོདཔ་ལུ་བརྟེན་ཏེ་སྦེ་འདི་ནང་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། གསུམ་པ་འདི་ཏེ་ང་ར་འདས་པའི་གི་ལོ་མ་ཧེ་བཟུམ་ཅིག་གཞུང་གཡོག་ནང་ཕྱག་ཞུཝ་ད་ལུ་ན་གཞོན་འདི་ཚུ་གཅིག་ཁར་ཕྱག་ཞུ་ཡོན་ཏན་སྤེལ་ཁོང་འདི་ཚུ་ལུ་ཕྱག་ཕྱིད་གང་དྲག་ཞུ་ནི་གི་གོ་སྐབས་འདི་ཐོབ་ཅི་བསམ་པ་བཟོ་ཅི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ ཏེ་ང་གིས་ཨི་གུ་ནང་ལས་ཕར་བཞུགས་མི་ང་ར་གི་ཕམ་སྤུན་ཆ་ལྷག་པར་དུ་གྲོང་གསེབ་ཀྱི་ཡར་རྒྱས་གོང་འཕེལ་གྱི་གོང་འཕེལ་འདི་ཚུ་ནང་ལས་ཕར་ང་བཅའ་མར་གཏོགས་ནི་གི་གོ་སྐབས་རྩ་དང་པོ་ལས་ར་ཐོབ་མ་ཚུགས། ངེ་གི་རེ་བ་འདི་འགྱོ་མ་ཚུགསཔ་ལས་བརྟེན་ཏེ་ད་གཟིགས་ཚོད་ཀྱི་སྒོ་འདི་སྲིད་དོན་ཚོགས་པ་ནང་ཨིནམ་ལུ་བརྟེན་ཏེ་གིས་སྦེ་ང་ནཱ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་དུས་ཅི་གནམ་ལོ་2018ཀྱི་བཙག་འཐུ་ནང་ལུ་ང་བཅས་འབྲུག་གནམ་རུ་ཚོགས་པ་གྲ་སྒྲིག་མ་བཏུབ་བཏུབ་འབད་བའི་གི་ནམ་དུས་ནང་ལུ་རྫོང་ཁག་20གི་མི་སེར་རྒེད་འོག་205གི་མི་སེར་དང་གཅིག་ཁར་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་བསྟུན་གྲོས་མཐིལ་ཕྱིན་གྱི་ཐོག་ལས་སྦེ་ཡོངས་རྫོགས་སྦེ་ཏེ་གྲུབ་སྟེ་ཡོདཔ་ལུ་བརྟེན་འདི་ལུ་ང་བཅས་ལོ་ལྔ་གི་ནང་འཁོད་ནང་ལུ་གྲུབ་མ་ཚུགས་པའི་གི་ཁས་བླངས་ཡོད་ར་མེད། འཇམ་ཏོང་ཏོ་སྦེ་གྲུབ་ཚུགས་ཟེར་ཞུ་ནི་ཨིན་ལགས། དེ་སྦེ་གྲུབ་ཐོན་སོང་པ་ཅིན་ང་བཅས་འབྲུག་གནམ་རུ་ཚོགས་པའི་གི་ཁ་ཐུག་ལས་རེ་བ་ཟེར་རུང་སྨོན་ལམ་ཟེར་རུང་ང་བཅས་ཀྱི་སྲིད་དོན་ཚོགས་པ་འདི་སྒྲིང་སྒྲིང་བཟོ་ནི་འདི་ཁག་མི་ཆེ། དམངས་གཙོ་གི་རིང་ལུགས་སྒྲིང་སྒྲིང་སྦེ་བཞག་ནི་འདི་ཁག་ཆེ་ཟེར་ཞུ་མི་འདི་ད་ལས་ཕར་ང་གིས་ཏེ་རེ་བ་འགྲུབ་ཚུགས་པའི་གི་ཏེ་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་འགོ་བཙུགས་གསལ་བཤད་སྐར་མ་གསུམ་གསུམ་རེ་ཕུལ་མི་གི་དེ་ནང་ལུ་ངོ་ཚབ་བཞི་ཆ་རེ་གི་ཁ་ཐུག་ལས་ཏེ་འགོ་བཙུགས་ཀྱི་གསལ་བཤད་ཚུ་མ་བཏུབ་བཏུབ་སྦེ་ཏེ་ནཱ་ལས་ཕར་ཚོགས་པ་གི་ལྟ་བ་དང་གཞི་རྩ་དེ་ལས་ཁས་བླངས་གསལ་བསྒྲགས་འདི་ཚུ་ཏེ་དེ་ནང་ལུ་ཚུདཔ་སྦེ་ར་ཏེ་མ་བཏུབ་བཏུབ་སྦེ་གསལ་བཤད་ཕུལ་ཡི། ད་ནཱ་ལས་ཕར་ང་བཅས་དྲི་བཀོད་ཀྱི་ལས་རིམ་ལགས། དྲི་བ་དྲིས་ལན་གྱི་ལས་རིམ་འགོ་བཙུགས་ནི། ད་གོ་སྐབས་འདི་ད་ཅི་ཞུ་དོ་བཟུམ་སྦེ་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ད་དང་པ་ར་ལན་ཕུལ་ནི་གི་འདི་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཨིན་པས། དྲི་བ་བཀོད་མི་འདི་ཏེ་ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཨིན་ཟེར་ཞུ་ནི་ལགས། ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ད་ཅི་ཞུ་མི་གི་གསལ་བཤད་ཕུལ་མི་གི་དོན་ཚན་དང་འབྲེལ་བའི་གི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ད་དྲི་བ་འདི་སྐར་མ་1ལགས། ལགས་སོ་ལགས། ད་ཅི་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱིས་ལགས་དབང་ཚད་ཕྱིར་འཕེལ་འདི་ཁོང་ཚུ་གིས་ག་ར་ལུ་སྤྲོད་ནི་ཟེར་མས་ལགས། ཏེ་མི་སེར་དམངས་གཙོ་ཚོགས་པ་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་ལྔ་གི་རིང་ལུ་ཕྱག་ཞུ་ཡི་ལགས། ཕྱག་ཞུ་སྟེ་གིས་འབད་རུང་མི་སེར་སྤྱང་ཀ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་ང་བཅས་མི་སེར་སྤྱང་ཀ་འདི་སྤྱང་ཀ་སྦེ་ར་ཡིག་ཚང་ནང་འགྱོ་རུང་ཏེ་དངུལ་གྱི་སྐྱིན་འགྲུལ་ཅིག་ལེན་རུང་ཡང་ཐོབ་ཚུགས་པར་ལཱ་ཁག་འདུག་ཟེར་ཨ་ནི་སྦེ་སླབ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་གིས་གསུང་མི་དང་མི་སེར་གྱིས་མནོ་མི་འདི་ག་དེ་སྦེ་བལྟ་ཐོནམ་མས་ག་ཟེར་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ར་མི་སེར་ཚུ་ད་རེས་ནངས་པ་ག་ར་གིས་གཟིགས་ས་དང་མཁྱེན་ས་མས། ད་ང་བཅས་ར་རྒྱལ་ཁབ་འདི་ག་དེམ་ཅིག་ཡར་རྒྱས་གོང་འཕེལ་ཡར་སོ་ཡི་ག། ཏེ་ང་བཅས་ར་མི་དབང་ཡབ་སྲས་ཚུ་གི་སྐུ་དྲིན་དྲིནམ་ལས་བརྟེན་ཏེ་དེ་ལས་ང་བཅས་ཀྱི་དམངས་གཙོ་རིང་ལུགས་2008བཙུགས་ཞིནམ་ལས་ཚུར་ང་བཅས་ར་རྒྱལ་ཁབ་ནང་ལས་ཕར་ལམ་མེད་ས་ལས་ལམ་བཏོན། དེ་ལས་ང་བཅས་ར་གི་སྨན་ཁང་མེད་ས་སྨན་ཁང་བཏོན། སློབ་གྲྭ་མེད་ས་སློབ་གྲྭ་ལྟེ་བ་བཙུགས་ཚུགས། ད་རེས་ནངས་པ་ང་བཅས་ཏེ་ཕམ་ཚུ་ཏེ་རང་གི་ཁ་རང་གི་འོག་ལས་ཤི་གི་ཅིག་བཏོན་མ་དགོ་པར་ཏེ་ད་རེས་ནངས་པ་ཏེ་ཨ་ལུ་ཚུ་མཆོད་ཡོན་ལེགས་ཤོམ་སྦེ་བལྟ་ཚུགས། སྨན་ཁང་ནང་འབད་བ་ཅིན་ཏེ་ནཱ་འདི་ལཱ་ཁག་བཏང་སྟེ་འབད་དེ་འབད་རུང་ཏེ་ཧེ་ལི་ཀོབ་ཊར་གྱི་ཐོག་ལས་སྦེ་ཏེ་མི་གི་སྲོག་སྐྱབས་ཚུ་ཡང་ལེ་ཤ་འབད། དེ་ལས་ང་བཅས་ར་མི་སེར་ཚུ་ད་རེས་ནངས་པ་ཏེ་ང་བཅས་ར་གི་ཧེམ་ཅུ་ནང་ང་བཅས་ར་གི་དངུལ་ཀྲམ་གཅིག་མེད་ཟེར་སླབ་པ་ཅིན་ཤོབ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་ཡར་རྒྱས་གོང་འཕེལ་ལེགས་ཤོམ་སྦེ་ར་ཡར་སོ་ཡི། ད་དབང་ཚད་ཕྱིར་འཕེལ་ཟེར་བ་འདི་ལུ་ལགས། ད་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་ཨིན་ན་ཟེར་བ་ཅིན་དབང་ཚད་ཕྱིར་འཕེལ་འདི་གཞུང་གིས་མཛད་ནི་མེན་ཟེར་ཞུ་ནི་ལགས། མི་སེར་གྱིས་མཛད་ཚུགས་མི་ལཱ་འདི་ས་གནས་གཞུང་གིས་མཛད་ཚུགས་མི་ལཱ་འདི་གཞུང་གིས་མཛད་ནི་མེན། ཨ་ནི་འདི་མི་སེར་གྱིས་རང་གི་རེ་འདོད་འདི་རང་གིས་མཁྱེན་ཞིནམ་ལས་དེ་ལས་ས་གནས་གཞུང་གཅིག་ཁར་ཕྱག་ལཱ་གནང་སྦེ་སྔར་བ་དྲག་སྦེ་ད་ལྟོ་ང་བཅས་ཀྱིས་བལྟ་བ་ཅིན་གནས་སྟངས་འདི་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། ད་ངེ་གི་དྲི་བ་འདི་ཏེ་དབང་ཚད་ཕྱིར་འཕེལ་གྱི་གནད་དོན་དང་འབྲེལ་བའི་གི་དྲི་བ་ཨིན་ཟེར་ཞུ་ནི་ལགས། ད་དྲི་བ་འདི་ཏེ་གནམ་ལོ་2015དང་གནམ་ལོ་2017ལུ་ཏེ་སྙན་ཞུ་ཚར་གཉིས་བཏོན་ནུག་ཟེར་ཞུ་ནི་ལགས། ཏེ་སྙན་ཞུ་འདི་ག་ཅི་གི་དོན་ལས་སྐོར་ལས་ཨིནམ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་རྒེད་འོག་205ཡོད་པའི་གི་གྲས་ལས་རྒེད་འོག་55དང་57དེ་ཅིག་ཏེ་ཕབ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་དབང་ཚད་ཕྱིར་འཕེལ་གྱི་ལམ་ལུགས་དང་འཁྲིལཝ་ད་འབད་བ་ཅིན་ཏེ་འདི་ཚུ་སྒྲིང་སྒྲིང་བཟོ་སྟེ་མ་གཏོགས་ཅིག་པོ་ཕབ་ནི་འདི་ཨ་ཙི་ཅིག་སྟབས་མ་བདེཝ་བྱུང་ནི་མས། ཏེ་འདི་གི་སྐོར་ལས་ཐུགས་འཆར་ཅིག་གསུང་གནང་པ་ཅིན་ཟེར། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ང་བཅས་རྒེད་འོག་205ལས་ཏེ་རྒེད་འོག་55དེ་ཅིག་ཕབ་ནི་ཟེར། འདི་ད་ཚར་གཅིག་ནཱ་བུ་ལུ་དྲང་སྟེ་ར་ཞུ་བ་ཅིན་ཏེ་རོགས་ནང་སྲིད་ལྷན་ཁག་ཁ་ཐུག་ལས་ཞིབ་འཚོལ་ཅིག་འབད་བཏང་ནུག་ཟེར་ཞུ་ནི་ལགས། ཏེ་ཞིབ་འཚོལ་འབད་དགོ་པའི་འདི་ཡང་ད་ལ་ལུ་རྒེད་འོག་ལ་ལུ་ནང་གུང་པ་20དེ་ཅིག་ལས་མེད་ལགས། དཔེར་ན་འབད་བ་ཅིན་སམ་རང་ལོ་ དེ་ལས་ང་བཅས་ཀྱི་སྟག་རི་ཐང་ལོ་ཟེར་མི་ཚུ་ཨ་ནེམ་ཅིག་ལཱ་མེད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབད་བ་ཅིན་ང་བཅས་རའི་གཞུང་གི་མཐུན་རྐྱེན་ཚུ་མར་སྤྲོད་དེ་ལུ་གཞུང་ལུ་གནམ་མེད་ས་མེད་འགུལ་སྐྱོད་ཕོག་ནི་དེ་གིས་ད་ལྟོ་ཁྲལ་སྦེ་སོར་ནི་སྦེ་མེན་པ་ལགས། ད་ཞིབ་འཚོལ་འབད་བ་ཅིན་གཞུང་ལུ་ཁེ་ཕན་ག་དེམ་ཅིག་འདུག་ག་ཟེར་ཞིབ་འཚོལ་ཅིག་འབད་ད་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ང་བཅས་ད་གཞུང་གི་ཁ་ཐུག་ལས་ཏེ་ད་ལྟོ་ཨ་ནི་སོར་ནི་ཟེར་བ་འདི་གཞུང་གི་ཡང་མེན་པས་ལགས། འདི་ཞིབ་འཚོལ་འབད་དགོཔ་འདི་དེ་སྦེ་རྒྱལ་ཡོངས་ཚོགས་སྡེ་ལས་འབྱུང་ནུག་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གིས་སྦེ་འདི་བཟུམ་ཞིབ་དཔྱད་ཅིག་འབད་ད་པ་ཅིན་ཏེ་ག་དེ་སྦེ་འོང་ནི་མས་ཟེར་འདི་ཞིབ་འཚོལ་ཅིག་འབད། དེ་འབདཝ་ད་ལུ་གཞུང་གི་མི་སེར་དམངས་གཙོ་ཚོགས་པ་གཞུང་གིས་འདི་ད་ལྟོ་ཏེ་འབད་དགོཔ་མིན་འདུག་ཟེར་ཏེ་མི་སེར་ཚུ་གི་ཁ་ཐུག་ལས་འབད་དེ་འབད་རུང་ད་ལྟོ་ནཱ་ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཏེ་འདི་ནང་ད་ལྟོ་ཁག་མི་ཆེ་ཟེར་སླབ་སྦེ་ད་ལྟོ་འདི་མ་འབདཝ་ཡོད་ཟེར་ཞུ་ནི་ལགས། འདི་འབད་ཡང་མེད་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་མཉམ་རུབ་ཚོགས་པའི་གི་དྲི་བ་ལགས། ངེ་གི་དྲི་བ་འདི་ཡང་ད་མི་སེར་དམངས་གཙོ་ཚོགས་པ་གི་ལྟ་བ་དབང་ཚད་ཕྱིར་འབུལ་གུ་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་འདས་པའི་གི་ལོ་ལྔ་གི་ནང་འཁོད་ནང་ལུ་མི་སེར་དམངས་གཙོ་ཚོགས་པ་གིས་གཡུས་སྒོ་ནང་ལས་ཕར་སྒོ་འབྱེད་རྟེན་འབྲེལ་ཆུང་ཀུ་ཅིག་འབད་དེ་ར་འབད་རུང་ས་གནས་ཐིམ་ཕུག་ལས་སྦེ་ལྷུན་པོ་ལས་འགན་འདི་ཚུ་ཟད་འགྲོ་མ་ཧེ་བཟུམ་ཅིག་བཏང་སྦེ་བྱོན་ས་མཐོང་ཡི། ད་ཨ་ནི་འབདཝ་ད་ལུ་དབང་ཚད་ཕྱིར་འབུལ་འདི་འདི་ནང་ལུ་ཏེ་ཚུལ་མཐུན་སྦེ་ཅིག་འགྱོ་དོ་ག་ཟེར་མི་ཅིག་གི་ང་གི་དྲི་བ་འདི་དེ་གི་ནང་བསམ་འཆར་ཅིག་བཀོད་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། འདི་ཡང་ད་མ་པ་མ་གཞི་ཏེ་རང་ས་གི་ད་མི་རེ་རེ་གི་མཛད་བྱ་སོ་སོ་སོ་འོང་ཟེར་ཞུ་ནི་ལགས། ལ་ལུ་གིས་རང་གི་ཡར་ལས་མར་རང་གི་འདེམས་ཁོངས་ནང་ལུ་ཏེ་རོགས་རམ་འབད་འབདཝ་གི་ཏེ་ལཱ་ཚུ་གྲུབ་འབྲས་ལེགས་ཤོམ་སྦེ་སྟོན་ཐབས་ལུ་ཏེ་མར་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་གཅིག་ཁར་རྫོང་ཁག་བདག་སྐྱོང་གི་འགོ་ཁྲིདཔ་ཚུ་གཅིག་ཁར་གཅིག་ཁར་སྦེ་ཏེ་རེས་སྐབས་སྒོ་འབྱེད་རྟེན་འབྲེལ་འབད་བར་བྱོན་བྱོནམ་འོང་ག་ཡང་མི་ཤེས་ཟེར་ཞུ་ནི་ལགས། ད་ཨ་ནི་འདི་ད་སྒོ་འབྱེད་རྟེན་འབྲེལ་འབད་དགོ་མི་འདི་ང་གིས་འབད་བ་ཅིན་ཏེ་ཅིག་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་ཕྱག་ལཱ་འདི་གཞུང་གི་ཕྱག་ལཱ་འདི་ལེགས་ཤོམ་འགྱོ་ནུག་ག་མ་འགྱོ་ནུག་ག་རྩིས་ཏེ་བཏང་དོ་བཟུམ་ཅིག་ཡང་ཨིན་མས་པ་ལགས། དེ་ལས་རྒྱབ་སྐྱོར་འབད་ནི་གི་ད་ང་གིས་ཨ་ནི་ནང་ལུ་རྒྱབ་སྐྱོར་ཤུགས་སྦེ་ར་འབད་ནི་སྨ་རེ་ཟེར་ཏེ་མི་སེར་ཚུ་ལུ་ཁས་བླངས་ཕུལ་དོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འདི་ནང་ལུ་ཏེ་ཚ་གྱང་ལང་དགོཔ་ཅིག་མིན་འདུག། ཨིན་ནི་འདི་རང་ས་གི་ཏེ་མི་མི་འདྲ་ཏེ་ད་མཛད་བྱ་སོ་སོ་སོ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ད་ལན་གསུང་གནང་དགོ་ལགས། ད་དང་པ་གོ་རིམ་དང་འཁྲིལཝ་ད་ལུ་དམངས་གཙོ་ཚོགས་པའི་གི་ཁ་ཐུག་ལས་ད་དྲི་བ་གསུང་གནང་ཤིག་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ད་ང་བཅས་འབྲུག་ཀུན་མཉམ་གྱི་མཉམ་རུབ་ཀྱིས་གསུངས་མི་མས། ད་ང་བཅས་ཀྱི་འགོ་ཁྲིདཔ་འདི་གཞན་དང་མ་འདྲཝ་འགོ་ཁྲིདཔ་ཅིག་ད་ཨིན་ཟེར། ཏེ་ཨམ་འདི་ལུ་འདོད་པ་ཡང་མེད་ཟེར། ཏེ་ཨ་ནི་སྦེ་གསུངམ་ད་ལུ་དེ་ལས་ད་རིས་ནངས་པ་ཕྲང་སྟེ་ར་ཞུ་བ་ཅིན་དེ་སྦེ་ང་བཅས་ར་གི་དམངས་གཙོའི་རིང་ལུགས་ནང་བཅའ་མར་གཏོགས་ཏེ་ང་བཅས་ར་གི་ཏེ་རང་གི་རེ་འདུན་ཅིག་རང་གི་བསམ་འདུན་ཅིག་འགྲུབ་ནི་མེད་པ་ཅིན་ཏེ་ག་དེ་སྦེ་ཏེ་མ་འོངས་ཏེ་འགོ་ཁྲིདཔ་སྦེ་མཛད་པར་བྱོན་མི་ན་ཟེར་ཏེ་ངེའི་ཁ་ཐུག་ལས་དོགས་པ་ཅིག་ཟ་ཡི་ཟེར་ཞུ་ནི། དེ་གི་ལན་ཅིག་ཞུ་གནང་ད་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་གིས་དྲི་བ་བཀོདཔ་བཟུམ་ཅིག་ར་ཨིན་ལགས། ས་གནས་ཐེམ་ཐད་ཀར་ལས་ཕར་འགྱོ་སྟེ་འབད་རུང་མི་སེར་ཚུ་གཅིག་ཁར་འབྲེལ་བ་འཐབ་སྟེ་འབད་རུང་ཏེ་མི་སེར་ཚུ་གིས་དེ་སྦེ་སླབ་མས་ཞུ་ནི་ལགས། ཏེ་དེ་བཟུམ་ཅིག་ནང་བཅའ་མར་གཏོགས་དགོ་པའི་གི་དོན་དག་ངོ་མ་འདི་ར་ཏེ་རང་ལུ་ཁེ་ཕན་ཅིག་མི་འོང་ག་མནོ་སྟེ་གིས་འོང་མི་ཟེར་ཏེ། ང་གིས་འབད་བ་ཅིན་འདི་ང་བཅས་ཀྱི་སྲོག་འཛིན་དྲག་ཤོས་ཨམ་གནས་བརྟན་བཟང་མོ་ཟེར་མི་འདི་ཏེ་མོ་ལུ་དཔའ་རྟགས་ཀྱི་སྒོ་ནས་ཏེ་དབང་ཚད་ལུ་བལྟ་སྟེ་གིས་སྦེ་རྒྱུ་ལུ་བལྟ་སྟེ་གིས་སྦེ་མི་སེར་གྱི་གདོང་ཁར་རྐྱབ་མེན་ཞུ་ནི་ལགས། མ་པ་མོ་ར་འདི་ཆོས་སྲིད་མེད་མི་ཅིག་ཨིན་ལགས། ཏེ་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་གི་ལྟ་བ་འདི་ལགས། ལྟ་བ་གསུམ་འབད་དེ་ལུ་ཏེ་ངན་ལས་མར་ཕབ་འབད་ནི་ལགས། དང་པ། གཉིས་པ་ད་ལྟོ་གི་དོན་ལས་མེན་པར་ལཱ་འདི་མ་འོངས་པ་གི་དོན་ལས་འབད་ནི་དང་ང་བཅས་ར་གི་འབྲུག་ཀུན་མཉམ་ཚོགས་པ་འདི་མ་འོངས་པ་ནང་ལུ་ཡང་འབྲུག་ཀུན་མཉམ་ཚོགས་པ་འབད་ནི། དེ་ལས་རང་མགོ་རང་འདྲོངས་ཨ་ནི་གསུམ་ལུ་གཞི་བཞག་སྟེ་གིས་སྦེ་ད་ཀུན་མཉམ་འབད་ད་ལུ་ག་ར་འདྲན་འདྲ་ཨིན་ཟེར། ཏེ་མོ་ར་ག་དེམ་ཅིག་སྦེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་བློན་ཆེན་གྱི་གོ་གནས་འདི་དུས་ཅི་གནམ་ལོ་2018འདི་ནང་ལུ་ཐོབ་འདྲཝ་ཅིག་འབད་བ་ཅིན་འདི་མི་སེར་རྣམ་ཅོ་ཨིན་ཟེར་རྣམ་ཅོ་སྦེ་བཞག་ནི་མེན་པས་ལགས། མི་སེར་གྱི་སེམས་ཁར་ཡོད་མི་འདི་མི་སེར་གྱི་ས་ཆ་ཡོད་མི་མི་སེར་ལུ་སྟབས་བདེཝ་མ་བདེཝ་ཡོད་མི་འདི་ཏེ་ཡ་ད་ཚོགས་རྒྱན་བཙུགས་ནི་གི་དབང་ཚད་འདི་མི་དབང་མངའ་བདག་རིན་པོ་ཆེ་གིས་གསེར་ཁྲི་ས་འོག་ལུ་བཏང་ཡི་ལགས། དེ་འབདཝ་ད་ལུ་མི་སེར་ལུ་ཏེ་ས་ཆའི་གོ་གནས་འདི་མི་སེར་གྱིས་ཡར་འཐུ་ཞིནམ་ལས་ཡར་བཀལ་ཚར་ཞིནམ་ལས་ཏེ་མི་སེར་ལུ་མར་ལས་དྲི་བ་དྲིས་ལན་འབད་ནི་གི་དབང་ཚད་འདི་མི་སེར་ལུ་མིན་འདུག་ཟེར་ཐུགས་བསམ་བཞེས་ཏེ་གིས་སྦེ་ཏེ་འདི་ལུ་མི་སེར་དང་གཞུང་གི་སྦུག་ན་ལུ་སྟབས་བདེ་འགྱོ་ཟེར་ནི་དེ་ལས་མོ་ར་འདི་དེ་སྦེ་ དུས་ཅི་ང་བཅས་ཀྱིས་གཙོ་འཛིན་སྦེ་བཅའ་མར་གཏོགས་དོ་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ་འབྲུག་ཕུན་སུམ་ཚོགས་པའི་དྲི་བ་ལགས། ལགས་སོ། ད་ཀུན་མཉམ་ཚོགས་པ་གི་ལྟ་བ་གསུམ་ཡོད་པའི་གི་གྲས་ལས་གཅིག་འདི་ད་ངན་ལྷད་ཕམ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཀུན་མཉམ་ཚོགས་པ་གི་གསལ་བཤད་ནང་དུ་ར་ང་གིས་གོ་བ་འདི་ག་དེ་སྦེ་ལེན་འགྱོ་དགོ་ཟེར་བ་ཅིན་ཏེ་ཨ་ནི་ངན་ལྷད་འདི་ངན་ལྷད་ར་ཁོ་ར་ར་བཀག་ཞིནམ་ལས་ངན་ལྷད་འདི་འབད་མི་འདི་གུ་ར་ཚར་བཅད་ཞིནམ་ལས་ངན་ལྷད་འདི་བཀག་པ་ཅིན་འདི་གིས་ར་ཏེ་གྲུབ་འབྲས་ཐོན་ནི་བཟུམ་ཅིག་སྦེ་གསུངམ་མས། ང་བཅས་ཀྱིས་འབད་བ་ཅིན་མི་སེར་ལུ་ཉེ་བར་མཁོ་བའི་གི་ད་ག་ཅི་ལའི་སེནསི་ཅིག་སྨོ་ལགས། ང་བཅས་ར་གི་ཆོག་ཐམ་ཅིག་ལེན་རུང་འདྲ་ད་ཅི་དཔེ་ཅིག་བཟུང་སྟེ་སྨན་ཁང་ནང་འགྱོ་རུང་མི་སེར་ལུ་དགོ་པའི་གི་མཐུན་རྐྱེན་འདི་འདྲ་མཉམ་གྱི་ཐོག་ལས་བྱིན་པ་ཅིན་ངན་ལྷད་འདི་ཏེ་བཀག་ནི་གི་ཐབས་ལམ་འདི་མི་དྲག་ག་ཟེར་ཨ་ནི་ཅིག་འདི་གི་ཐུགས་འཆར་ཅིག་ལགས། ལགས་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། མི་སེར་ལུ་འདྲ་མཉམ་སྦེ་བྱིན་ནི་གི་མེན་པ་ལགས། ཏེ་གཞུང་གིས་མ་དངུལ་བཏངམ་ད་ལུ་ལགས། གཞུང་གི་ལྷན་ཁག་གིས་རྫོང་ཁག་ནང་མ་དངུལ་བཏང་པ་ཅིན་ལགས། མ་དངུལ་འདི་ལེགས་ཤོམ་སྦེ་བཏང་དོ་ལགས། འབུམ་20 འབད་བ་ཅིན་འབུམ་20 ར་བཏང་དོ་འོང་ལགས། དེ་འབདཝ་ད་རྫོང་ཁག་ནང་ལྷོདཔ་ད་ག་དེམ་ཅིག་ལྷོདཔ་ཨིན་ན་མི་ཤེས་པས་ལགས། ཏེ་རྫོང་ཁག་ལས་རྒེད་འོག་ནང་བཏངམ་ད་ལུ་ཏེ་ག་དེ་སྦེ་འགྱོ་དེ་འགྱོཝ་ཨིན་ན་མི་སེར་ཚུ་གིས་མཐོང་མི་ཚུགས་པས་ཞུ་ནི་ལགས། ཏེ་ང་བཅས་འབྲུག་ཀུན་མཉམ་ཚོགས་པ་གིས་འབད་བ་ཅིན་འདི་ཨིང་སྐད་ནང་ལུ་འབད་བ་ཅིན་ཊཱནསི་པེ་རེན་སི་ལགས། ཏེ་མཐོང་ནི་ཡོདཔ་སྦེ་ལགས། མི་སེར་འདི་ཚུ་གིས་ཡར་ལས་ཨ་ནི་སྦེ་བཏང་ནུག་ཨ་ནི་སྦེ་བཏང་ནུག་ཟེར་ཨ་ནི་མཐོང་ནི་ཡོདཔ་ཅིག་སྦེ་བཟོ་ནི་འདི་ང་བཅས་ཀྱི་འགན་ཁུར་ཨིན་ཞུ་ནི་ལགས། འདི་གི་ནང་ལས་ཡང་ད་ངན་ལྷད་བཀག་སྡོམ་འབདཝ་ད་ལུ་ད་ང་བཅས་ར་འདེམས་ངོ་47གྱི་ནང་དུ་ལུས་ངག་ཡིད་གསུམ་གཙོ་བོ་བཏོན་ཏེ་གི་སྦེ་ར་ཏེ་ངན་ལྷད་ཀྱི་ས་ཆ་སྤུ་ལས་ར་མི་འབད་ཟེར། ང་བཅས་ངན་ལྷད་མ་འབད་བ་ཅིན་འདི་གཞན་མི་འདི་ཚུ་གིས་ངན་ལྷད་འབད་ཚུགས་པར་ལཱ་ཁག་འོང་ཟེར་རེ་བ་རེ་ཆ་བསྐྱེད་དེ་ལགས། གཞན་མི་གིས་ངན་ལྷད་མ་འབད་བ་ཅིན་འདི་ཕན་ཤོས་འདི་ར་ག་སྨོ་ལགས། མི་སེར་རྣམ་ཅོ་ལུ་ཨིན་ལགས། ཨ་ནི་འབད་ནི་འདི་གིས་མི་སེར་རྣམ་ཅོ་གི་དཀའ་ངལ་སེལ་ཚུགས་འོང་ཟེར་མནོ་སྟེ་གི་སྦེ་མོ་ལགས། དྲག་ཤོས་ཨམ་མོ་ར་བཅའ་མར་གཏོགས་དགོ་མི་གི་ཨ་ནི་ཞུ་ནི་ལགས། ལགས་སོ། དུས་ཚོད་མ་ཚང་པའི་ཧེ་མ་སོང་ན་འདི་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ། ཀུན་མཉམ་ཚོགས་པ་གི་འདེམས་ངོ་དབྱེ་བ་གསུམ་ཡོད་པའི་གི་ལོ་རྒྱུས་ཨིན་པས། ཆེ་བ་བར་མ་དང་ཆུང་བ། ད་ཁྱེད་ར་འདེམས་ངོ་ད་ལྟོ་ནཱ་གདམ་ངོ་ཁྱེད་ར་ཆུང་བ་གི་དབྱེ་རིམ་ནང་ཚུདཔ་ཨིན་པས། ཨིནམ་ད་ལུ་ད་བཙག་འཐུ་ནང་ལུ་བཅའ་མར་གཏོགསཔ་ད་ལུ་ན་གཞོན་དང་ད་དབྱེ་རིམ་ཁྱེད་ར་བཟུམ་སྦེ་གི་དབྱེ་རིམ་ཆུང་བ་ནང་ཚུད་མི་འདི་ཚུ་ལུ་གདོང་ལེན་འདི་ཚུ་ག་དེ་སྦེ་ར་འདུག། ཏེ་མ་འོངས་པ་ལུ་ག་ཅི་ར་འབད་དགོཔ་འདུག། འདི་ཚུ་གི་བསམ་འཆར་ཅིག་འདི་ལུ་བསམ་འཆར་ཅིག་བསྐྱལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་འདི་གི་ལན་འདི་ལགས། ཆུང་བ་སྦེ་ང་བཅས་ཀུན་མཉམ་ཚོགས་པ་གི་ཆེ་འབྲིང་ཆུང་གསུམ་འབདཝ་ད་ལུ་ཆུང་བ་ལུ་གོ་སྐབས་བྱིན་དགོ་མི་གི་དོན་དག་ངོ་མ་ར་དཔེ་འབད་བ་ཅིན་ང་ར་འདི་ལགས། ཆོས་ཡོན་ཏན་བལྟ་སྟེ་གི་སྦེ་ད་ལོ་གཅིག་དེ་ཅིག་སློབ་དཔོན་གྱི་ཉམས་མྱོང་ཡོད་དེ་གི་འབད་རུང་གཡུས་ཁར་ལོ་ཕྱེད་དང་གཉིས་དེ་ཅིག་སོ་ནམ་པ་སྦེ་ཕྱག་ཞུ་ཡི་ཞུ་ནི་ལགས། ཏེ་ང་ར་གིས་འབད་བ་ཅིན་འདི་ང་བཙག་འཐུ་འབད་དགོ་པའི་གི་དོན་དག་ངོ་མ་འདི་ར་མི་སེར་སོ་ནམ་པ་ཚུ་གི་གནས་སྟངས་ཧ་གོ་ནི་དོན་ལས་ལགས། དེ་ལས་ལ་ལུ་ཅིག་ན་གཞོན་ལཱ་གཡོག་མ་ཐོབ་པར་ཁྲོམ་ཁར་སྡོད་མི་ཨིན་ལགས། ཐུག་སྟེ་ལགས། ཨ་ནི་གི་ཁྲོམ་ཁ་གི་གནས་སྟངས་ཧ་གོ་ནི་དོན་ལས་ལགས། ལ་ལུ་ཅིག་ཚོང་ལཱ་ནང་ཨིན་ལགས། ཚོང་ལཱ་ནང་ལོ་གཅིག་དང་གཉིས་འབད་མི་གི་ལགས། ཨ་ནི་གི་ཚོང་ལཱ་གི་གནས་སྟངས་ཧ་གོ་ནི་གི་ལགས། ལ་ལུ་ཅིག་གཞུང་གཡོགཔ་ནང་ཞི་གཡོགཔ་ནང་ཟེར་ཏེ་གི་སྦེ་ལོ་གཅིག་དང་གཉིས་འགྱོ་ནི། ད་ཨ་ནི་འདི་ཚུ་གི་ཞི་གཡོགཔ་གི་གནས་སྟངས་ཞི་གཡོགཔ་འགོ་ཐོག་དང་པ་ནང་གཟིགསཔ་ད་ལུ་དངུལ་ཕོགས་ཀྱི་ལམ་མ་ལམ་གྱི་དཀའ་ངལ་ཧ་གོ་ནི་གི་དོན་ལས་ཏེ་ང་བཅས་ཀྱིས་གསོ་རིམ་སྒྲིག་མི་འདི་ཨ་ནི་ལུ་བརྟེན་ཏེ་ཨིན་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ལན་ཕུལ་ནི། ད་དོ་རུང་ར་གོ་རིམ་དང་འཁྲིལ་ཏེ་འབདཝ་ད་དང་པ་དམངས་གཙོ་ཚོགས་པའི་གི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། ད་ང་བཅས་ད་འབྲུག་ཕུན་སུམ་ཚོགས་པ་གི་འཐུས་མི་གིས་ད་ཅི་ཞུ་གནང་སྟེ་ད་ང་བཅས་ར་ད་རེས་ནངས་པ་ད་ལས་འགུལ་ཚུ་ལེ་ཤ་གྲུབ་མ་ཚུགས། འདི་དང་གཅིག་ཁར་ད་ང་བཅས་ར་གི་མི་སེར་ཚུ་ལུ་ཡོདཔ་དང་མེདཔ་གི་བར་ན་ལུ་ཁྱད་པར་གནམ་མེད་ས་མེད་ཆགས་ཅི་ཟེར་ཏེ་ཚ་གྱང་བཞེས་དགོཔ་ཅིག་ཨིན་མས་ཟེར་ཏེ་ནཱ་གིས་དེ་སྦེ་གསུང་གནང་མི་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་རྒྱལ་ཁབ་ཀྱི་གནས་སྟངས་འདི་ད་དུས་ཅི་ཏེ་ང་བཅས་ར་གི་ལོ་ལྔ་ཕྱག་ཞུ་བའི་གི་རིང་ལུ་ཏེ་རྒྱལ་ཁབ་ཀྱི་གནས་སྟངས་ཧེ་མ་སྟབས་མ་བདེ་མི་རུ་པི་གི་སྟབས་མ་བདེ་མི་ཚུ་ཡང་སེལ་ཚུགས་ཅི། འདི་དང་གཅིག་ཁར་ཏེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཡང་ད་ཧེ་མ་བ་དྲག་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ནཱ་གིས་ཏེ་ས་གོ་ག་ཅི་ནང་ཏེ་ང་བཅས་ར་གི་ཏེ་ས་གོ་ལེ་ཤ་ཡོདཔ་འོང་། ཨ་ནི་ནང་ན་ལས་ཅིག་ང་བཅས་ར་གི་ཏེ་ཡོདཔ་དང་མེདཔ་གི་ཁྱད་པར་འདི་ག་དེ་སྦེ་འགྱོ་དོ་ག་ནཱ་གིས་ཚར་ཅིག་ད་ང་བཅས་ག་ར་ལུ་ཏེ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་ཅིག་ང་བཅས་ར་གི་རྒྱལ་ཁབ་ཀྱི་དམིགས་ཡུལ་ཁག་ཆེ་ཤོས་ར་རང་མགོ་རང་འདྲོངས་སྒྲུབ་ནི་འདི་ཨིན་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཀྱི་དམིགས་གཏད་འདི་གནམ་ལོ་2020ལུ་སྒྲུབ་ནི་སྦེ་ཡོད་ཟེར་ཞུ་ནི། ད་ཨ་ནི་གི་དོན་ལས་ཅིག་གློག་མེ་འཕྲུལ་ཁང་ལས་ར་ཏེ་མ་དངུལ་ལོ་རེ་རེ་ལུ་ཡོདཔ་ཅིག་ཐེར་འབུམ་220འདི་ཅིག་བཟོ་ནི་གི་ཏེ་མངོན་གསལ་འདུག་ཟེར་ཞུ་ནི་ལགས། ད་ ད་ཨ་ནི་འབདཝ་ད་ལུ་ཏེ་ད་ལོ་ལྔ་གི་ནང་འཁོད་ལུ་ང་བཅས་ཀྱིས་གློག་མེ་འཕྲུལ་ཁང་ཅིག་ཡང་རྐྱབ་མ་ཚུགསཔ་ལས་བརྟེན་ཏེ་གིས་སྦེ་འདི་གིས་ཏེ་ང་བཅས་ཀྱི་མ་དངུལ་ཏེ་འབབ་ཁུངས་བཟོ་ནི་འདི་ལུ་གནོད་པ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། གཅིག་འདི། དེ་ལས་གཅིག་འདི་མདང་ཞག་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་གྱི་སྙན་ཞུ་འདི་བཏོནམ་ད་ལུ་ཏེ་དབུལ་ཕོངས་ཀྱི་དཀའ་ངལ་གྱི་སྙན་ཞུ་ནང་ལུ་ཡོདཔ་དང་མེདཔ་ཀྱི་ཁྱད་པར་འདི་ཧེ་མ་ལོ་གནམ་ལོ་2015 བ་ལྷག་སྟེ་གིས་སྦེ་ད་ཐེབས་ཏེ་སྐྱོ་དྲགས་ཡར་སོ་ནུག་ཟེར་ཐོན་ནུག་ཟེར་ཞུ་ནི་ལགས། ད་ང་བཅས་ར་གཡུས་ཁ་ལུ་གཟིགསཔ་འདྲཝ་ཅིག་འབད་བ་ཅིན་ལགས། ནཱ་པན་སྦང་འདེམས་ཁོངས་ནང་བཟུམ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཧེ་མ་ང་བཅས་ཀྱིས་ཏེ་གློག་མེ་བཀྲམ་ཅི་ལགས། ཏེ་གློག་མེ་བཀྲམ་མ་ཚུགས་པར་ཡོདཔ་ཅིག་གུང་པ་200 དེ་ཅིག་ནཱ་ཡོདཔ་འོང་ལགས། པན་སྦང་གི་འདེམས་ཁོངས་ནང་ལུ། དེ་འབདཝ་ད་ལོ་ལྔ་གི་ནང་འཁོད་ལུ་ཁྱིམ་གུང་པ་གཅིག་ནང་ལུ་བི་ཇི་ལི་བོལབ་གཅིག་ཐེབས་ད་རེས་ད་དམངས་གཙོ་ཚོགས་པ་གི་གཞུང་གི་སྐབས་ལུ་ཟེར་ད་འགྱོ་ནི་མས་ལགས། མ་པ་འདི་ཏེ་མ་པ་ཨ་ནི་འབདཝ་ད་ལུ་ཏེ་གཞུང་གཉིས་པ་གི་སྐབས་ལུ་ཨ་ནི་འདི་ཚུ་ཏེ་མཛད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་འདི་བཟུམ་སྦེ་ང་བཅས་ཀྱི་སྣུམ་འཁོར་གྱི་ལམ་ནང་ལུ་པན་སྦང་གི་འདེམས་ཁོངས་ནང་ལུ་སྤྱི་འོག་དྲུག་ནང་ལུ་སྣུམ་འཁོར་གྱི་ལམ་འདི་ང་བཅས་ཀྱི་ད་གཞུང་དང་པ་གིས་ཧེ་མ་སྐྱེལ་མི་རྐྱངམ་ཅིག་མ་གཏོགས་ཕུད་རྡོག་ཅིག་ར་ཏེ་ཀ་མ་ཏི་གི་རྒེད་འོག་རྐྱངམ་སྤྱི་འོག་ཅིག་ནང་རྐྱངམ་ཅིག་གིས་ཞུ་ནི་ལགས། གཞན་མི་ནང་ཚུ་ལུ་སྐྱེལ་མ་ཚུགས། ཨ་ནི་འབདཝ་ལས་བརྟེན་ཏེ་གིས་ད་མི་ཚུ་གི་བར་ན་ལུ་ཏེ་ཁྱད་པར་སྦོམ་སྦེ་ར་ཞུགས་སོ་ཡི། ཏེ་རོགས་རྒེད་འོག་སྤྱི་འོག་དྲུག་འདི་ཅིག་ནང་ལུ་ཧེ་མ་མ་ཐོབ་ཚར་ཡོད་ས་ལུ་ད་རེས་མ་ཐོབ་སྦེ་ར་ལོ་ལྔ་འདི་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་ར་གིས་གསོལ་འདེབས་ཨིན། ཉམ་རོགས་ཚུ་ལུ་ང་བཅས་ར་གི་གྲལ་ཁ་ལས་ག་ར་ཐོབ་སྟེ་འབད་རུང་ཨ་ནི་ཚུ་ག་ར་ཐུགས་ཁར་བསྣམས་ཏེ་སྦེ་མཛད་དགོཔ་ཅིག་འདུག་མནོ་སྟེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས། འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ་ལགས། འབྲུག་ཕུན་སུམ་ཚོགས་པ་གི་ལྟ་བ་འདི་གནམ་མེད་ས་མེད་ལེགས་ཤོམ་ལགས། རང་མགོ་རང་འདྲོངས་འདི་ཨིན་པས་ཞུ་ནི་ལགས། འདི་ལུ་ང་ར་ཡང་ངལ་རངས་ཡི་ཞུ་ནི་ལགས། རང་མགོ་རང་འདྲོངས་འདི་ལུ་ལགས། དེ་འབདཝ་ད་རང་མགོ་རང་འདྲོངས་འབདཝ་ད་ལུ་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ད་འབྲུག་ད་ལྟོ་ཚུན་ཚོད་ཀྱི་བར་ན་ལུ་ལགས། འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ལགས། རང་མགོ་རང་འདྲོངས་ལུ་མི་སེར་ལུ་ཕྱག་ལཱ་ག་ཅི་མཛད་དེ་ག་འདི་སྐོར་ལས་གསུང་གནང་ཞུ་ནི་ལགས། ལགས་སོ། འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཞུ་ནི་ལགས། ད་ད་ཅི་ང་བཅས་ཀྱིས་ཞུ་དོ་བཟུམ་སྦེ་ད་འབྲུག་ཕུན་སུམ་ཚོགས་པ་གི་སྐབས་ལུ་ལོ་ལྔ་གི་ནང་འཁོད་ལུ་གྲུབ་འབྲས་ཏེ་སྦོམ་སྦེ་ར་ཏེ་བྱུང་ཡི་ཟེར་ར་མནོཝ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ས་གོ་ནང་བཟུམ་ཅིག་འབད་དེ་འབད་རུང་ཧེ་མ་གཞུང་ལམ་མེད། རྒེད་འོག་ཏེ་རྒེད་འོག་གི་ལམ་དང་ཞིང་ལམ་འདི་ཕར་བཞག་ལགས། གཞུང་ལམ་ཅིག་ར་མེད། གློག་མེ་མེད། བརྒྱུད་འཕྲིན་མེད། ཨ་ནི་འབདཝ་ད་ལུ་འདི་ད་འདི་ཚུ་ག་ཅི་ལས་བརྟེན་ཏེ་བྱུང་ཡི་ཟེརཝ་ད་ལུ་ང་བཅས་འབྲུག་ཕུན་སུམ་ཚོགས་པ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་འབྲུག་པའི་མི་རེ་རེ་ལུ་དགའ་བ་དང་སྐྱིད་པ་འདི་འབྱུང་དགོཔ་འདྲཝ་ཅིག་འབད་བ་ཅིན་དང་པ་ར་འདྲ་མཉམ་དྲང་བདེན་གྱི་ཐོག་ལས་ག་ར་ཅོག་ར་གཅིག་སྦེ་ཏེ་གོང་འཕེལ་འགྱོ་དགོ་ཟེར་ཨིན་ལགས། ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ཉུང་མཐའ་གི་ལས་རིམ་བདུན་ཟེར་ལམ་གློག་མེ་བརྒྱུད་འཕྲིན་འཐུང་ཆུ་ཤེས་རིག་གསོ་བ་དེ་ལས་དབུལ་ཕོངས་ཀྱི་དཀའ་ངལ་ད་ཨ་ནི་གི་ལས་རིམ་ཉུང་མཐའ་གི་ལས་རིམ་བདུན་ཟེར་མི་འདི་ང་བཅས་ཀྱིས་ཏེ་འབྲུག་རྒྱལ་ཁབ་ཀྱི་མི་སེར་ག་ར་ཅོག་ར་གཅིག་སྦེ་ཤོ་མཉམ་སྦེ་གོང་འཕེལ་འགྱོ་ནི་གི་དོན་ལས་ཏེ་ང་བཅས་ཀྱིས་འདི་ལག་ལེན་འཐབ་ཅི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ཏེ་མི་སེར་ལུ་ཡང་ཏེ་དཀའ་ངལ་ཏེ་སྦོམ་སྦེ་ར་སེལ་ཚུགས་ཅི་ཟེར་མནོ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། མཇུག་ར་འབྲུག་མཉམ་རུབ་ཚོགས་པའི་གི་དྲི་བ་ལགས། ལགས་སོ། འབྲུག་ཕུན་སུམ་ཚོགས་པ་གི་འདེམས་ངོ་གཞུང་སྐྱོང་དང་ལྡོག་ཕྱོགས་ནང་ལུ་ཕྱག་ལཱ་གནང་གནངམ་གི་ཉམས་མྱོང་ཡོད། ཏེ་ཨིནམ་ད་ལུ་ཁྱོད་ར་གི་ལྟ་བ་འདི་འདྲ་མཉམ་དང་དྲང་བདེན་སྦེ་ར་འདས་པའི་གི་ལོ་10་ཐམ་ནང་ལུ་དེ་སྦེ་ར་ཨིན་པས། ཏེ་ཨིནམ་ད་ལུ་ལྡོག་ཕྱོགས་དང་གཞུང་སྐྱོང་འབད་བའི་གི་ནམ་དུས་ནང་ལུ་འདྲ་མཉམ་དང་དྲང་བདེན་གྱི་ཞབས་ཏོག་གི་སྟབས་མ་བདེཝ་དང་ཏེ་མི་སེར་འདི་ཚུ་ལུ་བྱ་ཐབས་མ་བདེཝ་དང་གདོང་ལེན་འདི་ཚུ་ག་དེ་སྦེ་ར་ཅིག་ནཱ་གིས་ནཱ་མི་སེར་འདི་ལུ་མི་སེར་དམངས་ལུ་བསམ་འཆར་ཅིག་གསུང་གནང་པ་ཅིན་ཟེར་ཞུ་ནི་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱིས་ལྡོག་ཕྱོགས་སྦེ་ད་གཞུང་སྐྱོང་སྦེ་ཕྱག་ཞུ་སྟེ་གིས་འདི་ད་ཅི་ལས་ཞུ་ས་ཨིན། ད་ལྡོག་ཕྱོགས་སྦེ་ཏེ་ཕྱག་ཞུ་སྟེ་གིས་འབད་བ་ཅིན་ང་བཅས་ཀྱིས་ཏེ་ལོ་ལྔ་གི་ནང་འཁོད་ལུ་ཏེ་མི་སེར་ལུ་འདྲ་མཉམ་དང་དྲང་བདེན་མེད་པའི་གི་ཏེ་སྲིད་བྱུས་དང་འཆར་གཞི་ལེ་ཤ་ར་ང་བཅས་ཀྱིས་མཐོང་ཡི་ཟེར་ཞུ་ནི་ལགས། ཏེ་བཀག་རྐྱབ་ཅི་ཟེར་ཞུ་ནི་ལགས། གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་གསོ་རྟེན་སྨན་ཁང་འདི་ཏེ་ལས་འཛིན་སྦེ་མི་སེར་ལུ་ཏི་རུ་སྤྲོད་ནི་གི་ཏེ་ལས་རིམ་ཅིག་དེ་སྦེ་ར་བཟོ་ཚར་ཡི་ཟེར་ཞུ་ནི་ལགས། ཏེ་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་བཀག་ཡི་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ད་གཞུང་གི་ཁ་ཐུག་ལས་ད་ད་རིས་ད་སློབ་གྲྭ་འདི་ཚུ་སློབ་གྲྭ་ད་རིས་584འདུག་ལགས། ད་ཨ་ནི་འདི་ཏེ་སློབ་གྲྭ་གྱངས་ཁ་200ལུ་ཕབ་ནི་ཨིན་ཟེར་མས། ཨ་ནི་འདི་གིས་གནོད་པ་འདི་ག་ལུ་ཕོག་ནི་སྨོ་ཟེར་བ་ཅིན་ང་བཅས་ཀྱི་གཡུས་ཁ་གི་སྡོད་མི་གི་སློབ་གྲྭ་འདི་ཚུ་སྒོ་བསྡམ་དགོཔ་ཐོན་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་སློབ་གྲྭ་འདི་ཚུ་སྒོ་བསྡམ་ནི་མེདཔ་སྦེ་བཟོ་ཡི་ཞུ་ནི་ལགས། དཔྱེ་འབད་བ་ཅིན་ཨ་ནི་པན་སྦང་གི་སློབ་གྲྭ་འདི་སྒོ་བསྡམ་ནི་གུ་ལྷོད་ཅི་ཞུ་ནི་ལགས། ནན་ཞིན་ སྒོ་བསྡམས་ཏེ་གི་སྦེ་ཡར་བསོད་ནམས་ཐང་གི་སློབ་གྲྭ་ནང་བསྐྱལ་ནི་སྦེ་འབད་ཡི་ཞུ་ནི་ལགས། ཏེ་ང་གིས་ནཱ་ལས་ཏེ་ཤེས་རིག་ལྷན་ཁག་ལུ་སོང་སྟབས་འདི་རྩ་ལས་ར་མི་བཏུབ། ཏེ་ང་བཅས་ཀྱིས་ག་ཅི་སྒོ་བསྡམས་ཏེ་འབད་རུང་སློབ་གྲྭ་འདི་སྒོ་བསྡམ་ནི་མི་འོང་ཟེར་སླབ་ལས་བརྟེན་ཏེ་གིས་སྒོ་མ་བསྡམས་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ར་གི་གཅིག་འདི་ཏེ་ཁ་ཙ་ཁ་ཉིནམ་ཏེ་ང་བཅས་གཞུང་དང་ལྡོག་ཕྱོགས་ཀྱི་བར་ན་ལུ་ཏེ་ང་བཅས་ར་བསམ་རྩེ་དང་ཏེ་སྤ་རོ་གི་སློབ་དཔོན་སློབ་སྦྱོང་ནང་སློབ་རིམ་12པ་ཏེ་མི་ཚུད་ནི་ཟེར་མི་འདི་གི་ཁོང་གིས་ཏེ་འཆར་གཞི་ཅིག་བཟོ་ཚར་ཡི་ཞུ་ནི་ལགས། ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་སློབ་རིམ་12པ་ལས་མཐར་འཁྱོལ་མི་སློབ་དཔོན་ནང་འཛུལ་མ་བཅུག་པ་ཅིན་འདི་གི་གནོད་པ་འདི་ག་ལུ་ཕོགཔ་སྨོ་ཟེར་བ་ཅིན་ཕམ་ཉམ་ཆུང་དང་ཕམ་ཉམ་ཆུང་གི་ཨ་ལུ་འདི་ཚུ་ལུ་ཕོགཔ་ཨིན། ག་ཅི་སྨོ་ཟེར་བ་ཅིན་སློབ་དཔོན་ནང་འཛུལ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཨ་ལུ་ཚུ་འབད་དོ་པ་ལགས། མི་སྦོམ་འདི་ཚུ་གི་ཨ་ལུ་འདི་ཚུ་གིས་སློབ་དཔོན་ནང་གམ་མི་འཛུལ་ལགས། འཛུལ་མི་འདི་ཡོད་ལགས། ང་བཅས་ར་གི་ཕམ་ཉམ་ཆུང་དང་ཨ་ལུ་ཉམ་ཆུང་གི་རེ་བ་ར་སློབ་རིམ་མཐོ་རིམ་སློབ་གྲྭ་མཐར་མ་ཚུགས་ཏེ་འབད་རུང་སློབ་དཔོན་ཅིག་གི་གོ་སྐབས་ཅིག་ལེན་ནི་སྦེ་ཏེ་རེ་བ་རྐྱབ་སྟེ་ཞུ་ནི་ལགས། འདི་ཏེ་ད་བཀག་ནི་གུ་ཡོད་ཟེར་འདི་ཡང་ང་བཅས་ཀྱིས་ཏེ་འདི་མ་བཏུབ་པའི་བཀག་ཞིནམ་ལས་ད་རིས་ཏེ་ཆ་མེད་བཏང་སྟེ་ཡོད་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་ལན་ཕུལ་ནི་གི་འདི་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཨིན། ད་དོ་རུང་ནཱ་གོ་རིམ་དང་འཁྲིལ་ཏེ་གི་སྦེ་འབདཝ་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས། ད་ང་བཅས་ད་འབྲུག་མཉམ་རུབ་ཚོགས་པ་གི་ཏེ་ལྟ་བ་འདི་དེ་ལས་ད་ལྟོ་ནཱ་བུ་གིས་གསུངམ་ད་ལུ་ད་ང་བཅས་ར་ཡོདཔ་དང་མེདཔ་གི་བར་ན་ལུ་འདི་ང་བཅས་ར་ད་སེལ་ནི་ཟེར། ད་མེད་མི་འདི་ད་འདྲན་འདྲ་སྦེ་བཟོ་ནི་ཟེར་ནཱ་བུ་ཁ་ཐུག་ལས་ཁས་བླངས་དེ་ཕུལ་ཡོད་མས་ཟེར་ཞུ་ནི་ལགས། ཏེ་རེ་ཚེ་སྐབས་འདི་ང་བཅས་ར་ད་ང་བཅས་ར་ཚོགས་པ་བཞི་ཆ་ར་གི་ལྟ་བ་དེ་སྦེ་འོང་ཟེར་མནོཝ་མས། ཨིན་དེ་ར་འབད་རུང་རེ་ཚེ་སྐབས་ནཱ་བུ་གི་གསུང་ཐངས་ལྟཝ་ད་ལུ་ཏེ་ང་བཅས་ར་རྒྱལ་ཁབ་འདི་གུང་ཁྲན་གྱི་རྒྱལ་ཁབ་ཅིག་བཟོ་ནི་བཟུམ་ཅིག་ཡང་ནཱ་བུ་གིས་དེ་སྦེ་ཐུགས་བསམ་བཞེས་དོ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་བཅས་ར་ཡབ་སྲས་ཚུ་རྒྱལཔོ་ཡབ་སྲས་ཚུ་གིས་ཡང་ཧེ་མ་2008ཀྱི་ཧེ་མ་ག་ནི་ཡང་མ་མཛདཔ་བཟུམ་ཅིག། དེ་ལས་ད་ལྟོ་གཞུང་དང་པ་གཉིས་པ་ཏེ་ང་བཅས་ཡོད་མི་ཚུ་གིས་ཡང་ག་ནི་ཡང་མ་མཛདཔ་བཟུམ་ཅིག་ཡང་མཛདཔ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་གིས་ཚ་གྱང་ཅིག་ཏེ་ནཱ་གིས་འབད་བ་ཅིན་ཡོད་མེད་ཀྱི་བར་ན་ལུ་ཏེ་ལོ་ལྔ་གི་ནང་ན་ལུ་ག་དེ་སྦེ་སེལ་ནི་ཨིན་ན་འདི་ཡང་ཏེ་ནཱ་བུ་ཁ་ཐུག་ལས་ཏེ་ག་དེ་སྦེ་ཏེ་འདི་ལུ་ཏེ་ལེགས་ཤོམ་སྦེ་སེལ་ཏེ་ཏེ་ནཱ་བུ་གིས་གསུང་ནི་ཨིན་ན་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་འདས་པའི་གི་ལོ་10ང་བཅས་ཀྱི་དམངས་གཙོ་གི་རིང་ལུགས་འགོ་བཙུགས་ཞིནམ་ལས་ཚུར་རྒྱལ་ཁབ་ཀྱི་གནས་སྟངས་རྒྱལ་ཁབ་ཀྱི་དཔལ་འབྱོར་གྱི་གོང་འཕེལ་གྱི་གོམ་པ་འདི་ག་ཅི་ཏེ་མགྱོགས་དྲགས་སྦེ་འགྱོ་ས་ཅིག་ཟེར་ཞུ་ནི་ཨིན་ལགས། ཨ་ནི་འགྱོཝ་ད་ལུ་ད་ཁྱད་པར་ཅིག་ག་ཅི་མཐོང་ཅི་གོ་ཟེར་བ་ཅིན་ད་ཡོད་མི་དང་མེད་མི་གི་ཁྱད་པར་ལོ་གཅིག་བ་ལོ་གཅིག་ཡར་འགྱོ་དོ་ཟེར། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཀྱིས་ཐབས་ལམ་ཅིག་མ་བཏོནམ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་ཅིག་ནང་ལུ་མི་སེར་གཉིས་མི་ཐོན་ག་མནོ་བའི་གི་དོགས་པ་ང་བཅས་འབྲུག་མཉམ་རུབ་ཚོགས་པ་ལུ་ཚ་གྱང་སྦོམ་ཤོས་ཅིག་འབག་སྟེ་གི་སྦེ་ད་རིས་ང་བཅས་ཡོད་མི་འདི་ཚུ་ལས་ཆོག་ནི་སྦེ་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ཡོད་མི་འདི་ཚུ་ལས་ཆོག་ནི་མེན་པར་འབད་ཞིནམ་ལས་ང་བཅས་མེད་མི་འདི་ཚུ་ཡོད་མི་འདི་ཚུ་གི་རྟིང་བདའ་འདི་ཡར་ལྟ་འཐུ་ནི་གི་དོན་ལུ་ཐབས་ལམ་འདི་ཚུ་ང་བཅས་ཀྱིས་ལོ་ལྔ་གི་ནང་འཁོད་ནང་ལུ་འབད་ཚུགས་ཚུགསཔ་ཅིག་ལོ་ལྔ་གི་ནང་འཁོད་ནང་ལུ་སྒྲིག། འདི་འབད་མ་ཚར་མི་འདི་ཚུ་མ་འོངས་པ་ཤུལ་ལས་འོང་མི་གི་སྲིད་དོན་ཚོགས་པ་འདི་ཚུ་གིས་ཡང་འདི་ལུ་ལྟ་དྲངས་ཏེ་གི་སྦེ་ཏེ་ས་སྟོང་ག་དེ་དྲག་དྲག་སྣུམ་ཚུ་བཟོ་ནི་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ང་བཅས་ཀྱིས་དུས་ཅི་འགོ་བཙུགས་གེ་ཟེར་མི་འདི་གོ་སྐབས་མཉམ་རུབ་ཚོགས་པ་ལུ་གནང་ད་ཟེར་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ཀུན་མཉམ་གྱི་ཁ་ཐུག་ལས་དྲི་བ་ལགས། ད་ཅི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཞུ་དེས་ལགས། སྲིད་དོན་ཚོགས་པ་འདི་ཁག་མི་ཆེ་ཟེར་ལགས། དམངས་གཙོ་གི་རིང་ལུགས་འདི་ཁག་ཆེ་ཟེར་ལགས། དེ་འབདཝ་ད་སྲིད་དོན་ཚོགས་པ་ད་ལྟོ་བཞི་ཡོད་པའི་ནང་ལས་སྲིད་དོན་ཚོགས་པ་གཅིག་གིས་གཞུང་སྐྱོང་དགོཔ་ཨིན་ལགས། དེ་འབདཝ་ད་སྲིད་དོན་ཚོགས་པ་འདི་ཁག་མི་ཆེ། ཏེ་དམངས་གཙོའི་རིང་ལུགས་འདི་ཁག་ཆེ་སླབ་ད་ལུ་འདི་ནང་ལུ་འདི་ནི་ག་དེ་སྦེ་བལྟ་ཐོན་ནུག་ག་གསུང་གནང་ཞུ་ནི་ལགས། ལགས་སོ། ཀུན་མཉམ་ཚོགས་པ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནཱ་གིས་ལེགས་ཤོམ་ཅིག་མ་ཚིམ་འོང་ནི་མས། ད་ང་ར་གིས་ཞུ་མི་འདི་སྲིད་དོན་ཚོགས་པ་གཅིག་དང་གཉིས་སྒྲིང་སྒྲིང་བཟོ་ནི་འདི་ཁག་མི་ཆེ་ཟེར། ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་དམངས་གཙོ་གི་གཞི་འགྱམ་འདི་སྒྲིང་སྒྲིང་བཞག་ནི་འདི་ཁག་ཆེ་ཟེར། དུས་ཅི་ང་བཅས་སྲིད་དོན་ཚོགས་པ་གསརཔ་གཉིས་ཀྱི་ནང་ལས་གཅིག་གིས་ཡང་ན་གཞུང་སྐྱོང་ཡང་ན་ལྡོག་ཕྱོགས་ནང་ལུ་འཛུལ་ཚུགས་ཏེ་ར་འབད་རུང་འདི་དཔེ་ལེགས་ཤོམ་ཅིག་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་འགྱོ་དོ་བཟུམ་ཅིག་འགྱོ་ནི་མས་ཟེར་མི་འདི་ང་ཞུ་ཞུཝ་ཨིན་ལགས། དེ་སྦེ་མེན་པར་འབད་ཞིནམ་ལས་སྲིད་དོན་ཚོགས་པ་ཉུང་ཤོས་གཉིས་འདི་ར་ལུས་ཚུགསཔ་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་གཉིས་འདི་ར་བལྟ་བའི་སྒང་ལས་མི་སེར་གྱིས་ཏེ་འདི་ལུ་ལཱ་ཁག་མི་ཚུགས། མི་སེར་སྲིད་དོན་ཚོགས་པ་གི་རྟིང་བདའ་འགྱོ་དགོ་ལགས། ཤུལ་ལས་སྲིད་དོན་ཚོགས་པ་གསརཔ་འདི་ཚུ་བཅའ་མར་གཏོགས་མི་ཚུགས་ལགས། ངན་ལྷད་ཀྱི་དབང་དུ་ཐལ་འོང་ལགས། ད་ང་གི་ཚ་གྱང་འདི་ཨ་ནི་ལགས། སྲིད་དོན་ཚོགས་པ་སྒྲིང་སྒྲིང་བཟོ་དགོཔ་འདི་ཁག་མི་ཆེ་ཟེར། ང་བཅས་ཀྱི་ དམངས་གཙོ་གི་རིང་ལུགས་སྒྲིང་སྒྲིང་བདག་འཛིན་འཐབ་ནི་ལོ་55གི་ནང་འཁོད་ནང་ལུ་མི་སེར་གྱིས་ཁྱེད་ར་ལུ་དབང་ཚད་སྤྲོད་དེ་ཡོད་མི་འདི་ལེགས་ཤོམ་སྦེ་ལག་ལེན་འཐབ་ནི་འདི་ཁག་ཆེ་ཟེར། ཨ་ནི་འབདཝ་ལས་གནམ་ལོ་2018ལུ་མནོ་བསམ་ལེགས་ཤོམ་ཅིག་བཏང་གནང་སྦེ་འབྲུག་གནམ་གྲུ་ཚོགས་པ་ལུ་སྨོན་ལམ་ཅིག་ལེགས་ཤོམ་སྦེ་བཏབ་གནང་ཟེར་ཞུ་ཞུ་བའི་གི་གསོལ་འདེབས་ཨིན་ལགས། ལགས་སོ། བཀའ་དྲིན་ཆེ། དྲི་བ། ལགས་སོ། ད་དྲི་བ་འདི་སྤྱིར་བཏང་ཨིན་ཟེར་ཞུ་ནི་ལགས། ད་མཉམ་རུབ་ཚོགས་པ་གི་འགོ་ཁྲིདཔ་འདི་ཚུ་གིས་གསུང་བཤད་གནངམ་ད་ལུ་ཏེ་ག་ཅི་ལོག་སྟེ་ལོག་སྟེ་ར་ག་ཅི་གསུངམ་མས་ཟེར་བ་ཅིན་ད་གཞུང་འདི་ད་རིས་སོར་མ་ཚུགས་པ་ཅིན་ཏེ་གནམ་ལོ་2023ལུ་སོར་མི་ཚུགས་ཟེར། ཏེ་དམངས་གཙོ་རིང་ལུགས་ཀྱི་ལྟ་བ་འདི་ར་གདམ་ཁ་ཨིན་ཟེར་ཞུ་ནི་ལགས། ཏེ་གདམ་ཁ་འདི་ཏེ་སྲིད་འཛིན་ཚོགས་པ་བཞི་ལུ་གནང་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་མཉམ་རུབ་ཚོགས་པ་གིས་དེ་སྦེ་གསུངམ་ད་ལུ་སྲིད་འཛིན་ཚོགས་པ་གཞན་མི་ལྕོགས་གྲུབ་ཡོད་རུང་མེད་རུང་ད་གདམ་ཁ་འདི་ཅན་རྐྱབ་ར་རྐྱབ་དགོ་ཟེར་བསྒྱུར་བཅོས་རྐྱབ་ར་རྐྱབ་དགོ། ཏེ་མཉམ་རུབ་ལུ་ར་གནང་དགོཔ་བཟུམ་སྦེ། ཨ་ནི་འབདཝ་ད་ལུ་འདི་དམངས་གཙོ་རིང་ལུགས་ཀྱི་གཞི་རྩ་འདི་ཏེ་འགལ་བ་བཟུམ་ཅིག་སྦེ་འགྱོཝ་མས། ཏེ་ཐུགས་བསམ་ག་ཅི་བཞེས་ཏེ་གིས་ཏེ་གོ་བ་ག་ཅི་ཨིན་ན་ཟེར་མི་ཅིག་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ཕུན་སུམ་ཚོགས་པ་གི་འདེམས་ངོ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ང་བཅས་ཀྱི་ཚ་གྱང་སྦོམ་ཤོས་ཅིག་ཨིན་ལགས། ད་ང་བཅས་ཀྱིས་ཞུ་མི་འདི་ཨིན་ཅི་མིན་ཅི་མཉམ་རུབ་འདི་རྒྱལ་དགོ་ཟེར་མི་འདི་མེན་ལགས། ཨིནམ་ད་ལུ་དུས་ཅི་ང་བཅས་སྲིད་དོན་ཚོགས་པ་གསརཔ་གིས་འདི་ནང་ལུ་འཛུལ་ཞུགས་འབད་མ་ཚུགས་པ་ཅིན་གནམ་ལོ་2023ལུ་འདི་སྲིད་དོན་ཚོགས་པ་གསརཔ་གིས་བཅའ་མར་གཏོགས་མི་འདི་འོང་ག་མི་འོང་ག། འདི་ནང་ལུ་སྤྲོ་བ་ལེན་མི་འོང་ག་མི་འོང་ག། འདི་ནང་ལུ་དོ་འགྲན་འབད་ཚུགས་མི་འོང་ག་མི་འོང་ག། ཨ་ནི་གི་ཚ་གྱང་ཅིག་ཡོདཔ་ལུ་བརྟེན་ཏེ་དུས་ཅི་ཚུགས་ཚུགས་པ་ཅིན་དཔེ་བཟང་པོ་ཅིག་འོང་ནི་མས། དེ་སྦེ་གི་ལོ་10བཙག་འཐུ་གཉིས་པ་དང་གསུམ་པ་དང་པ་དང་གཉིས་པ་ནང་ལུ་གཞུང་སྐྱོང་སོར་ཡི་སོར་ཡི་ར་འོང་ཡི། འོང་པའི་གི་སྒང་ལུ་གོ་སྐབས་འབད་མ་ཚུགསཔ་མིན་འདུག། གོ་སྐབས་ཐོབ་དང་མ་ཐོབ་ཀྱི་ཁྱད་པར་ཨིན་པས། ཨིནམ་ད་ལུ་དུས་ཅི་ང་བཅས་སྲིད་དོན་ཚོགས་པ་གཉིས་ཀྱིས་འདི་ནང་ལུ་གྲལ་ཞུགས་འབད་མ་ཚུགས། དོ་འགྲན་འབད་མ་ཚུགས། དེ་ལས་སྲིད་དོན་ཚོགས་པ་གཉིས་ཀྱི་ལག་པར་ལུས་སོང་པ་ཅིན་ཤུལ་ལས་ང་བཅས་ཀྱིས་རེ་བ་མི་རྐྱབ། སྲིད་དོན་ཚོགས་པ་གསརཔ་འདི་ཚུ་གིས་འདི་ནང་འཛུལ་ནི་གི་རེ་བ་ར་བསྐྱེད་མི་ཚུགས་ཟེར་ང་བཅས་ཀྱི་ཚ་གྱང་འདི་ཨ་ནི་སྦེ་ཡོད་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་དབྱར་ཁ་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་དེ་ནང་ལུ་ངོ་ཚབ་བཞི་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་ཕུལ། ཏེ་དེ་ལས་ཁོང་ར་ངོ་ཚབ་རེ་རེ་བཞིན་དུ་གི་ཁ་ཐུག་ལས་ཏེ་དྲི་བ་དྲིས་ལན་འདི་ཚུ་ཕུལ་ཏེ་གི་སྦེ་འབདཝ་ད་ཏེ་འདི་ཚུ་ག་ར་མ་བཏུབ་བཏུབ་སྦེ་གཟིགས་གནང་མི་དང་སྙན་གསན་གནང་མི་ཚུ་གིས་ཏེ་མཁྱེན་ནི་ཟེར་ཞུ་ནི། ད་ང་བཅས་ཀྱི་དབྱར་ཁ་གཉིས་པ་གི་འདི་ནང་ལུ་ད་ཅི་ང་བཅས་རའི་གི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་ག་ར་འཛོམས་ས་ལུ་སྦེ་ལི་ཕ་སེརཔོ་ཅིག་ཁ་སྤེལ་མི་གི་ནང་ན་ཡོད་མི་གི་རྩ་དོན་གཅིག་དང་དེ་གི་ནང་གསེས་ཀྱི་དབྱེ་བ་དོན་ཚན་ཁག་བཞི་ཡོད་མི་དེ་གི་ཐོག་ལུ་སྦེ་ད་དོ་རུང་ནཱ་ལས་ཕར་ང་བཅས་ཀྱིས་གྲོས་བསྡུར་འདི་ཨ་ནི་གི་ཐོག་ཁར་འབད་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ག་ར་གིས་གཟིགས་ས་ལུ་ཨིན། ད་ཨ་ནི་གི་ནང་ན་ལུ་དྲི་བ་བཞི་ཡོད། ད་ཨ་ནི་དྲི་བ་བཞི་འདི་གོ་རིམ་དང་འཁྲིལ་ཏེ་གི་སྦེ་ནཱ་ལས་ཕར་ཕུལ་ཞིནམ་ད་ད་དྲི་བ་ཟེར་མེན་ལགས། དོན་ཚན་ཨིན། ད་ཨ་ནི་དོན་ཚན་འདི་ག་ཅི་ཡོད་མི་འདི་གི་ཐོག་ལུ་གསལ་བཤད་ཕུལ། གསལ་བཤད་འདི་སྐར་མ་3ཕུལ། དེ་ལས་ག་ར་ལུ་ཤ་ར་ར་མེན་པར་འབད་ཞིན་ན་ཨ་ནི་གསལ་བཤད་ཕུལ་ཚརཝ་ཅིག་ར་ངོ་ཚབ་གསུམ་གྱི་ཁ་ཐུག་ལས་དྲི་བ་བཀོད་ནི་ལགས། དེ་གི་ལན་འདི་ད་ཅི་བཟུམ་སྦེ་ར་གསུང་གནང་དགོ། གསལ་བཤད་ཀྱི་སྐར་མ་3། དྲི་བ་གི་སྐར་མ་1། ལན་གྱི་སྐར་མ་2ཟེར་ཞུ་ནི་ལགས། རྩ་དོན་གཅིག་གི་འོག་ལུ་དོན་ཚན། ད་རྩ་དོན་འདི་ཞུ་ནི་ཁག་ཆེ། ད་དང་པ་ར་ངོ་ཚབ་བཞི་གིས་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་། ད་རེས་ཀྱི་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་དབྱེ་ཁག་གཉིས་པ་གི་འདི་ནང་ལུ་རྩ་དོན་འདི་བརྡ་བརྒྱུད་ཟེར་བཞག་ནུག་ལགས། བརྡ་བརྒྱུད་ལགས། མི་ཌི་ཡ་མེན་པ་ལགས། ང་བཅས་ར་ང་བཅས་ད་རེས་ག་ར་ནཱ་བརྡ་བརྒྱུད་ཀྱི་ཐོག་ལས་སྦེ་ལས་རིམ་ཚུ་དེ་སྦེ་སྤྱན་འབུལ་ཕུལ་དོ་སྨོ་ཤིག་ལགས། རྩ་དོན་འདི་ཨ་ནི་ཨིན་པས། ཨ་ནི་གི་འོག་ལུ་དོན་ཚན་དབྱེ་བ་ཁག་བཞི་འདུག། ཨ་ནི་སྒྲ་ཅིག་ངེ་གི་ལག་པར་ལྷོད་ཅི་ལགས། ཨ་ནི་ང་ཕར་ཐིམ་ཕུག་ལས་འོངམ་ད་ར་ངེ་གི་ཧེམ་ཅུ་ནང་བཙུགས་ཏེ་གི་སྦེ་ང་ར་གིས་བལྟ་སྟེ་གི་སྦེ་འབག་འོངམ་རྩ་དང་སྤུ་ལས་ར་མེན། ད་ཅི་ནཱ་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་ག་ར་འཛོམས་ས་ལུ་ང་ཡང་ལས་ཡང་ར་ཞུ་དོ། ཨ་ནི་ལི་ཕ་ནང་ལས་བཏོན་མི་འདི་ཨིན་ལགས། ཨ་ནི་ལི་ཕ་ནང་ལས་བཏོན་མི་འདི་ག་ར་འཛོམས་ས་ལུ་ནཱ་ངེ་གི་གདོང་ཁར་བཞག་སྟེ་གི་སྦེ་ང་ཨ་ནི་ལས་ག་ཏེ་འབག་མ་འགྱོ། དེ་འབདཝ་ལས་བརྟེན་ཏེ་ཐུགས་ཀྱི་དོགས་པ་བཞེས་དགོཔ་མེད། ལགས་སོ། བཀའ་དྲིན་ཆེ། ད་ཨ་ནི་ནང་ལུ་དྲི་བ་བཞི་ཡོད་མི་འདི་ནང་ལས་གཅིག་ཐུགས་བཀའ་དྲིན་བསྐྱང་གནང་ཤིག་ལགས། ཨ་ནི་ཨང་གཅིག་གསུང་གནང་ལགས། ཨང་ཀ་པ་ཨིན་མས་ལགས། དང་པ། ལགས་སོ། མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་དོན་ཚན་དབྱེ་བ་བཞི་ཡོད་མི་རྩ་དོན་བརྡ་བརྒྱུད་ཟེར་མི་གི་ནང་གསེས་དབྱེ་བ་བཞི་ཡོད་མི་གི་ནང་ལས་དང་པ་འདི་ཨིན་པས་ལགས། ཀ་པ་འདི། ད་ཨ་ནི་དྲི་བ་འདི་ཨིང་སྐད་དང་རྫོང་ཁ་གཉིས་ཆ་ར་ཟུང་འབྲེལ་སྦེ་ཡོད། ངོ་ཚབ་ཚུ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་གོ་བ་གསན་ཚུགསཔ་འོང་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་གསལ་བཤད་ཕུལཝ་ད་གི་ ཕུལ་ཐངས་འདི་ག་དེ་སྦེ་ཕུལ་ནི་ཨིན་ན་འདི་རང་སོ་སོ་གི་ཕྱག་ལུ་ཨིན་པས། གོ་ཡངས་ཏོག་ཏོ་སྦེ་བཞག་ཡི་ལགས། ད་དང་པ་འདི་དོན་ཚན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་པའི་གི་མི་སྡེ་ནང་ལུ་བརྡ་བརྒྱུད་ཀྱི་འགན་ཁུར་ཟེར་མས་ལགས། ང་བཅས་ར་བརྡ་བརྒྱུད་ཀྱི་འགན་ཁུར་ཟེར་ད་ཨ་ནི་གི་ཐོག་ཁ་ལུ་སྦེ་ཏེ་གསལ་བཤད་ཕུལ་གནང་དགོ་ནི་མས་ལགས། སྐར་མ་3། དེ་ལས་གཞན་མི་གསུམ་གྱིས་ཏེ་ཐུགས་ལུ་བཞག་གནང་ད་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་འབྲུག་པའི་མི་སྡེ་ནང་ལུ་བརྡ་བརྒྱུད་ཀྱི་འགན་ཁུར་ཟེར། ཏེ་ང་བཅས་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་ནང་ན་ལས་ང་བཅས་ཀྱི་དམངས་གཙོ་གི་རིང་ལུགས་ནང་འདི་བརྡ་བརྒྱུད་འདི་ཀ་ཆེན་བཞི་པ་ཟེར་ཏེ་ད་བརྩི་བས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་བརྡ་བརྒྱུད་འདི་ང་བཅས་ར་མི་སེར་ཚུ་ལུ་མི་མང་ལུ་གནས་ཚུལ་བཀལཝ་མ་ཚད་ཏེ་ང་བཅས་ར་མི་སེར་ཚུ་གཞུང་གི་སྲིད་བྱུས་དེ་ལས་ལམ་སྟོན་དེ་ལས་ཁྲིམས་ཚུ་བཟོ་མི་ཚུ་མི་སེར་ཚུ་ལུ་གོ་བརྡ་སྤེལ་ནི་འདི་ཏེ་བརྡ་བརྒྱུད་ཀྱི་ཐོག་ལས་སྦེ་མཛདཔ་ཨིན་ཟེར་ཞུ་ནི་ལགས། འདི་གི་ནང་ན་ལས་བརྡ་བརྒྱུད་འདི་ཏེ་ང་བཅས་ར་རྒྱལ་ཁབ་ཀྱི་ནང་ལུ་གཅིག་འདི་ང་བཅས་ར་གི་གཞུང་དང་དེ་ལས་གཞུང་མིན་དེ་ལས་ང་བཅས་ར་ཡིག་ཚང་ཚུ་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་ཏེ་ང་བཅས་ཀྱི་དྲང་བདེན་གྱི་ཐོག་ལས་སྦེ་ཏེ་ང་བཅས་ར་གི་ཏེ་མི་སྡེ་གི་བརྡ་བརྒྱུད་ཁ་ཐུག་ལས་བདག་འཛིན་འཐབ་སྦེ་ཏེ་དྭངས་གསལ་དེ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་བརྡ་བརྒྱུད་འདི་ང་བཅས་ར་མི་སེར་ད་རེས་དམངས་གཙོ་གི་རིང་ལུགས་ནང་ལུ་ཀ་ཆེན་བཞི་པ་ཀ་ཆེན་གཅིག་ལས་ཀ་ཆེན་གཅིག་ཁག་ཆེཝ་སྦེ་ཀ་ཆེན་གཅིག་བརྩིཝ་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་བརྡ་བརྒྱུད་འདི་ང་བཅས་ར་ད་མི་སེར་ཚུ་ལུ་དཔེར་ན་འབད་བ་ཅིན་ང་བཅས་ནཱ་ཁེངས་པན་མང་འདེམས་ཁོངས་ནང་ལུ་ད་རེས་ནངས་པ་རྒེད་འོག་མང་ཤོས་ནང་ལས་ཕར་ད་ང་བཅས་ཀྱི་བརྡ་བརྒྱུད་ཚུ་ཏེ་ལྷོདཔ་སྦེ་འདི་ཕར་བཞག་ད་ཏེ་ང་བཅས་ཀྱི་བརྒྱུད་འཕྲིན་ཅིག་ཡང་མ་ལྷོད་པར་དེ་ལས་མི་སེར་ཚུ་གིས་གཞུང་གི་ད་ནང་ལས་ཕྱག་ལཱ་ག་དེ་སྦེ་གནང་དོ་ག། མི་སེར་ཚུ་ལུ་ཏེ་གཞུང་གི་ཏེ་ལས་རིམ་ཚུ་ག་ཅི་ཡོད་ག་འདི་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་གསན་མི་ཚུགས་པས་ལགས། ད་ཨ་ནི་ཚུ་ཏེ་ང་བཅས་ཀྱི་ཏེ་བརྡ་བརྒྱུད་འདི་དྲི་ཐོག་དེ་ལས་ངག་ཐོག་ད་ཊེ་ལི་བི་ཤཱན་ཊི་བི་གི་ཐོག་ལས་ད་ང་བཅས་ར་གི་གསར་ཤོག་གི་ཐོག་ལས་སྦེ་བཀྲམ་ནི་འདུག་ཟེར་ཞུ་ནི་ལགས། ད་ཨ་ནི་གཉིས་ཆ་ར་ང་བཅས་ནཱ་བཟུམ་འབད་བ་ཅིན་ཏེ་མི་སེར་ཚུ་གིས་མ་ཐོབ་ལས་བརྟེན་ཏེ་མི་སེར་ཚུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ལེགས་ཤོམ་མ་མཁྱེནམ་བཟུམ་ཅིག་ཨིན་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དྲི་བ་ཨིན་ལགས། ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་ལྟོ་གི་དོན་ཚན་འདི་ཁ་ལུ་འབྲུག་པའི་མི་སྡེ་གི་ནང་ལུ་བརྡ་བརྒྱུད་ཀྱི་འགན་ཁུར་ཟེར་མི་འདི་ལུ་ནཱ་ལས་གསལ་བཤད་གནང་མི་འདི་ཁར་དྲི་བ་གསུང་གནང་ཤིག་ལགས། ལགས་སོ་ལགས། ཏེ་ངེའི་དྲི་བ་འདི་འབད་བ་ཅིན་ལགས། མི་སྡེ་བརྡ་བརྒྱུད་ནང་ལུ་ཕྱག་ལཱ་མཛད་མི་གི་ཞི་གཡོགཔ་འདི་ཚུ་ལགས། སྒེར་སྡེ་ནང་གི་འབད་རུང་འདྲ་ཞི་གཡོགཔ་གི་འབད་རུང་འདྲ་ལགས། འདི་ཚུ་ལུ་གཞི་རྟེན་ཐོབ་དབང་འདི་ཏེ་ག་དེ་སྦེ་ཡོད་ག། མི་སེར་ལ་ལུ་ཅིག་གིས་མི་རེ་རེ་གཉིས་གཉིས་ཀྱི་བསམ་འཆར་འདི་གཞི་རྟེན་ཐོབ་དབང་འདི་བརྡ་བརྒྱུད་ལུ་ཕྱག་ལཱ་མཛད་མི་ལུ་མེདཔ་བཟུམ་ཅིག་ཡང་ཏེ་སླབ་ས་རེ་རེ་གཉིས་ཀྱིས་གོ་ཡི། འདི་ག་དེ་སྦེ་ཨིན་ན་གསུང་གནང་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་བརྡ་བརྒྱུད་ཀྱི་ད་ཕྱག་ལཱ་གནང་མི་བརྡ་བརྒྱུད་ནང་ད་ཕྱག་ལཱ་གནང་མི་ཚུ་ལུ་གཞི་རྟེན་ཐོབ་དབང་ཏེ་མེདཔ་བཟུམ་ཅིག་སྦེ་ཚོགས་འདུ་ཏེ་གནང་མི་ཐོན་མས་ཟེར་ཞུ་ནི་ལགས། ཏེ་ང་བཅས་ར་ད་རེས་ནངས་པ་ག་ལུ་དབང་ཚད་མེད་ལགས། ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རྩ་ཁྲིམས་ཆེན་མོ་2008འདི་ནང་ལུ་རང་གི་ཏེ་གཞི་རྟེན་ཐོབ་དབང་ག་ཅི་ཡོདཔ་ཨིན་ན། འདི་ཚུ་ཧིང་སངས་ས་བཀོད་དེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་རང་གི་འགན་ཁུར་རང་གི་གཞི་རྟེན་ཐོབ་དབང་ཚུ་དེ་ལས་ཕྱག་ལཱ་གནངམ་ད་ལུ་འཇིགས་སྣང་དང་ཨ་ནི་ཚུ་གི་ཐོག་ལས་སྦེ་ཏེ་ང་བཅས་ར་གཞུང་གི་ཏེ་ཕྱག་ལཱ་གནང་མི་ཚུ་ལུ་ཨ་ནི་སྦེ་ཐོན་མཐོང་པ་ཅིན་ཏེ་རང་གི་ཏེ་ཁྲིམས་ཀྱི་ཁ་ཐུག་ལས་གདོང་ལེན་འདི་ག་དེ་འབད་དགོཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་བྲིས་ཏེ་ཡོད་ཟེར་ཞུ་ནི་ལགས། ཏེ་མི་རེ་རེ་གཉིས་གཉིས་ཏེ་རང་གི་ཏེ་འདི་གི་གོ་སྐབས་ང་བཅས་ར་ཁྲིམས་ཀྱི་འདི་ཚུ་ཏེ་ང་བཅས་ར་གིས་ལེགས་ཤོམ་སྦེ་ལག་ལེན་འཐབ་མ་ཤེས། དེ་ལས་རང་གི་གོ་བརྡ་སོ་སོ་ཅིག་ལེན་སྦེ་དེ་ལས་རེ་རེ་གཉིས་གཉིས་ཁ་བཏང་མི་ཡོདཔ་འདྲས། དེ་འབདཝ་ད་ལུ་ང་གིས་འབད་བ་ཅིན་འདི་ནང་ལུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་མི་དབང་ཡབ་སྲས་ཚུ་ག་ར་གཅིག་ཁར་འདུག། གཞུང་གིས་བཟོ་སྟེ་འབད་དེ་འབད་རུང་ཏེ་ཡར་ལས་མར་དེ་སྦེ་ཡར་ལས་དེ་སྦེ་གཟིགས་པ་ཅིན་ཏེ་ང་བཅས་ར་ཡང་ཏེ་སེལ་ཚུགས་ཟེར་ཞུ་ནི་ལགས། ང་འབད་བ་ཅིན་དེ་སྦེ་འདི་མི་འོང་ཟེར་ཞུ་ཡི། བཀའ་དྲིན་ཆེ། ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས། ལགས་བཀའ་དྲིན་ཆེ་ལགས། ད་ལོ་ལྔ་གི་ནང་ན་ལུ་ཏེ་ང་བཅས་ར་ཁྱབ་ཆེ་ཏོག་ཏོ་གནས་ཚུལ་དང་ཏེ་ལོ་རྒྱུས་མང་ཤོས་ར་ག་ཅི་ཐོན་ཡི་ཟེར་བ་ད་ལུ་ཏེ་ང་བཅས་ར་གི་གསར་ཤོག་ཨིན་རུང་འདྲ། དེ་ལས་བརྡ་བརྒྱུད་ནང་ཕྱག་ལཱ་གནང་མི་འདི་ཚུ་ཨིན་རུང་འདྲ། ཏེ་གཞུང་གི་ཁ་ཐུག་ལས་ཏེ་ཨ་ཙི་ཅིག་ཨེབ་སུབ་སྦེ་བཞག་ཞིནམ་ལས་ཏེ་ཁོང་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཐོན་པའི་གི་ ཏེ་བརྡ་བརྒྱུད་པ་འདི་ཚུ་ཡང་ལེ་ཤ་ར་དགོངསམ་ཞུ་ཞུ་གི། དེ་ལས་གསར་ཤོག་འདི་ཚུ་ཡང་དག་པ་ཅིག་ར་ཏེ་སྒོ་བསྡམ་དོ་ནུག་པ་ལགས། ད་ཨ་ནི་འདི་ཏེ་འདི་གི་སྐོར་ལས་ཏེ་ད་དམངས་གཙོ་ཚོགས་པའི་ངོ་ཚབ་ཀྱིས་ཏེ་ག་ཅི་གསུང་ནི་ཡོད་ག་ཟེར་ཨིན་ལགས། བཀའ་དྲིན་ཆེ། ལགས་སོ། ད་གསར་ཤོག་གི་ད་འདི་ནང་ལུ་ཐད་ཁར་ཡོདཔ་ད་ལུ་ད་རང་ས་ཚོང་གི་ད་ལས་འགུལ་ཅིག་མས་ལགས། ད་རང་ཚོང་འདི་ད་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་ཏེ་རང་ཚོང་ལུ་ཁེ་སང་ཅིག་མེད་པ་ཅིན་ཏེ་རང་གི་རོགས་དང་གཅིག་ཁར་འགྲན་བསྡུར་འབད་མ་ཚུགས་པ་ཅིན་ཏེ་རྒུད་ཅིག་ཕོག་སྟེ་སྡོད་པ་ཅིན་ཏེ་རང་ཚོང་འདི་ཏེ་མི་གིས་དེ་སྦེ་མི་བཏང་འོང་ཟེར་མནོཝ་མས་ལགས། ད་ཨ་ནི་འབད་ནི་འདི་གིས་གསར་ཤོག་དག་པ་ཅིག་ཧེ་མ་གནམ་མེད་ས་མེད་སྦེ་དེ་ལས་ཤུལ་ལས་འབདཝ་ད་ལུ་བསྡམ་དགོཔ་ཡར་སོ་ནུག། འདི་ཡང་ག་དེ་སྦེ་ཡར་སོ་སྨོ་ཟེར་བ་ཅིན་ལགས། ཏེ་རང་གི་བདུན་ཕྲག་རེ་རེ་བདུན་ཕྲག་གཉིས་གཉིས་ཀྱི་བར་ན་ཡང་ཅིན་འབདན་ཟླཝ་གཅིག་གི་བར་ན་ཏེ་པར་སྐྲུན་ཚར་རེ་འབད། འདི་གིས་ཏེ་ང་བཅས་ར་ཏེ་རོགས་ཀུན་གསལ་དང་དེ་ལས་ང་བཅས་ཀྱི་གཞུང་གི་གསར་ཤོག་གཅིག་ཁར་འགྲན་བསྡུར་འབད་གདོང་ལེན་འབད་མ་ཚུགསཔ་ལས་བརྟེན་ཏེ་ཏེ་ཁོང་ར་ལ་ལུ་བསྡམ་དགོཔ་ཡར་སོ་ནུག་ཟེར་ཞུ་ནི་ལགས། ཏེ་མི་གིས་ད་ཅི་ད་གོང་ལས་ཞུ་དོ་བཟུམ་སྦེ་ཏེ་རེ་རེ་གཉིས་གཉིས་ཀྱིས་དེ་སྦེ་ཁ་བཏང་དོ། ཏེ་མི་གཞུང་གིས་སྦེ་ཏེ་དབང་ཚད་འདི་ཏེ་ཡར་ལས་མར་ཤུགས་བཙོང་སྦེ་ད་ད་རེས་ནངས་པ་ང་བཅས་ཀྱིས་ལེགས་ཤོམ་སྦེ་མཇལ་ཏེ་བལྟ་བ་ཅིན་ལགས། མི་གཅིག་དང་གཅིག་གིས་ང་བཅས་ལེགས་ཤོམ་སྦེ་མཇལ་ཏེ་བལྟ་ཡི་ཟེར་ཞུ་ནི། ཏེ་ཡིག་ཚང་ནང་ལས་དགོངསམ་ཞུ་ཡི་ཟེར། ང་ལེགས་ཤོམ་སྦེ་དགོངསམ་ཞུ་སྦེ་འགྱོ་ཡི། ད་ཡིག་ཚང་གིས་ང་ལུ་རོགས་རམ་མ་བཏུབ་བཏུབ་སྦེ་མཛད་ཅི་ཟེར། དེ་སྦེ་ཁོང་རའི་དགོངས་ཞུ་འགྱོ་འགྱོ་གི་ཡི་གུ་མཐོང་ཡི་ཟེར་ཞུ་ནི་ལགས་ང་བཅས། ཏེ་ང་བཅས་ཁ་ཐུག་ལས་སྟབས་མ་བདེཝ་ཡོད་པ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་རོགས་ཁྲིམས་ཀྱི་ལུགས་སྲོལ་ལས་སྦེ་ཏེ་ང་བཅས་ར་དབང་ཚད་ཏེ་ང་བཅས་རྩ་ཁྲིམས་ཆེན་མོ་གིས་གནང་དོ་བཟུམ་སྦེ་ཏེ་རང་གིས་ཏེ་ཁྲིམས་ཀྱི་མདུན་སར་བཅར་འབད་བ་ཅིན་སྟབས་མ་བདེཝ་མ་ཐོན་འོང་ཟེར་ཞུ་ནི་ལགས། གཙོ་བོ་ར་ཏེ་རང་གི་ཏེ་དོན་དག་སོ་སོ་དེ་ལས་ཏེ་ཕྱི་ཁ་ལས་ཁ་གིས་འབད་བ་ཅིན་ཅིག་ཐོན་འབདཝ་ད་ལུ་ཏེ་ཨ་ནི་སྦེ་ཡར་སོཔ་འོང་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་རང་གི་བསམ་པ་མནོ་ཐངས་དེ་ལས་རྒྱལ་ཁབ་ལུ་ཕྱག་ཞུ་ཐངས་ཏེ་དྲང་བདེན་གྱི་ཐོག་ལས་མེད་པར་ཏེ་རང་གི་ཨ་ནི་བཟུམ་ཅིག་ཡར་སོ་བ་ཅིན་རང་གི་ནང་ན་ལས་སེམས་ཀྱི་མནོ་ཐངས་ཡང་དེ་སྦེ་ཡར་སོཔ་འོང་ག་མི་ཤེས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་མཉམ་རུབ་ཚོགས་པའི་གི་དྲི་བ་ལགས། ལགས་སོ་ལགས། ད་དམངས་གཙོ་གི་རིང་ལུགས་ནང་ལུ་ང་བཅས་བརྡ་བརྒྱུད་འདི་བརྡ་བརྒྱུད་ཀྱི་འགན་ཁུར་དང་བརྡ་བརྒྱུད་འདི་ག་ནི་བ་ཁག་ཆེ་ཆེ་ཟེར་ནཱ་གི་འདེམས་ངོ་གིས་གསུངས་གནང་སྟེ་ཨིནམ་ད་ལུ་ད་ང་ར་གིས་དེ་སྦེ་གོ་དོ་བཟུམ་འབད་བ་ཅིན་དེ་སྦེ་གི་ལོ་དག་པ་ཅིག་ནང་ལུ་ད་གཞུང་གི་ཁ་ཐུག་ལས་བརྡ་བརྒྱུད་འདི་དབང་ཚད་དེ་ཅིག་ར་མ་བྱིན་པའི་གི་ཏེ་གནས་ཚུལ་དང་ལོ་རྒྱུས་འདྲཝ་མ་འདྲཝ་ལེ་ཤ་གོཝ་མས་ལགས། དེ་ནང་ལུ་གཞུང་གིས་སླབ་རྐྱབ་རྐྱབ་པའི་གི་ལོ་རྒྱུས་ལེ་ཤ་ར་གོཝ་མས། ཏེ་དེ་ནཱ་གི་བསམ་འཆར་ལས་འབད་བ་ཅིན་ཏེ་ཤོབ་ཨིན་ན་བདེན་པ་ག་དེ་སྦེ་འདུག་ག་ཏེ་བསམ་འཆར་ཅིག་མི་སེར་ལུ་ད་རེས་གསུང་གནང་ཟེར་ཞུ་ནི་ཨིན་ལགས། ད་དྲི་བ་འདི་ད་ནཱ་གི་གསུང་མི་དང་ཧེ་མ་གི་གསུང་ཞུ་མི་ཚུ་གཅིག་ར་ཨིན་མས་ཟེར་ཞུ་ནི་ལགས། ད་འདི་གི་ད་མ་པ་ང་གིས་ནཱ་ལུ་ཕྲང་སྟེ་ར་ཞུ་དགོ་ཞིབ་འཚོལ་འབད་འབདཝ་མེད་ཟེར་ཞུ་ནི། གཙོ་བོ་ར་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ལགས། ད་ལྟོ་ཚུན་ཚོད་ང་བཅས་མི་སེར་ཚུ་གིས་མཁྱེན་དགོཔ་འདི་ག་ཅི་འདུག་གོ་ཟེར་བ་ཅིན་གཞུང་འདི་གིས་ཏེ་བཟོ་སྟེ་འབད་དེ་འབད་རུང་ད་ང་བཅས་ར་ད་གཞུང་ནང་ཕྱག་ལཱ་གནང་མི་གི་འགོ་དཔོན་ཚུ་གིས་བཟོ་སྟེ་འབད་དེ་འབད་རུང་ད་རེས་ནངས་པ་འདི་ང་བཅས་ར་གི་ད་དམངས་གཙོ་གི་རིང་ལུགས་ནང་ལུ་ཏེ་ང་བཅས་ཀྱི་ཁྲིམས་དོན་གྱི་ཏེ་བཙུགས་ཏེ་འདི་རུ་རང་དབང་རང་བཙན་སྦེ་དེ་ལས་ངན་ལྷད་བཀག་སྡོམ་གྱི་ཏེ་ཡིག་ཚང་ཚུ་ཡང་ཏེ་རང་དབང་རང་བཙན་གྱི་ཐོག་ལས་སྦེ་གཞུང་གིས་བཙུགས་གནངམ་ལས་བརྟེན་ཏེ་ཏེ་ད་རེས་ནངས་པ་དོགས་པ་དེ་སྦེ་བཞེས་དགོཔ་མིན་འདུག་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་ག་དེམ་ཅིག་སྦེ་སྟབས་མ་བདེཝ་རེ་ཨ་ནི་བཟུམ་ཐོན་ཏེ་ཡོད་པ་ཅིན་ཏེ་སྙན་ཞུ་འདི་ཏེ་སྐྱེལ་ས་ལུ་བསྐྱལ་སྦེ་ཏེ་ལན་འདི་ཞུ་དགོཔ་འདི་ཁག་ཆེ་བས་ལགས། ཏེ་ད་ལྟོ་ཚུན་ཚོད་ཕྱི་ཁ་ལས་སྦེ་ཁ་གིས་འབད་ནི་དེ་སྦེ་གསུངམ་མ་གཏོགས་ཏེ་ལྟོ་ངན་ལྷད་བཀག་སྡོམ་གྱི་ལྷན་ཚོགས་ནང་ལྷོདཔ་མིན་འདུག། ཁྲིམས་ཀྱི་འདུན་ས་ནང་བཅར་བཅརཝ་ཅིག་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ད་ལྟོ་ལན་ཅིག་ཨ་ནི་སྦེ་ཨིན་མས་ཟེར་ཏེ་ང་གིས་འདི་ཞུ་མི་ཤེས་པས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱིས་ད་ལྟོ་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཕུལ་ནི་ལགས། འབྲུག་ཀུན་མཉམ་ཚོགས་པའི་གི་དྲི་བ་འདི་ནཱ་དོན་ཚན་འདི་ག་ཅི་ཨིན་ན་ཨང་ཅིག་གསུང་གནང་ཤིག་ལགས། ཨང་གསུམ་པ། ཨང་གསུམ་པ། དོན་ཚན་འདི་ཨང་གསུམ་པ་ལགས། རྩ་དོན་བརྡ་བརྒྱུད་ཟེར་མི་གི་དོན་ཚན་ཨང་གསུམ་པ་འདི་ཨིན་པས། ད་དོན་ཚན་འདི་མ་ཞུ་གི་ཧེ་མ་ནཱ་གཟིགས་གནང་མི་ད་ནཱ་བཞུགས་མི་ཚུ་གིས་འདི་མཁྱེན། ཏེ་ང་བཅས་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་དོགས་སེལ་ཅིག་ཕུལ་དགོ་པས་ལགས། ད་ང་བཅས་ར་ནཱ་ངོ་ཚབ་འདི་ཚུ་དང་ཏེ་ནཱ་གསལ་བཤད་ཕུལ་དྲི་བཀོད་ཀྱི་ལས་རིམ་འབདཝ་ད་སྤྱི་འོག་ལས་མར་གཉིས་ནང་རྩར་རྩིར་བཏང་སྟེ་གིས་སྦེ་ཝའི་ཏེ་ད་ག་དེ་སྦེ་ཨིན་ན། ད་རེས་ཀྱི་ངོ་ཚབ་ཚུ་ག་ར་ཏེ་ད་གཉིས་ནང་ཡང་བཤམས་བཤམས་བཏང་ཐོན་པས་མས་ཟེར་ཐུགས་བཞེད་གནང་དོ་འོང་། ཏེ་འདི་ནང་ང་བཅས་ར་པན་སྦང་ལ་ལུ་མཁྱེན་དོ་འོང་ལགས། ལ་ལུ་མི་མཁྱེན་སྨོ། ཏེ་ཨ་ནི་ད་ག་དེ་སྦེ་ཨིན་ན་ཟེར་ང་ར་དོགས་སེལ་ཕུལ་མི་འདི་ང་བཅས་ནཱ་པན་སྦང་གཞལམ་སྒང་རྫོང་ཁག་གི་པན་སྦང་དྲུང་ཁག་འདི་ཏེ་ས་དྲོད་ས་ལུ་འབད་ནི་འདི་གིས་ལགས་གནམ་མེད་ས་མེད་ཚདཔ་ཨིན་པས་ལགས་ནཱ་ལུ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་རིམ་གསལ་བཤད་པ་ང་ར་དེ་ལས་ནཱ་ང་རའི་གི་ད་ཆ་རོགས་སློབ་དཔོན་དཀོན་མཆོག་ང་བཅས་ག་ར་ནཱ་ཏེ་ད་སྐུ་མགྲོན་གཙོ་བོ་ལུ་འགོ་བཙུགས་ཏེ་གིས་སྦེ་ཏེ་ད་གྲོས་ཀྱི་ཨ་ཙི་ལཱ་ཁག་བཏང་སྟེ་གིས་སྦེ་ཏེ་ད་བཅོས་དགོ་ལོ་བ་གཉིས་ནང་ཙར་ཙིར་བཏང་ཐོན་མི་འདི་འདི་ཨིན་པས། ཏེ་ད་དོགས་སེལ་སྦེ་ཞུ་ཡི་ལགས། ཤོག་ཁ་སྦེ་ལགས། ད་དོན་ཚན་གསུམ་པ་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཀྱི་དོན་ཚན་གསུམ་པ་འདི་བརྡ་བརྒྱུད་ཀྱི་རྩ་དོན་གྱི་དོན་ཚན་གསུམ་པ་འདི་བརྡ་བརྒྱུད་ཡུན་བརྟན་ཟེར་མས་ལགས། ང་བཅས་རའི་གི་བརྡ་བརྒྱུད་འདི་ཡུན་བརྟན་ཟེར་ཕར་ཡུན་བརྟན་ཏོག་ཏོ་སྦེ་ཟེར་བའི་གི་ལོ་རྒྱུས་ཅིག་ཨིན་པས། ད་འདི་གསལ་བཤད་འདི་ག་དེ་སྦེ་ཕུལ་ནི་ཨིན་ན་འདི་ཏེ་གོ་ཡངས་ཏོག་ཏོ་སྦེ་བཞག་ཡོདཔ་ལས་བརྟེན་ཏེ་ཁྱོད་ར་གི་ཁ་ཐུག་ལས་ཐུགས་རྗེ་དང་འཁྲིལ་ཏེ་གིས་སྦེ་སྐར་མ་ 3 གྱི་རིང་ལུ་ལགས། ལགས་སོ་ལགས། བརྡ་བརྒྱུད་ཡུན་བརྟན་ལགས། ད་མི་སྡེའི་བརྡ་བརྒྱུད་འདི་ཡུན་བརྟན་སྦེ་ལགས། མ་འོངས་པ་གི་ནང་ལུ་སྒྲིང་སྒྲིང་ག་དེ་སྦེ་བཟོ་ནི་ཨིན་ན། ཡང་ན་མ་འོངས་པ་ནང་ལུ་མི་སྡེའི་བརྡ་བརྒྱུད་ཟེར་མི་འདི་བསམ་མེད་སྦེ་བྱོན་བཟུམ་ཅིག་བྱོནམ་མས་ཟེར། ང་ར་གིས་འབད་རུང་ཡང་ཏེ་མནོ་བསམ་བཏང་ཐངས་འདི་གཉིས་སྦེ་བྱོནམ་མས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་འདི་ཏེ་མི་སྡེའི་བརྡ་བརྒྱུད་འདི་མེད་ཐབས་མེདཔ་ཅིག་ཨིན་ལགས། ཏེ་ང་བཅས་ག་ར་འབད་རུང་ཡང་མི་སྡེའི་བརྡ་བརྒྱུད་འདི་ཏེ་བདག་འཛིན་འཐབ་དགོ་ལགས། མི་སྡེའི་བརྡ་བརྒྱུད་ལུ་རྒྱབ་སྐྱོར་ཕུལ་དགོ་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་མི་རྗེ་ད་རེས་ནངས་པ་ལགས། མི་སྡེའི་བརྡ་བརྒྱུད་འདི་མེདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་གི་མིག་ཏོ་འདི་མེདཔ་བཟུམ་ཅིག་ཨིན་ཟེར་ཨ་ནི་ཐུགས་བསམ་བཞེས་དགོ་ལགས། ཏེ་ཨ་ནི་འབདཝ་ད་ལུ་ད་མི་སྡེའི་བརྡ་བརྒྱུད་ཀྱི་ཕྱག་ལཱ་མཛད་མི་གི་ཡོངས་ལུ་ཏེ་ང་བཅས་གལ་སྲིད་ག་དེམ་ཅིག་སྦེ་ང་བཅས་འབྲུག་ཀུན་མཉམ་ཚོགས་པ་འདི་གནམ་ལོ་ 2018 ནང་ལུ་གཞུང་སྐྱོང་ནི་གི་གོ་སྐབས་འདི་ཐོབ་འདྲཝ་ཅིག་འབད་བ་ཅིན་མི་སྡེའི་བརྡ་བརྒྱུད་ལུ་ཡུན་བརྟན་དང་མི་སྡེའི་བརྡ་བརྒྱུད་ལུ་ཤེས་ལྡན་ཐོབ་དབང་འདི་མ་ཐོབ་བཏུབ་སྦེ་སྤྲོད་ནི་གི་རེ་བ་དང་སྨོན་ལམ་ཡོད་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སྡེའི་བརྡ་བརྒྱུད་འདི་ཏེ་ད་ཅི་ཏེ་མི་སྡེའི་བརྡ་བརྒྱུད་ལུ་ཤེས་ལྡན་ཐོབ་དབང་ཏེ་དབང་ཚད་མེདཔ་བཟུམ་ཅིག་གི་ད་ཅི་ནཱ་ལུ་གསལ་སྟོན་ཅིག་ཐོན། ཏེ་ཨ་ནི་འབདཝ་ད་ལུ་ཏེ་འདི་གི་ཐོག་ལུ་ཡང་ཏེ་མི་སེར་འདི་ཚུ་གིས་མི་སྡེའི་བརྡ་བརྒྱུད་འདི་ལ་ལུ་ཅིག་གིས་བཀག་བཞག་སྦེ་ཏེ་མི་སྡེའི་བརྡ་བརྒྱུད་ལུ་དབང་ཚད་མིན་འདུག་ཟེར་བའི་གི་ལོ་རྒྱུས་ཅིག་ཐོན་ཏེ་འདི་ལུ་ཡང་ཨིན་ན་མེན་ན་འདི་ཐུགས་བསམ་བསྐྱེད་ནི་གི་འདི་མི་སེར་གྱིས་ཨིན། ཏེ་འབྲུག་མི་ཡོངས་ཀྱིས་ག་ར་གིས་ཤེས། མི་སྡེའི་བརྡ་བརྒྱུད་ནང་ཕྱག་ལཱ་མཛད་མི་ཚུ་གིས་ཤེས། ཏེ་ཨ་ནི་འདི་ཚུ་གི་སེམས་ཁ་ལས་མནོ་སྟེ་འོང་ལགས། ད་ལྟོ་ཁ་ལས་ཐོན་མ་ཚུགས་རུང་ད་ཨ་ནི་སྦེ་ཁོ་གིས་སླབ་མི་འདི་ཐད་རི་བ་རི་ཨིན་པས། ཁོ་གིས་སླབ་མི་འདི་ཤོབ་ཨིན་པས། ད་ཨ་ནི་སྦེ་འདི་གིས་དུས་ཅི་འབད་བ་ཅིན་འདི་མི་སྡེའི་བརྡ་བརྒྱུད་ནང་ལུ་ཕྱག་ལཱ་མཛདཔ་ད་ལུ་ག་དེ་སྦེ་འགྱོ་དོ་ག། ང་བཅས་ཀུན་མཉམ་ཚོགས་པ་གིས་འབད་བ་ཅིན་མི་སྡེའི་བརྡ་བརྒྱུད་ཡུན་བརྟན་བཏང་ནི་འདི་གནམ་མེད་ས་མེད་ཏེ་འོས་འབབ་གོ་སྐབས་སྦོམ་ཅིག་ར་ཏེ་ང་བཅས་ཀྱི་མི་སྡེའི་བརྡ་བརྒྱུད་ལུ་ཤེས་ལྡན་ཐོབ་དབང་འདི་མ་ཐོབ་བཏུབ་སྦེ་སྤྲོད་ནི་ཨིན་ཞུ་ནི། ལགས་སོ། བཀའ་དྲིན་ཆེ། དུས་ཚོད་མ་ཚང་མི་གི་ཧེ་མ་ལས་མ་པ་སྐར་མ་ 3 ཡོད། ཏེ་ཨིན་རུང་དུས་ཚོད་མ་ཚང་མི་ཧེ་མ་ལས་གསུང་གནང་ཡི། བཀའ་དྲིན་ཆེ་ལགས། ད་ཨ་ནི་ནང་ལུ་ང་བཅས་ར་ངོ་ཚབ་ཚུ་གི་ཁ་ཐུག་ལས་གསལ་བཤད་ཕུལཝ་ད་ལུ་ག་དེ་སྦེ་ཕུལ་ནི་ཨིན་ན་གི་འདི་རང་སོ་སོ་གི་ཕྱག་ལུ་ཡོད་ཟེར་ང་ད་ཅི་ལས་ཞུ་ཡི་ལགས། ད་ཨ་ནི་འབདཝ་ད་ད་ལྟོ་གི་ང་བཅས་ནཱ་ཀུན་མཉམ་གྱི་བརྡ་བརྒྱུད་ཡུན་བརྟན་ཟེར་མི་འདི་གི་ཐོག་ཁ་ལུ་གསལ་བཤད་མ་བཏུབ་བཏུབ་སྦེ་ཕུལ་ཏེ། ད་དོ་རུང་ནཱ་ལས་ཕར་དྲི་བ་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་འགོ་བཙུགས་ཏེ་གི་སྦེ་ཕུལ་ནི་ཨིན་ལགས། སྐར་མ་ 1 ལགས། ལགས་སོ། ད་ང་བཅས་ད་འབྲུག་ཀུན་མཉམ་གྱི་མཉམ་རུབ་ཀྱིས་ད་ཅི་ད་ནཱ་ལུ་ཞུ་དོ་བཟུམ་སྦེ་ད་ང་བཅས་ར་བརྡ་བརྒྱུད་འདི་ཡུན་བརྟན་སྦེ་ཏེ་བརྡ་བརྒྱུད་འདི་ད་གཞན་མི་ད་ལྟོ་ང་བཅས་ཀྱི་གསར་ཤོག་ཀུན་གསལ་ཨ་ནི་བཟུམ་སྦེ་ཏེ་སྡོད་དགོ་པ་ཅིན་ཐབས་ཤེས་ཅིག་ནཱ་ལས་ད་གསུངས་ཏེ་གནང་ད་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་བརྡ་བརྒྱུད་འདི་ཡུན་བརྟན་སྦེ་སྡོད་དགོ་པ་ཅིན་མ་པ་ད་ཅི་ལས་ར་འདི་སླབ་ནི་ཟེར་མནོ་བསམ་བཏང་སྟེ་ཏེ་འཇིགས་ཡར་སོ་ནུག། ཏེ་མི་སྡེའི་བརྡ་བརྒྱུད་འདི་ཡུན་བརྟན་སྦེ་སྡོད་དགོ་པ་ཅིན་འདི་ཏེ་དཔེ་བརྡ་བརྒྱུད་ཀྱི་དབང་ཚད་འདི་ག་ལུ་ཡང་བཏང་མི་དགོ་པས་ཞུ་ནི་ལགས། དབང་ཚད་ལེགས་ཤོམ་སྦེ་བྱིན་མི་འདི་ང་བཅས་ཀྱི་རྒྱ་གར་གཞུང་ཏེ་མི་སྡེའི་བརྡ་བརྒྱུད་འདི་སྟབས་བདེཝ་མ་བདེཝ་ཆུང་ཀུ་ག་ཏེ་ཐེམ་ཅིག་ཏེ་དབང་ཚད་ཨ་ནི་བཟུམ་ཅིག་སྤྲོད་པ་ཅིན་འདི་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་མི་འགྱོ་ག་ཟེར་བའི་གི་ང་ར་གི་རེ་བ་རེ་ཆ་ཨ་ནི་ཞུ་ནི་ལགས། དེ་འབདཝ་ད་ལུ་དེའི་ཐད་རི་བ་རི་ད་ང་བཅས་ཀུན་མཉམ་ཚོགས་པ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འདི་མི་སྡེའི་བརྡ་བརྒྱུད་ཀྱི་དབང་ཚད་འདི་དེ་སྦེ་སྤྲོད་ནི་ཨིན་ན་ཟེར་བ་ཅིན་འདི་དེ་ཡང་ཐུགས་བསམ་བཞེས་དགོ། སྤྲོད་ནི་ཨིན་ན་མེན་ན་ད་ལྟོ་ང་གིས་ད་རྒྱ་གར་གཞུང་བཟུམ་ཅིག་ཏེ་མི་སྡེའི་བརྡ་བརྒྱུད་འདི་ཏེ་དགོངས་ཡངས་སྦེ་བཞག་ནི་སླབ་ད་ལུ་དེ་གིས་སྟབས་བདེཝ་མ་བདེཝ་སེལ་དགོཔ་འདུག། དེ་འབདཝ་ད་དགོངས་ཡངས་འདི་མ་བཏུབ་བཏུབ་སྦེ་ད་རེས་ད་ལྟོ་ཡོད་པའི་གི་མི་སྡེའི་བརྡ་བརྒྱུད་ཀྱི་ཕྱག་ལཱ་མཛད་ཐངས་དང་ཕྱདཔ་ད་འདི་ཏེ་གོ་སྐབས་ཐོབ་དབང་ཤེས་ལྡན་ཐོབ་དབང་ འགན་ཁུར་འདི་མི་སྡེ་དར་རྒྱས་ལུ་ཐད་རི་བ་རི་བ་ར་ཧེ་མ་དང་ཕྱདཔ་ད་ལོག་ལྟབ་སྦེ་འགན་ཁུར་ཅིག་བྱིན་དགོཔ་འདུག་ཟེར་ལགས། དུས་ཚོད་ཅིག་བྱིན་དགོཔ་འདུག་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་ལྟོ་གི་དོན་ཚན་ལགས། མི་ཌི་ཡ་སཱས་ཊེ་ནེ་བི་ལི་ཊི་ལགས། དར་རྒྱས་ཡུན་བརྟན་གྱི་ནང་ལུ་གསལ་བཤད་ཕུལ་མི་འདི་ནང་ལུ་ལགས། ལགས་ལགས། ད་དར་རྒྱས་ཡུན་བརྟན་ཟེརཝ་ད་ལུ་ངོ་མ་ར་ད་དར་རྒྱས་ཀྱི་རང་དབང་ལུ་ག་གིས་ཡང་ཐོ་མ་ཕོག་པར་ཏེ་ཁོང་ར་གི་རྐངམ་ཁོང་ར་གིས་སྡོད་ཚུགསཔ་ཏེ་ཡུན་བརྟན་སྦེ་སྡོད་ཚུགས་པའི་གི་ཏེ་ཐབས་ཤེས་འདི་ག་དེ་སྦེ་ཨིན་པ་ཟེར་གྱི་ཏེ་དྲི་བ་ཨིན་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་ནང་འབད་བ་ཅིན་འབྲུག་རྒྱལ་ཁབ་མཐའ་དབུས་མེད་པར་བི་བི་ཨེསི་འདི་ཐོབ་ཚུགསཔ་སྦེ་བཟོ་སྟེ་བཟོ་ནི་གི་འཆར་གཞི་ཡོད་ལགས། ཨ་ནི་འབདཝ་ད་ལུ་ད་མཉམ་རུབ་ད་ཀུན་མཉམ་གྱི་ཁ་ཐུག་ལས་འདི་འཆར་གཞི་ག་དེ་སྦེ་ཡོད་ག་ཟེར་ཅིག་ཞུ་ནི་ལགས། བཀའ་དྲིན་ཆེ། དར་རྒྱས་སླབ་ད་ལུ་ལགས། ད་ད་ལྟོ་ནཱ་ལས་གསུངས་བཟུམ་ཅིག་ར་ཨིན་ལགས། ཏེ་དར་རྒྱས་འབདཝ་ད་ལུ་དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། སྤང་ཐང་ལུ་ལགས། སྤང་ཐང་ལུ་རྒྱང་བསྒྲགས་དང་པ་དང་གཉིས་པ་ཙམ་ཅིག་དར་རྒྱས་ཐོན་སོང་པ་ཅིན་གཞན་མི་གི་དར་རྒྱས་གཞན་མི་ཕྱི་རྒྱལ་ཁབ་ཀྱི་ལྟ་དགོ་མནོ་རུང་དེ་ཚུ་མེད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དར་རྒྱས་འདི་ཏེ་སྤང་ཐང་བཟུམ་ཅིག་ནང་གི་གནས་སྟངས་འདི་བཞགཔ་འདྲཝ་ཅིག་འབད་བ་ཅིན་ཏེ་དར་རྒྱས་ང་བཅས་རའི་འབྲུག་རྒྱལ་ཁབ་ཀྱི་རྐྱངམ་ཅིག་མེན་པར་གཞན་མི་འདི་ཚུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ཐོན་ཚུགསཔ་སྦེ། དེ་མ་ཚད་ད་ལྟོ་ནཱ་ལས་ཞུ་དོ་བཟུམ་ཅིག་ར་ཨིན་ལགས། ཏེ་ང་བཅས་ཀུན་མཉམ་གྱི་ཚོགས་པ་གི་ཁ་ཐུག་ལས་འབད་རུང་ཡང་ཏེ་རྒྱང་བསྒྲགས་དང་པ་དང་གཉིས་པ་འདི་ཏེ་རྒྱལ་ཁབ་མཐའ་དབུས་མེད་པ་ལགས། དཔེ་འབད་བ་ཅིན་ཏེ་ཕར་ང་བཅས་བར་སྤུངས་ལས་ཕར་འགྱོཝ་ད་ལུ་ཊི་ཝི་འདུག་ལགས། དེ་འབདཝ་ད་ལུ་ཀེ་བཱལ་ལའིན་མིན་འདུག་ཟེར་ལགས། དར་རྒྱས་བཏང་ནི་གི་གོ་སྐབས་མིན་འདུག། ཏེ་ཨ་ནི་བཟུམ་ཅིག་ནང་ལུ་འདི་ཏེ་མ་དངུལ་འདི་འབད་རུང་གནམ་མེད་ས་མེད་འབོར་ཆེ་ཏོག་ཏོ་འགྱོ་དགོ་པའི་གི་མ་དངུལ་མེད་ཞུ་ནི་ལགས། ཨ་ནི་འབདཝ་ད་ལུ་འབད་ཚུགས་པའི་གི་མ་དངུལ་ཨིན། དེ་ལུ་རྒྱབ་སྐྱོར་ཕུལ་དགོ། མི་སེར་མཐའ་ཟུར་ནང་ཡོད་མི་ཡང་ཁྲོམ་ཁར་ཡོད་དོ་བཟུམ་སྦེ་སྣང་བ་ཤར་དགོ་མནོ་བ་ཅིན་འདི་ངོ་མ་འདི་ར་མི་སྡེ་དར་རྒྱས་འདི་ཨིནམ་ག་ར་གིས་མཁྱེན་དགོ་ཞུ་ནི་ལགས། ཨ་ནི་འབདཝ་ད་ལུ་མི་སེར་ཉམ་ཆུང་མཐའ་ཟུར་ལས་ཕར་མི་སྡེ་དར་རྒྱས་འདི་ག་དེ་དྲག་དྲག་ཏེ་ང་བཅས་ཀུན་མཉམ་ཚོགས་པའི་ཁ་ཐུག་ལས་ཡང་ཏེ་འོས་འབབ་ཅིག་སྦེ་འོས་འབབ་དང་ལྡནམ་སྦེ་བྱོནམ་མས་ཞུ་ནི་ལགས། བྱིན་དགོཔ་འདུག་ཞུ་ནི་ལགས། ལགས་སོ། མཇུག་ར་མཉམ་རུབ་ཁ་ཐུག་ལས་ལགས་དྲི་བ། ལགས་སོ། ད་ཀུན་མཉམ་ཚོགས་པ་གི་འདེམས་ངོ་གིས་ཞུཝ་ཨིན་མས། ད་དར་རྒྱས་ཡུན་བརྟན་འདི་ཁག་ཆེ། ཏེ་ཡུན་བརྟན་སྦེ་གནས་ཐབས་ལུ་ཁག་ཆེ་ཏོག་རྒྱལ་ཁབ་ལུ་ཁག་ཆེ། ཨིནམ་ད་ལུ་ཏེ་ཡུན་བརྟན་གྱི་དོན་ལུ་རྒྱབ་སྐྱོར་ལེ་ཤ་དགོ་པའི་གི་གསལ་བཤད་གནང་ཡི། ཨིནམ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་དགོ་ནི་ཨིན་ན། མི་སེར་གྱི་ཁ་ཐུག་ལས་དར་རྒྱས་ཡུན་བརྟན་སྦེ་བཞག་ཐབས་ལུ་མི་སེར་གྱི་ཁ་ཐུག་ལས་ཡང་རྒྱབ་སྐྱོར་ག་ཅི་བཟུམ་ཅིག་དགོ་ནི་ཨིན་ན་དེ་ཐད་ཀར་དུ་སྦེ་མདོར་བསྡུས་སུ་ཅིག་སྦེ་གསུང་གནང་བ་ཅིན་ད་རིས་ནཱ་ལུ་ཏེ་གོ་བརྡ་སྤྲོད་ནི་ལུ་ཕན་པ་སྦོམ་སྦེ་ར་འབྱུང་ནི་བཟུམ་སྦེ་ང་གིས་དེ་སྦེ་མཇལཝ་མས་ཟེར་ཞུ་ནི་ཨིན། ལགས། དར་རྒྱས་ཡུན་བརྟན་འདི་མི་སེར་ཚུ་ལུ་ལགས་སྨོ། དར་རྒྱས་ཡུན་བརྟན་འདི་ད་མི་སེར་འདི་ཚུ་ལུ་ག་དེ་སྦེ་བྱིན་ནི་སྨོ་སླབ་ད་ལུ་ལགས། ཏེ་ཁ་ཙ་ཁ་ཉིནམ་ཏེ་སྤྱི་ཚོགས་གསུམ་པའི་གི་བཙག་འཐུ་འདི་ཏེ་མ་འོངས་པའི་ཧེ་མ་ད་ད་རེས་ནངས་པ་ག་དེ་སྦེ་ག་མ་ཤེས་ལགས། ཁ་ཙ་ཝི་ཅེཊ་ལུ་ཕེསི་བུཀ་ནང་ལས་ཕར་ཏེ་མི་སེར་ཚུ་གི་སེམས་ཁར་མནོ་མི་གི་བསམ་འཆར་འདི་ཚུ་མ་བཏུབ་བཏུབ་སྦེ་ཕེསི་བུཀ་ནང་ལས་ཕར་བྲིས། ཝི་ཅེཊ་ནང་ལས་ཕར་བྲིས། ཏེ་ལ་ལུ་ཅིག་གིས་བདེན་པའི་གི་གཏམ་ཨིན་པས་ལོ། ལ་ལུ་ཅིག་གིས་མ་བདེན་པའི་གི་གཏམ་ཨིན་པས་ལོ་ཟེར་ཏེ་ཨ་ནི་སྦེ་ཆགས་སྲེད་འདྲེ་ནི་འདུག་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ང་གིས་འབད་བ་ཅིན་འདི་ལགས། མ་བདེན་པའི་གི་གཏམ་འདི་ཨིན་པའི་གི་གཏམ་འདི་ཨིནམ་མ་གཏོགས་མེན་པའི་གི་གཏམ་འདི་ཨིནམ་འདི་མི་བྱུང་ཟེར་ལགས། མི་སེར་ཚུ་གིས་ཡང་ཏེ་མི་སྡེ་དར་རྒྱས་ནང་འདྲེས་མི་གི་ཏེ་ཁོང་ཚུ་གི་ཏེ་དོན་ཚན་འདི་ཚུ་ལྷབ་སྟེ་བལྟཝ་ད་ལུ་ཏེ་ག་ར་འབྲུག་རྒྱལ་ཁབ་ནང་ཕན་ཐོགས་ཡོད་པའི་གི་དོན་ཚན་བཟུམ་ཅིག་ར་བྱོན་མས་ཟེར། ཏེ་ཨ་ནི་བཟུམ་སྦེ་གི་མི་སེར་གྱིས་མར་ལས་མི་སྡེ་དར་རྒྱས་ནང་འདྲེས་ཐོནམ་ད་ལུ་ལགས། དེ་ལུ་བཀག་རྐྱབ་ནི་མེན་པར་དེ་གི་གདོང་ལེན་ཐབས་ཤེས་གནས་སྐབས་ཁོང་ཚུ་གིས་འདྲི་མི་འདི་ལུ་ཏེ་བསམ་འཆར་བཀོད་དེ་གིས་སྦེ་ཏེ་ག་ཅི་འབད་དགོཔ་འདུག་ག། ཏེ་གཞུང་གི་ཁ་ཐུག་ལས་དེ་མཛད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས། ཏེ་མི་སེར་ཡང་ཏེ་མ་པ་མ་འོངས་པ་གི་དོན་ལས་ཏེ་མ་འོངས་པ་ན་གཞོན་གྱི་དོན་ལས་རྒྱལ་ཁབ་སྒྲིང་སྒྲིང་གི་དོན་ལས་ཐུགས་བསམ་བཞེས་ཏེ་གིས་སྦེ་ར་ཏེ་བསམ་འཆར་བཀོད་དེ་འོང་། ཏེ་ཐད་རི་བ་རི་སྦེ་གདོང་ཁར་འཐོན་ཏེ་བསམ་འཆར་འདི་ཞུ་གེ་ཟེརཝ་ད་ལུ་ཏེ་ཡང་ཅིན་འབདན་ཏེ་འདི་གི་ཐོ་ཕོག་ནི་གི་ཏེ་ང་བཅས་ག་ར་འབད་རུང་གདོང་ཁ་ཅིག་དང་རྒྱབ་ཁ་ཅིག་ཨིན་ལགས། ཨ་ནི་འབདཝ་ད་ལུ་གདོང་ཁ་གོམ་སྤོ་སྟེ་འགྱོ་བའི་སྒང་ལས་རྒྱབ་ཁ་ལས་ག་ཅི་འོང་མི་ན་མ་མཐོང་འདི་གིས་ཏེ་འདི་ལུ་བལྟ་སྟེ་གིས་འབདཝ་ད་ལུ་ཏེ་ང་ར་གིས་འབད་བ་ཅིན་འདི་མི་སྡེ་དར་རྒྱས་འདི་མི་སེར་ཡོངས་ལུ་གོ་སྐབས་མེད་ཐབས་མེདཔ་ཅིག་སྦེ་བྱིན་དགོཔ་སྦེ་བྱོན་མས་ཞུ་ནི་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་གོ་རིམ་འདི་འབྲུག་ཕུན་སུམ་ཚོགས་པ་ལུ་ཕུལ་ནི་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་དྲི་བ་གི་ནང་དོན་ཚན་གྱི་ཨང་ཅིག་གསུང་བཀའ་དྲིན་ཆེ་ལགས། བརྡ་བརྒྱུད་དང་སྲིད་དོན། ལགས། Media and Politics. ལགས། བཀའ་དྲིན་ཆེ། ད་དོན་ཚན་ཨང་གཉིས་པ་འདི་ཨིན་པས་ལགས། འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་བརྡ་བརྒྱུད་དང་སྲིད་དོན་གྱི་ཁ་ཐུག་ལས་སྐར་མ་3་གྱི་གོ་སྐབས་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་བརྡ་བརྒྱུད་ཟེརཝ་ད་ལུ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་རྒྱལ་ཁབ་ག་ཏེ་ཨིན་རུང་ཏེ་ལྷན་སྡེ་གསུམ་ཟེར་དྲང་ཁྲིམས་ལྷན་སྡེ་འཛིན་སྐྱོང་ལྷན་སྡེ་ཁྲིམས་བཟོ་ལྷན་སྡེ་ཟེར། ཏེ་བརྡ་བརྒྱུད་འདི་ཏེ་ལྷན་སྡེ་བཞི་པ་སྦེ་ཏེ་རྩིཝ་ཨིན་ཟེར་ཞུ་ནི་ལགས། ད་བརྡ་བརྒྱུད་འདི་ལྷན་སྡེ་བཞི་པ་ཟེར་སྦེ་རྩི་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཨ་ནི་ལྷན་སྡེ་གསུམ་པ་གསུམ་གྱིས་ཕྱག་ལཱ་གནངམ་ད་ལུ་མི་སེར་ལས་མི་སེར་གྱིས་ཤེས་དགོ་པའི་གི་གནས་ཚུལ་མི་སེར་གྱིས་ཐོབ་དགོ་པའི་གི་གནས་ཚུལ་ཏེ་གསང་སྟེ་བཞགཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཏེ་མི་སེར་ལུ་ཏེ་སླབ་མི་འདི་ག་སྨོ་ཟེར་བ་ཅིན་བརྡ་བརྒྱུད་ཨིན་ཟེར་ཞུ་ནི་ལགས། ཨ་ནི་འདི་ཏེ་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་གི་ནང་དེ་ཉིད་ལས་ཡང་ང་བཅས་ར་གི་ད་མང་གཙོ་གི་རིང་ལུགས་ནང་ལུ་འདི་ཏེ་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེཝ་སྦེ་ཏེ་འགྱོ་འོང་ཟེར་ཞུ་ནི་ལགས། ཏེ་འདི་ཡང་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་ཏེ་མང་གཙོ་གི་རིང་ལུགས་ནང་ལུ་ང་བཅས་ར་གི་ཏེ་སྲིད་ཀྱི་ལཱ་ནང་ལུ་ཏེ་སྲིད་དོན་ཚོགས་པ་ཏེ་འདྲཝ་མ་འདྲཝ་ལེ་ཤ་ཐོན་འོང་ཟེར་ཞུ་ནི་ལགས། ཏེ་འདི་དང་བསྟུན་ཏེ་གིས་ང་བཅས་ར་གི་འདེམས་ངོ་ཏེ་འདྲཝ་མ་འདྲཝ་ཐོན་འོང་ཟེར་ཞུ་ནི་ལགས། ད་འདི་དང་བསྟུན་ཏེ་གིས་ཏེ་སྲིད་ཚོགས་རེ་རེ་གི་འདེམས་ངོ་རེ་རེ་གི་ཏེ་ལོ་རྒྱུས་བདེནམ་མ་བདེནམ་ཏེ་འདྲཝ་མ་འདྲཝ་ཕར་སེམས་ལྷོད་ནི་རང་ཐོབ་ནི་ཕར་ཕམ་ནི་རང་རྒྱལ་ནི་ཏེ་འབད་མི་འདི་མ་འབད་ཟེར་སླབ། མ་འབད་མི་འདི་འབད་ཟེར་སླབ། བདེན་མི་འདི་མ་བདེན་པའི་བཟོ། ཏེ་བདེན་མི་འདི་ཡང་ཏེ་མ་བདེན་མི་འདི་བདེན་པའི་བཟོ་ནི་གི་ཏེ་ཨ་ནི་བཟུམ་གྱི་ལཱ་འདི་མངམ་སྦེ་ཐོནམ་ཨིན་པས་ལགས། ཏེ་སྲིད་ནང་ལུ་ཏེ་ཨ་ནི་འབདཝ་ལས་བརྟེན་ཏེ་གིས་ར་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དང་པ་འབྲུག་པའི་མི་རེ་རེ་ལུ་གནས་ཚུལ་གྱི་ཐོབ་དབང་ཡོད་ཟེར། གཉིས་པ་ཟེརཝ་ད་ལུ་འབྲུག་པའི་མི་རེ་རེ་ལུ་རང་གི་བསམ་འཆར་ཞུ་ནི་གི་ཐོབ་དབང་ཡོད་ཟེར། གསུམ་པ་ཟེརཝ་ད་ལུ་ཏེ་བརྡ་བརྒྱུད་ལུ་རང་དབང་ཡོད་ཟེར། ཨ་ནི་འབདཝ་ད་ལུ་བརྡ་བརྒྱུད་འདི་ཕྱག་ལཱ་གནངམ་ད་ལུ་ལྷན་སྡེ་གསུམ་གྱིས་ཏེ་ཨེབ་མ་བཞག་པར་འབད་ཞིནམ་ལས་གཞུང་ག་ཨིན་མི་འདི་གིས་ལགཔ་བཙུགས་ཏེ་གིས་སྦེ་ཏེ་མ་འབད་བར་འབད་ཞིནམ་ད་ལས་བརྡ་བརྒྱུད་འདི་ཁོ་ར་རང་དབང་རང་བཙན་གྱི་ཐོག་ལས་སྦེ་ཕྱག་ལཱ་གནང་དགོ་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ར་གི་གསར་ཤོག་ཨིན་རུང་འདྲ། རྒྱང་མཐོང་ཨིན་རུང་འདྲ། རྒྱང་བསྒྲགས་ཨིན་རུང་འདྲ། ཏེ་འདི་བཟུམ་སྦེ་ད་རེས་ནངས་པ་ལུ་མི་སྡེ་བརྡ་བརྒྱུད་ཟེར་སླབ་མས་སྨོ་ལགས། སོ་ཤལ་མི་ཌི་ཡ་ཟེར་སླབ་མས། སོ་ཤལ་མི་ཌི་ཡ་གི་གྲལ་ཁར་འདི་ག་ཅི་ཚུདཔ་སྨོ་ཟེར་བ་ཅིན་ཕེསི་བུཀ་ཟེར་སླབ་མས་ད་རེས་ནངས་པ། དེ་ལས་ང་བཅས་ར་ཝི་ཅེཊ་ཟེར་སླབ་མས། ཏེ་འདི་བཟུམ་སྦེ་ཝཊསི་ཨེཔ་ལོ་འདྲཝ་མ་འདྲཝ་ལེ་ཤ་འདུག་ལགས། ཨ་ནི་འདི་ཚུ་ག་ར་ཏེ་རང་དབང་གི་ཐོག་ལས་སྦེ་བཞག་དགོཔ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་ནང་འབྲི་མི་འདི་ཚུ་གིས་བརྡ་བརྒྱུད་ནང་འབྲི་མི་འདི་ཚུ་གིས་ཀུན་སྤྱོད་རྣམ་གཞག་འདི་ཁག་ཆེ་ཤོས་ར་ག་ཅི་ཨིནམ་ཟེར་བ་ཅིན་ཨིན་མི་འདི་ཨིན་མེན་མི་འདི་མེནམ་འདི་འབྲི་དགོཔ་ཨིན་ཟེར་ཞུ་ནི་ལགས། འདི་མེན་པ་ཅིན་ཨ་ནི་ཏེ་བརྡ་བརྒྱུད་ཀྱི་ཏེ་ལཱ་འདི་ར་ཏེ་ཕྱི་འགྱུར་འགྱོ་ཡི་ཟེར་ཞུ་ནི་ལགས། ཨིན་རུང་ཁོ་ཏེ་འདྲ་མཉམ་དྲང་བདེན་གྱི་ཐོག་ལས་ཨིན་མི་འདི་ཨིན་མེན་མི་འདི་མེནམ་ཏེ་སླབ་མི་འདི་བརྡ་བརྒྱུད་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་མང་གཙོ་གི་རིང་ལུགས་ནང་ལུ་ཏེ་སྲིད་ཚོགས་སྲིད་ཀྱི་ལམ་ལུགས་ནང་ལུ་བརྡ་བརྒྱུད་འདི་ཁག་ཆེ་མི་འདི་དེ་ལས་བརྟེན་ཏེ་ཨིན་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་དོ་རུང་དྲི་བ་འདི་ནཱ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་སྦེ་འགོ་བཙུགས་གསུང་གནང་ལགས། ལགས་སོ་ལགས། མ་པ་བརྡ་བརྒྱུད་འདི་ད་ཅི་ནཱ་གིས་ཏེ་མ་བཏུབ་བཏུབ་སྦེ་གསལ་སྦེ་གནང་སྟེ། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ད་ཅི་ནཱ་བུ་གིས་དྲི་བ་བཀོད་དོ་བཟུམ་སྦེ་ལགས། ད་ང་བཅས་བརྡ་བརྒྱུད་འདི་རྩིས་དང་ད་འབྲེལ་གཏོགས་མེདཔ་སྦེ་བཞག་དགོ་པ་ཅིན་ཐབས་ཤེས་ད་ག་ཅི་ར་ཡོད་ག་འདི་ནཱ་ཞུ་གནང་ད་ཟེར་ཞུ་ནི་ལགས། ལགས། ད་དྲི་བ་འདི་གནམ་མེད་ས་མེད་ཏེ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་བརྡ་བརྒྱུད་འདི་ང་ད་ཅི་ཞུ་དོ་བཟུམ་སྦེ་གཙོ་བོ་ར་ཏེ་ལྷན་སྡེ་གསུམ་དང་འབྲེལ་བ་མེདཔ་སྦེ་བཞག་དགོ་མི་འདི་ཏེ་ཁོ་ལུ་རང་དབང་རང་བཙན་ཏེ་ཁོ་གིས་ཨིན་མི་འདི་ཨིན་མེན་མི་འདི་མེནམ་ཏེ་བརྡ་བརྒྱུད་ཀྱི་ཁ་ཐུག་ལས་དྲང་སྟེ་སྦེ་སླབ་ནི་གི་དོན་ལས་ཁོ་རང་དབང་སྦེ་བཞག་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་གཞུང་གི་དབང་བའི་གི་ཏེ་བརྡ་བརྒྱུད་ཟེར་མི་འདི་ད་འབད་བ་ཅིན་ཏེ་ད་གཞུང་གི་ཕྱེད་ཀ་མས་ལགས། ཏེ་འབད་བ་ཅིན་ད་རིས་འབྲུག་རྒྱང་བསྒྲགས་ལས་འཛིན་མས། ད་འབྲུག་རྒྱང་བསྒྲགས་ལས་འཛིན་གྱི་ཐད་ཁར་ཡོདཔ་ད་ལུ་ཁོ་ར་གི་ལཱ་འབད་ནི་གི་ཐད་ཁར་དང་དེ་ལས་སྙན་ཞུ་ཕུལ་ནི་གི་ཐད་ཁར་ཡོདཔ་ད་ལུ་ཏེ་བརྒྱ་ཆ་ལས་བརྒྱ་ཆ་ཁོ་ར་ལུ་དབང་ཚད་ཁོ་ར་ལུ་ཡོད་ཟེར་ཞུ་ནི་ལགས། གཞུང་ལུ་ཡང་སྐྱོན་བརྗོད་འབད་ཆོག། ག་ལུ་ཡང་སྐྱོན་བརྗོད་འབད་ཆོག་ལགས། ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ག་ཅི་འབདཝ་སྨོ་ཟེར་བ་ཅིན་ཏེ་ཁོང་ལུ་དགོ་པའི་གི་མ་དངུལ་ཕྱེད་ཀ་ཅིག་ལོ་ལྟར་བཞིན་དུ་ང་བཅས་ཀྱིས་གནང་མི། དེ་འབདཝ་ད་ཏི་རུ་འདི་བྱིན་པས་ཟེར་རྟིང་བདའ་སྟེ་ཐགཔ་འཐེན་ནི་འདི་མི་བཏུབ་ཟེར་ཞུ་ནི་ལགས། ཨ་ནི་འདི་ཅིག་ཁག་ཆེ་ཞུ་ནི། ཏེ་འདི་གི་ནང་དོན་ལས་གཅིག་འདི་ང་བཅས་ར་སྒེར་གྱི་བརྡ་བརྒྱུད་མས་ལགས། ཏེ་སྒེར་གྱི་བརྡ་བརྒྱུད་འདི་ལུ་ང་བཅས་ཁོང་ར་རང་དབང་རང་བཙན་བཞག་ནི་གི་དོན་ལས་ག་ཅི་ཁག་ཆེ་སྨོ་ཟེར་བ་ཅིན་བརྡ་བརྒྱུད་ཀྱི་བཅའ་ཁྲིམས་ཅིག་ཁག་ཆེཝ་སྦེ་ ཏེ་གནས་ཚུལ་གྱི་ཐོབ་དབང་གི་བཅའ་ཁྲིམས་འདི་ཁག་ཆེཝ་སྦེ་ཧེ་མ་ལས་ར་ངོས་འཛིན་འབད་དེ་ཡོད་ལགས། ད་ཨ་ནི་འབདཝ་ད་ལུ་འདི་བཅའ་ཁྲིམས་འདི་ང་བཅས་ཀྱིས་ཧེ་མ་ཏེ་བཙུགས་ཡང་བཙུགས་ཡི། དེ་འབདཝ་ད་ལུ་ཏེ་ལོ་ལྔ་གི་ནང་འཁོད་ལུ་ཨ་ནི་བཅའ་ཁྲིམས་འདི་ང་བཅས་ཀྱིས་ཆ་འཇོག་གྲུབ་མ་ཚུགས། ཨ་ནི་བཅའ་ཁྲིམས་འདི་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་བརྡ་བརྒྱུད་འདི་ལུ་རང་དབང་འདི་ལུ་འདི་གིས་ར་ཏེ་ཕན་སྦོམ་སྦེ་ར་ཐོགས་ཐུབ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ཀུན་མཉམ་ཁ་ཐུག་ལས་ལགས་དྲི་བ། ལགས་སོ་ལགས། ད་ཅི་ནཱ་གིས་ལགས་མི་སེར་ལུ་དབང་ཚད་ཡོདཔ་ལགས། ཏེ་ཁྲིམས་ལུགས་དང་འཁྲིལ་ཏེ་འབད་རུང་མི་སེར་ལུ་རང་གི་སེམས་ཁར་མནོ་མི་གི་ཏེ་ཕྱི་ཁར་སླབ་ནི་གི་དབང་ཚད་ཡོདཔ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ལགས་ཕེསི་བུཀ་དང་ཝི་ཅེཊ་ལུ་ཕར་མི་འདི་ཚུ་གིས་ད་སྲིད་ཚོགས་ཀྱི་སྐོར་ལས་ཚོགས་པ་གཅིག་གིས་གཅིག་ལུ་མར་ཕབ་རྐྱབ། ལ་ལུ་ཅིག་གིས་ཡར་འཐུ་ལ་ལུ་ཅིག་གིས་མར་འཐུ་བའི་གི་ལོ་རྒྱུས་སྟབས་བདེཝ་མ་བདེཝ་ལེ་ཤ་ར་འདི་ཚུ་ཐོན་ཡི་ལགས། ཏེ་ཨ་ནི་འདི་སྒང་ལུ་ཏེ་ང་བཅས་ནཱ་རྒྱང་བསྒྲགས་ཀྱི་ཁ་ཐུག་ལས་འབད་དེ་གིས་སྦེ་འདི་ལུ་ད་འབད་བཏུབ་དང་མ་བཏུབ་ག་དེ་སྦེ་ཡོད་ག་ཟེར་གནམ་མེད་ས་མེད་དྲི་བ་དྲིས་ལན་འབད་མི་འདི་འབད་བ་ཅིན་འདི་དེ་བཟུམ་ཅིག་ཏེ་དབང་ཚད་ར་ཡོད་པ་ཅིན་འདི་དྲི་བ་དྲིས་ལན་འབད་དགོཔ་ཅིག་ཡང་མ་མཇལ། མི་སེར་གྱིས་ག་དེ་སྦེ་ཨིན་ན་ཏེ་མི་སེར་གྱིས་ག་ར་ན་གཞོན་ཨ་ལུ་ཚུ་འོང་འདྲི་མི་འདི་ཏེ་འདི་འབདཝ་ད་ལུ་ན་གཞོན་ཨ་ལུ་འདི་ཚུ་གིས་འདི་དྲི་བ་འདི་ཐད་རི་བ་རི་ཨིན་ན་མེན་ན་ཐུགས་བསམ་ཡང་ཨིན་ན་མེན་ན་ཤེས་ཡང་ཤེས་ལགས། ཁོང་ཚུ་གིས་མནོ་བསམ་བཏང་སྟེ་གིས་ར་འདྲི་དོ་འོང་གསུངམ་མས་ལགས། ཏེ་མེན་པ་ཅིན་འདི་མེནམ་ཨིནམ་ཨ་ནི་ཡང་ཤེས་ལགས། ཏེ་ཨ་ནི་འབདཝ་ད་ལུ་འདི་ལུ་བཀག་ཆ་ཅིག་ག་དེ་སྦེ་བཀག་ཐབས་ཟེར་མི་འདི་ག་དེ་སྦེ་ཡོདཔ་འདུག་ག་ཟེར་ལགས། ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་དྲི་བ་ངོ་མ་འདི་ར་ད་ལོགས་གཅིག་ཁར་འབད་བ་ཅིན་བརྡ་བརྒྱུད་ལུ་ཏེ་རང་དབང་བྱིན་དགོ། མི་རེ་རེ་བཞིན་དུ་ལུ་ཁོང་ར་གི་བསམ་འཆར་བཤད་ནི་གི་བསམ་འཆར་སླབ་ནི་གི་དབང་ཚད་ཅིག་བྱིན་དགོ་ཟེར་སླབ་ཨིན་པས། འདི་ཏེ་བདེན་པས་ཟེར། དེ་འབདཝ་ད་ལུ་ཏེ་འདྲིཝ་ད་ལུ་ཕར་བརྡ་བརྒྱུད་འདི་ཅིག་འབདཝ་ད་ལུ་ལ་ལུ་ཅིག་གིས་ཏེ་ཨིན་མི་འདི་ཡང་ཏེ་ང་བཅས་ར་འདྲི་མི་འདི་ཚུ་གིས་ལགས་བརྡ་བརྒྱུད་འདི་ཚུ་གིས་ར་ཏེ་ང་བཅས་ར་གིས་དེ་སྦེ་ཏེ་མེན་མི་འདི་ཨིནམ་བཟོ། ཏེ་མི་ཕར་གདོང་སྟོན་ནི་མེད། མི་རྫུན་མ་བཟོ་སྟེ་གིས་སྦེ་ཏེ་སྲིད་ཚོགས་ཀྱི་སྐོར་ལས་མི་ངོ་གི་སྐོར་ལས་སྐྱོན་བརྗོད་ཤ་ནག་སྤུབས་ཏེ་སྦེ་དེ་སྦེ་འདྲིཝ་མས། ད་ཨ་ནི་འབདཝ་ད་ལུ་ད་འདི་བཀག་དགོཔ་ཏེ་འདུག་ག་མིན་འདུག་ག། ཏེ་འདི་ང་བཅས་ཀྱིས་ལེགས་བཅོས་འབད་དགོཔ་ག་དེ་སྦེ་འདུག་ག་ཟེར་གྱི་ཏེ་དྲི་བ་བཟུམ་ཅིག་ཨིན་པས། འདི་གནམ་མེད་ས་མེད་ལེགས་ཤོམ་ཨིན་པས་ཞུ་ནི་ལགས། ཏེ་ང་གིས་ར་འབད་དེ་འབད་རུང་ཏེ་དེ་སྦེ་ར་ཨིན། ད་ཅི་ཞུ་དོ་བཟུམ་སྦེ་ཨིན། བརྡ་བརྒྱུད་ཟེར་མི་འདི་ཏེ་ང་བཅས་ར་གིས་ཏེ་ག་ཏེ་ཡང་ཞུ་མ་ཚུགས་མི་འདི་ཏེ་ཞུ་ནི་གི་ས་གོ་ཨིན། དེ་འབདཝ་ད་ལུ་ཨ་ནཱ་ཞུཝ་ད་ལུ་འདྲིཝ་ད་ལུ་བསམ་འཆར་འདི་བཤདཔ་ད་ལུ་ཨིན་མི་འདི་ཨིན་མེན་མི་འདི་མེན་འདྲིཝ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ལུ་རྒྱལ་ཁབ་ལུ་ཡང་ཏེ་གཞུང་ལུ་འབད་རུང་ཨིན་མི་འདི་ཨིན་མེན་མི་འདི་མེན་འདྲི་འདི་འབད་བ་ཅིན་ཏེ་གཞུང་གི་རྣམ་ཅོ་གུ་ཡང་སྙན་གུ་སེམས་ད་ལུ་ཏེ་གཞུང་གི་ཡང་སྲིད་བྱུས་དང་འཆར་གཞི་ག་ཅི་ར་བཅོ་ཁ་རྐྱབ་སྟེ་འབད་རུང་ཕན་ཐོགས་ཚུགས་ནི་མས་པ་ལགས། ཏེ་མེན་མི་འདི་འདྲི་དཔ་འདྲཝ་ཅིག་འབད་བ་ཅིན་འདི་གིས་འདི་ནི་ཆ་ར་ལུ་ཕན་མི་ཐོགས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་འདི་བཟུམ་གྱི་རྫུན་མ་འདྲི་མི་འདི་ཏེ་འདུག་ར་འདུག། ཏེ་འདི་ང་བཅས་ཀྱིས་ལེགས་བཅོས་འབད་དགོཔ་འདུག་ར་འདུག་ཟེར་ཞུ་ནི། བཀའ་དྲིན་ཆེ། མཉམ་རུབ་ཁ་ཐུག་ལས་ལགས་དྲི་བ། ལགས་སོ་ལགས། ད་བརྡ་བརྒྱུད་རེ་རེ་གཉིས་གཉིསམ་དང་སྲིད་དོན་ཚོགས་པ་རེ་རེ་གཉིས་སླབ་ཐོན་ཏེ་གིས་སྦེ་ད་བརྡ་བརྒྱུད་རེ་རེ་གཉིས་གཉིས་ཀྱིས་ཁོ་རའི་དགའ་མི་གི་སྲིད་དོན་ཚོགས་པ་གི་སྐོར་ལས་ལེགས་ཤོམ་འདྲི། མ་དགའ་མི་སྐོར་ལས་ཏེ་ཡང་འདྲི་ཡང་མ་འདྲི། ཡང་འདྲི་བའི་སྐབས་ལུ་ཡང་ཏེ་འདི་ནང་ལུ་སྐྱོན་བརྗོད་རྐྱབ་སྦེ་འདྲིཝ་ད་ལུ་ཏེ་མ་འོངས་པ་ལུ་བརྡ་བརྒྱུད་དང་སྲིད་དོན་ཚོགས་པ་སླ་བསྲེ་འགྱོ་བའི་སྒང་ལས་རྒྱལ་ཁབ་ཀྱི་ཞི་བདེ་ལུ་ཏེ་མི་སེར་གྱི་ཐོབ་དབང་འདི་ཚུ་ལུ་ཡང་ཐོ་ག་དེ་བཟུམ་ཅིག་ཕོག་ནི་གི་ཉེན་ཁ་འགྱོཝ་མས་ག་ཟེར་ནཱ་ལུ་ང་གིས་བསམ་འཆར་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། ད་ནཱ་མཉམ་རུབ་ཀྱི་ཁ་ཐུག་ལས་དྲི་བ་འདི་འདི་ཡང་གནམ་མེད་ས་མེད་ལེགས་ཤོམ་ཨིན་པས་ཞུ་ནི་ལགས། ཨ་ནི་དྲི་བ་འདི། ད་འདི་ནང་ལུ་ང་གིས་རྒྱབ་ཁུངས་ཆུང་ཀུ་ཅིག་ཞུ་བ་ཅིན་ང་བཅས་གཞུང་དང་པ་སྦེ་འབྲུག་ཕུན་སུམ་ཚོགས་པ་གི་ཕྱག་ཞུ་བའི་སྐབས་ལུ་ང་བཅས་འགོ་བཙུགསཔ་ད་ལུ་ལགས་འབྲུག་རྒྱལ་ཁབ་ནང་ལུ་གསར་ཤོག་ཨིན་རུང་མེན་རུང་ཀུན་གསལ་རྐྱངམ་ཅིག་ཨིན་པས་ཞུ་ནི་ལགས། ཏེ་བྷུ་ཊཱན་ཊའིམསི་ཟེར་མི་འདི་ཏེ་གཞི་བཙུགས་འབད་ཅི་མས། ད་ང་བཅས་འབྲུག་ཕུན་སུམ་ཚོགས་པ་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་གསར་ཤོག་ཏེ་ཀུན་གསལ་གྱི་གུ་ལུ་གསར་ཤོག་སྒེར་གྱི་གསར་ཤོག་ག་ར་བསྡོམས་ད་ལུ་ཡོདཔ་ཅིག་ཡོངས་བསྡོམས་ཀྱིས་བདུན་དེ་ཅིག་བརྒྱད་ཨིན་མས་ལགས། ཨ་ནེམ་ཅིག་ང་བཅས་ཀྱིས་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་རེ་ཌི་ཡོ་BBSགི་གུ་ལུ་ད་རུང་ད་རིས་ནངས་པ་ཀུ་ཟོ་FMལུ་དེ་ལས་ད་ཨ་ནི་བཟུམ་གྱི་རེ་ཌི་ཡོ་ལྔ་དེ་ཅིག་ང་བཅས་ཀྱིས་གསརཔ་འགོ་བཙུགས་ཡི་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཀྱི་མང་གཙོ་རིང་ལུགས་འདི་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཕར་བརྡ་བརྒྱུད་ཀྱི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཏེ་བསམ་འཆར་བཀོད་ནི་གི་ཏེ་ས་གོ་འདི་སྒོ་འདི་ཏེ་ཕྱེ་ནི་གི་དོན་ལས་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་དེ་འབདཝ་ད་ལུ་ད་རིས་ཀྱི་གནས་སྟངས་ནང་འབད་བ་ཅིན་བརྡ་བརྒྱུད་ཏེ་གསར་ཤོག་འབད་རུང་འདྲ་ཏེ་འདི་ཚུ་ཏེ་དག་པ་ཅིག་ར་ཏེ་སྒོ་བསྡམས་ཏེ་ཡོད་ཟེར་ཞུ་ནི་ལགས། ད་ ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་བརྡ་བརྒྱུད་དང་ཏེ་སྲིད་དོན་ཚོགས་པ་འདི་ཁ་འཐབ་འདྲཝ་ཅིག་འབད་བ་ཅིན་གནོད་པ་འདི་ཏེ་སྦོམ་སྦེ་ར་བཀྱ་འོང་ཟེར་ཞུ་ནི་ལགས། ཏེ་ད་རིས་ནངས་པ་ཏེ་དེ་བཟུམ་གྱི་དོགས་པ་ཡོད་མི་གི་བསམ་འཆར་བཤད་མི་འདི་ཏེ་མི་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་སྲིད་དོན་ཚོགས་པ་རེ་རེ་གཉིས་གཉིས་དང་ཏེ་གསར་ཤོག་ཚུ་གི་བར་ན་ལུ་དེ་བཟུམ་གྱི་ཏེ་མཐུན་འབྲེལ་ཡོད་པའི་གི་ཏེ་ལོ་རྒྱུས་ལེ་ཤ་ར་འདུག། ཏེ་ཨིན་ན་མེན་ན་འདི་ང་བཅས་ཀྱིས་མ་པ་ཐད་ཀར་དུ་ཏེ་ཞིབ་འཚོལ་འབད་འབདཝ་འདི་མེད། ཨ་ནི་འབད་ནི་འདི་གིས་ཏེ་དོགས་པ་བཟུམ་ཅིག་སྦེ་ཞུཝ་ཨིན། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་མང་གཙོ་རིང་ལུགས་འདི་ག་ཅི་སྨོ་ཟེར་ངོ་མ་འདི་ར་མི་སེར་ལུ་མགུ་སྐོར་འགྱོ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གཞུང་གི་ཁ་ཐུག་ལས་སྦེ་ཨ་ནི་གསར་ཤོག་གིས་མེད་མི་འདི་ཨིནམ་བཟོ་སྟེ་གིས་སྦེ་ཕར་གྲུབ་འབྲས་མ་ཐོན་མི་འདི་ཐོན་ཡི་ཟེར། མ་འབད་མི་འདི་ལེགས་ཤོམ་མ་འབད་མི་འདི་འབད་ཡི་ཟེར་འབྲིཝ་ད་ལུ་ཏེ་མི་སེར་གྱིས་འདི་མི་ཤེས་ལགས། ཏེ་ལྷག་ནི་རྐྱངམ་ཅིག་ར་མམ་ཨིནམ་འདྲས་ཟེར་མནོ་སྟེ་འོང་ལགས། ཨ་ནི་འདི་རྒྱལ་ཁབ་ལུ་ཞབས་འདྲེན་ར་འདི་གིས་འགྱོ་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མ་པ་ད་ད་རེས་ཀྱི་ང་བཅས་རྩ་དོན་བརྡ་བརྒྱུད་ཀྱི་ནང་ལུ་དོན་ཚན་དབྱེ་བ་བཞི་ཡོད་མི་གི་མཇུག་འདི་འབྲུག་མཉམ་རུབ་ཚོགས་པ་ལུ་ཕུལ། ད་དྲི་བ་ལྷག་ལུས་འདི་ག་ཅི་ལུས་པས་ན་ང་བཅས་ར་རྒྱང་བསྒྲགས་རེ་ཌི་ཡོ་ཉན་གསན་མི་དང་རྒྱང་མཐོང་གཟིགས་མི་ག་ར་ཨིན་རུང་མཁྱེན་ལགས། ད་ག་ཅི་འདི་ལྷག་ལུས་ལུས་ག། ཏེ་ཨིན་རུང་རོགས་གོ་སྐབས་ཚར་གཅིག་ཕུལ་དགོཔ་འདི་ཏེ་ད་ངེས་ཏིག་ཨིནམ་ལས་བརྟེན་ཏེ་གིས་སྦེ་ད་ཁྱོད་ར་ཁ་ཐུག་ལས་ཚར་གཅིག་གསུང་གནང་ཤིག་ལགས། དོན་ཚན་འདི་ལགས། དོན་ཚན་བཞི་པ་རྫོང་ཁ་གསར་ཤོག་ཨིན་པས་ལགས། ལགས་སོ། རྫོང་ཁ་ནིའུས་པེ་པར། འོང་ལགས། རྫོང་ཁའི་གསར་ཤོག་ཟེར། ད་གསར་ཤོག་ཟེར་མི་འདི་ང་བཅས་ར་གི་ཡིག་ཐོག་ལུ་བཏོན་མི་གི་གནས་ཚུལ་འདི་ཚུ་ཁྱབ་བསྒྲགས་འདི་ཚུ་ད་ཨ་ནི་ལུ་གསར་ཤོག་ཟེར་ཞུཝ་ཨིན་པས། ད་ཨ་ནི་ད་རེས་ད་ལྟོ་གི་དོན་ཚན་འདི་ཨིང་སྐད་ཀྱི་ནང་ལུ་མེན་པར་རྫོང་ཁའི་གསར་ཤོག་ཟེར་མི་འདི་གི་ཐོག་ལུ་ཏེ་ནཱ་གིས་གསལ་བཤད་སྐར་མ་3་གྱི་རིང་ལུ་ཕུལ་ནི་འགོ་བཙུགས་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་བརྡ་བརྒྱུད་ཧམ་པ་ལེ་ཤ་ཡོད་པའི་གི་ནང་ལས་གཅིག་འདི་ང་བཅས་གསར་ཤོག་གསར་ཤོག་གི་ནང་ལས་ཡང་རྫོང་ཁ་གསར་ཤོག་འདི་ཏེ་ང་བཅས་འབྲུག་པའི་གི་མི་སེར་ལུ་ང་བཅས་ཀྱི་ད་ལྟོ་གི་གནས་སྐབས་ནང་ལུ་ག་དེམ་ཅིག་ཕན་རླབས་ཡོད་ག་འདི་གི་སྐོར་ལས་སྦེ་ད་ཞུ་དགོཔ་ཨིན་པས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ད་ཨིང་སྐད་ཀྱི་ཤེས་ཚད་མཐར་འཁྱོལ་མི་དང་ཡོད་མི་དང་མེད་མི་འབདཝ་ད་ལུ་ད་ང་བཅས་འབྲུག་པའི་མི་སེར་མང་ཆེ་ཤོས་ཅིག་གིས་ར་ཨིང་སྐད་འདི་མི་མཁྱེན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་འབྲུག་པའི་གི་མི་སེར་མང་ཆེ་ཤོས་ཅིག་གི་ཁེ་ཕན་ལུ་གཟིགས་ཏེ་གིས་སྦེ་འབྲུག་པའི་གི་རྫོང་ཁ་གི་གསར་ཤོག་འདི་ག་དེ་དྲག་དྲག་བཀྲམ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་རྒྱལ་ཁབ་ཀྱི་ཡར་རྒྱས་འགྱོ་བའི་སྒང་ཨིན་ཏེ་ར་འབད་རུང་གནམ་མ་གནམ་ལས་བརྟེན་ཐེམ་ཐད་ཁ་ལས་ཕར་རྒྱང་མཐོང་ཊི་ཝི་དང་ཊེ་ལི་བི་ཤཱན་འདི་ཚུ་མེད་པ་ལུ་བརྟེན་ཏེ་ང་བཅས་ཀྱི་བརྡ་བརྒྱུད་ནང་ལས་སྦེ་གནས་ཚུལ་བཀྲམ་སྤེལ་འབད་ནི་གི་ཁེ་ཕན་སྦོམ་ཤོས་ཅིག་ཏེ་ག་ཅི་གིས་སྤྲོད་ཚུགས་སྨོ་ཟེར་བ་ཅིན་ང་བཅས་ཀྱི་རྫོང་ཁ་གི་གསར་ཤོག་འདི་གིས་སྤྲོད་ཚུགས་ནི་མས་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་རིས་ནངས་པ་ཏེ་ང་བཅས་ཀྱི་ཕོགས་ཅིག་ག་ཅི་ཕོགས་ཅིག་གོ་ཟེར་བ་ཅིན་རྫོང་ཁ་གི་ཆོས་ཚན་ནང་འབད་རུང་རྫོང་ཁ་ལྷག་ནི་ནང་འབད་རུང་འབྲི་ནི་ནང་འབད་རུང་ང་བཅས་ཀྱི་ད་རིས་རྒྱལ་ཁབ་ཀྱི་ཡར་རྒྱས་འགྱོ་བའི་གི་ནམ་དུས་ནང་ལུ་ན་གཞོན་འདི་ཚུ་འབད་རུང་བཏུབ་པས། ཏེ་ང་བཅས་ཀྱི་སློབ་གྲྭ་ནང་ལུ་འགྱོ་མི་གི་ཨ་ལུ་འདི་ཚུ་གིས་འབད་རུང་བཏུབ་པས། ཏེ་རྫོང་ཁ་ལྷག་ནི་དང་འབྲི་ནི་ལུ་འདི་གནམ་མེད་ས་མེད་ཅིག་འབད་འབདཝ་ད་ལུ་མ་འོངས་པ་ལུ་འདི་མ་གཞི་གི་ད་གསར་ཤོག་འདི་ཏེ་ཁག་ཆེ་ཧིང་ལུ་བལྟ་སྟེ་གིས་སྦེ་བགོ་བཀྲམ་བཀྲམ་སྤེལ་འདི་ལེ་ཤ་འབད་ནི་གི་དམིགས་ཡུལ་གཞུང་གི་ཁ་ཐུག་ལས་བརྩམས་ཏེ་ར་འབད་རུང་འདི་ལུ་ཉོ་མི་དང་ལྷག་མི་མེད་པ་ཅིན་ཏེ་མེད་པའི་གི་དཀའ་ངལ་ད་རིས་ནངས་པ་རོགས་བཀྲམ་སྤེལ་པ་འདི་ཚུ་གིས་ཏེ་སླབ་ད་སླབ་བཞིན་དུ་ཁོང་ལུ་དཀའ་ངལ་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ཨིན་ལགས། ད་ཨིནམ་ད་ལུ་ང་བཅས་ཀྱི་ཨི་གུ་ནང་ལས་ཕར་འབད་རུང་བཏུབ་པས། ད་ནུང་ཁྲ་གི་ཤེས་ཡོན་གཞི་རྟེན་བྱ་རིམ་གཞི་རྟེན་ཤེས་ཡོན་འདི་གི་སློབ་ཕྲུག་འདི་ལས་བརྒྱུད་དེ་གིས་སྦེ་ཏེ་ཨ་ཙི་རེ་རྫོང་ཁ་ཨ་ཙི་རེ་ཏེ་ག་དེམ་ཅིག་མ་ཤེས་ཏེ་ར་འབད་ས་ཅི་རུང་ཨ་ཙི་རེ་ཁོང་ལུ་འབྲི་ལྷག་གི་ཡོན་ཏན་ཡོད་པ་ལུ་བརྟེན་ད་བརྡ་བརྒྱུད་ཧམ་པ་ལེ་ཤ་ཡོད་པའི་གི་ནང་ལས་ཏེ་རྫོང་ཁ་གི་གསར་ཤོག་འདི་ཏེ་གོང་འཕེལ་བཏང་ཚུགས་པ་ཅིན་ཏེ་གནས་ཚུལ་མགྱོགས་དྲགས་སྦེ་ཐོབ་ཚུགས་ནི་གི་དོན་ལུ་ཏེ་ཁེ་ཕན་སྦོམ་ཤོས་ཅིག་དང་ད་ལག་ཆ་ཁག་ཆེ་ཤོས་ཅིག་རྫོང་ཁ་གི་གསར་ཤོག་འདི་མེན་ན་ཟེར་ང་ར་གིས་མནོ་བསམ་བཏངམ་མས། ཨིན་ནི་འདི་ད་གཞན་དང་གཞན་འགྲུལ་འཕྲིན་མོ་བཱའིལ་གྱི་ཐོག་ལས་ད་ཨིན་ཊར་ནེཊ་གྱི་ཐོག་ལས་གཞན་དང་གཞན་ད་མཐུན་རྐྱེན་གཞན་དང་གཞན་གྱི་ཐོག་ལས་འབད་རུང་མ་ཐུབ་མིན་འདུག། ཨིནམ་ད་ལུ་ང་བཅས་འབྲུག་པའི་མི་སེར་རྣམ་ཅོ་གི་ཁེ་ཕན་ལུ་གཟིགས་པ་ཅིན་ང་བཅས་ཀྱི་རྫོང་ཁ་གསར་ཤོག་འདི་ཏེ་ཡར་རྒྱས་གཏང་དགོཔ་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ད་རྫོང་ཁག་གི་རྩ་ཤོག་འདི་ཏེ་ང་བཅས་ར་རྫོང་ཁག་བཀལ་ཏེ་ཏེ་ཡར་གྱི་བཏང་དགོ་པ་ཅིན་རྫོང་ཁག་རྩ་ཤོག་ཏེ་བཀྲམ་སྤེལ་འདི་མངམ་སྦེ་འབད་དགོཔ་འདི་ཁག་ཆེ་ནི་མས། ཏེ་ཨ་ནི་འབདཝ་ད་ལུ་ད་ལྟོ་སྟབས་མ་བདེཝ་སྦོམ་སྦེ་ཐོན་ཏེ་འདུག། ཏེ་ནཱ་གི་ཁ་ཐུག་ལས་འབད་བ་ཅིན་གཞུང་གི་ཁ་ཐུག་ལས་ག་ཅི་བཟུམ་ཅིག་མཛད་པ་ཅིན་དྲག་ནི་བཟུམ་ཅིག་འདུག་གོ་ཟེར་ཞུ་ནི། ལགས་སོ། ད་ང་བཅས་གཞུང་གི་ཁ་ཐུག་ལས་ད་ཨིང་སྐད་ཀྱི་གསར་ཤོག་འདི་ལེ་ཤ་སྦེ་བཙོང་ཚུགསཔ་ད་ལུ་ལེན་མི་གི་ལེ་ཤ་ཐོན་འོངམ་ད་ལུ་ང་བཅས་རྫོང་ཁག་གི་གསར་ཤོག་འདི་ལེན་མི་དང་ཉོ་མི་མེདཔ་ད་ལུ་རྒྱབ་སྐྱོར་འདི་ག་ཅི་བཟུམ་ཅིག་འབད་ཚུགས་ག་ཟེར་དྲི་བ་བཙུགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རྒྱབ་སྐྱོར་ཟེར་རུང་ད་ང་བཅས་མི་སེར་འདི་ཚུ་ལུ་གོ་བརྡ་སྤྲོད་ནི་འདི་ཨིན་པས་ལགས། མི་སེར་འདི་ཚུ་ལུ་གོ་སྐབས་སྤྲོད་ནི་འདི་ཨིན་པས་ལགས། ད་ཁོང་གི་སྤྲོ་བ་དང་དང་འདོད་དབང་ཚད་འདི་ང་བཅས་ལག་པར་མིན་འདུག། མེད་དེ་ར་འབད་རུང་རྫོང་ཁག་གི་གསར་ཤོག་འདི་ཚུ་གོང་ཉུང་དྲགས་ཀྱི་ཐོག་ལས་ཐོབ་ཚུགསཔ་བཟོ་བ་ཅིན་ད་འདི་གི་ཐབས་ལམ་ཅིག་མ་ཐོབ་ཅིག་མ་ལུ་ཏེ་ཕར་ཏེ་རྫོང་ཁག་གི་གསར་ཤོག་ག་ཏེ་བཙོང་མི་ཨིན་ན་ཨ་ནཱ་མི་འདི་འདྲིས་འཁྱིད་སྦེ་སྦེ་ཏེ་ཁྱེད་ཨིན་ཅི་མིན་ཅི་ཉོ་དགོ་སྨ་རེ་ཁྱེད་ལྷབ་དགོ་སྨ་རེ་ཟེར་བ་ཅིན་འདི་རང་དབང་ལུ་ཡང་འདི་ཐོ་ཕོག་ནི་མས་ལགས་སྨོ་ཤིག་ལགས། ད་ཨིནམ་ད་ལུ་ང་བཅས་ཀྱི་ཁ་ཐུག་ལས་འདི་རིན་མེད་ག་དེ་དྲག་དྲག་ད་སྟོང་པ་འབདཝ་ད་སྟབས་མི་བདེ། གཞན་དང་གཞན་ག་ཅི་ར་འབད་རུང་སྟོང་པ་གི་སྒོ་ལས་ར་འགྱོ་ནི་ཨིན་པས། ཨིནམ་ད་ལུ་རྫོང་ཁག་གི་གསར་ཤོག་འདི་ད་ལྟོ་ཏེ་ཨིང་སྐད་བཟུམ་ཅིག་མ་ལྷོད་པའི་གི་དུས་ཚོད་ཚུན་ཚོད་ལུ་ཨ་ཙི་ཅིག་གོང་རན་ཏོག་ཏོ་སྦེ་མར་ཕབ་ཀྱི་ཐོག་ལས་ཏེ་འཇམ་ཏོག་ཏོ་སྦེ་ཐོབ་སོང་པ་ཅིན་འདི་གདམ་ཁ་མི་རྐྱབ་ག་ཟེར། ཏེ་ང་བཅས་ཀྱི་ཏེ་རེ་བ་འདི་ཨ་ནི་སྦེ་ང་བཅས་གཞུང་གི་ཁ་ཐུག་ལས་ཨ་ནི་བཟུམ་ཅིག་འབད་ཚུགས་པ་ཅིན་འདི་མི་ཕན་ག་ཟེར། མཐའ་མཇུག་ལུ་རྫོང་ཁག་ཡར་རྒྱས་གཏང་ཐབས་ལུ་འདི་གིས་ཕན་པ་མི་འབྱུང་ག་ཟེར། ཏེ་ང་ར་གི་བསམ་འཆར་ཅིག་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ཀུན་མཉམ་ཁ་ཐུག་ལས་ལགས། ལགས་སོ་ལགས། ངེའི་དྲི་བ་འདི་འབད་བ་ཅིན་ལགས། ད་རྫོང་ཁག་གི་གསར་ཤོག་འདི་ད་ཡུན་བརྟན་ག་དེ་སྦེ་འོང་ག་ཟེར་ལགས། ང་ར་གིས་འབད་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་འདི་ཀུན་གསལ་འདི་ཚུ་འདྲཝ་མ་འདྲཝ་ཚོང་ཁང་སོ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 ར་ཐོབ་ནི་ཟེར་ལགས། ད་རེས་ནངས་པ་འབད་བ་ཅིན་འདི་ད་ཧེ་མ་ཐོབ་པའི་གི་ཚོང་ཁང་ནང་ལས་ཡང་ཀུན་གསལ་འདི་ཚུ་ཐོབ་ནི་མིན་འདུག་ལགས། འབྲུག་ད་རེས་ལུ་འབྲུག་འདི་ཚུ་ལུ་ད་ཨ་ནི་འབདཝ་ད་ལུ་ཏེ་རྫོང་ཁག་གི་གསར་ཤོག་འདི་ཡུན་བརྟན་ག་དེ་སྦེ་ར་བཞག་ནི་གི་སྲིད་བྱུས་ལམ་ལུགས་ཡོདཔ་ཨིན་ན་གསུང་གནང་ཞུ་ནི་ལགས། ད་གསར་ཤོག་ག་ཅི་ར་འབད་རུང་ཡུན་བརྟན་གྱི་ཐད་དུ་བཏངམ་ད་འདི་དྲི་བ་སྦོམ་ཅིག་བཀོད་དགོཔ་འདུག་ཟེར་ཞུ་ནི་ཨིན་ལགས། ཐུགས་བསམ་སྦོམ་ཅིག་བཞེས་དགོཔ་འདུག་ཟེར་ཞུ་ནི་ཨིན་ལགས། ད་ཅི་གི་ལས་རིམ་མ་འདྲཝ་མ་འདྲཝ་གསརཔ་ཐོན་འོང་མི་ག་ལས་ཏེ་གསར་ཤོག་གི་ཐོག་ལས་གནས་ཚུལ་ལྷག་མི་འདི་ནང་ལུ་ཁོ་འདི་བཀོད་མི་ཏེ་རང་བཞིན་གྱིས་སྦེ་ར་ཁོ་མར་ཕབ་འགྱོཝ་མས་འགྱོཝ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་རེས་ནངས་པ་རྫོང་ཁག་གི་གསར་ཤོག་རྐྱངམ་ཅིག་མེན་པས་ལགས། ཨིང་སྐད་ཀྱི་གསར་ཤོག་འདི་ཚུ་ཡང་ད་ད་རེས་ནངས་པ་གནམ་མེད་ས་མེད་ཅིག་ང་བཅས་ཀྱིས་སྤྲོ་བ་ལེན་མི་མིན་འདུག་ལགས། ད་ཨ་ནི་འབདཝ་ད་ལུ་ཡུན་བརྟན་གྱི་ཐད་དུ་བཏངམ་ད་འདི་ཏེ་ང་བཅས་ཀྱིས་རྫོང་ཁག་ཡར་རྒྱས་གཏང་ནི་ལུ་འདི་ཕར་བཞག། ད་ཐ་ན་འདི་གི་ཚོང་ལམ་འདི་ཚུ་ཡང་ཏེ་མ་འོངས་པ་ལུ་འདི་ཏེ་ལཱ་ཁག་ཚ་ཅིག་ར་འོང་ནི་མས་ཟེར་མནོ་བསམ་བཏངམ་མས་ལགས། ད་ག་ཅི་ཟེར་བ་ཅིན་ད་རེས་ནངས་པ་གསར་ཤོག་འདི་ཚུ་ལེན་སྦེ་སྦེ་ལྷག་མི་འདི་ཏེ་རྣམ་རྟོག་ཨིན་མས་པ་ལགས། ད་ག་ར་ང་བཅས་ཀྱི་མཐུན་རྐྱེན་མོ་བཱའིལ་གྱི་ཐོག་ཁ་ལས་སྦེ་ཏེ་ཐོབ་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་ཤོག་ཀུ་ལཱ་ཁག་སྦེ་སྦེ་ཏེ་ཕྱི་ཁ་ལུ་འགྱོ་སྦེ་སྦེ་ཉོ་མ་དགོ་ནི་འདི་གིས་འཇམ་ཏོང་ཏོ་ཡང་ཅིག་ར་ཁྱིམ་ནང་སྡོད་སྦེ་སྦེ་ཏེ་ནམ་དགོཔ་ཅིག་ཏེ་གནས་ཚུལ་འདི་ཚུ་འདི་ནང་ཐོབ་ཚུགས་པ་ལས་བརྟེན་ཏེ་གིས་སྦེ་འདི་ཚུ་གི་ཡུན་བརྟན་གྱི་ཏེ་གདོང་ལེན་འདི་སྦོམ་སྦེ་ར་འོང་ནི་མས། ད་ཨིནམ་ད་ལུ་ད་ང་བཅས་མར་རྒྱ་གར་རྒྱལ་ཁབ་བཟུམ་ཅིག་སྦེ་ད་གོང་འདི་ཁོང་གིས་འབད་བ་ཅིན་གསར་ཤོག་འདི་ཧ་ལམ་ཅིག་ཤོག་གྲངས་20་འདི་ཅིག་ལུ་ཏེ་ཏི་རུ་གཉིས་ལས་བརྒལ་སྤྲོད་མ་འོང་པས། ད་ང་བཅས་ཀྱི་ནང་འདི་གོང་ཡང་ག་ནི་བ་མཐོ། འདི་ནང་ལུ་དང་འདོད་བསྐྱེད་མི་མེད། དང་འདོད་བསྐྱེད་མི་ཅིག་མེད་འབདཝ་ད་ལུ་ཏེ་ཡུན་བརྟན་གྱི་འདི་ཏེ་ལཱ་ཁག་ཙམ་ཅིག་ར་མཐོངམ་མས་ཟེར། གཞན་ད་གཞུང་གི་ཁ་ཐུག་ལས་ཐབས་ལམ་མ་འདྲཝ་ཅིག་སྦེ་བཏོན་མ་ཤེས། ད་ང་ར་གིས་འདི་ཏེ་ཉེན་ཁ་སྦོམ་སྦེ་ར་མཇལ་དོ་ཟེར་ཞུ་ནི་ཨིན་ལགས། ལགས། ད་ད་རེས་ཀྱི་མཇུག་ར་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ། ལགས་སོ་ལགས། ད་རྫོང་ཁག་གི་ལོ་རྒྱུས་སླབ་ད་ལུ་ཏེ་ང་བཅས་ར་རྒྱལ་ཁབ་ཀྱི་སྲོག་ཤིང་གི་ཏེ་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ང་ར་གི་སེམས་ཁ་ལུ་ག་ཅི་དྲན་ཡི་ཟེརཝ་ད་ལུ་འཛམ་བུ་གླིང་ནང་ལུ་མི་ས་ཡ་ས་ཡ་ཡོད་པའི་གི་རྒྱལ་ཁབ་ནང་ལུ་ཡང་རང་གི་ཡི་གུ་མིན་འདུག་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་འབད་རུང་རང་ང་བཅས་ར་གི་རྫོང་ཁག་ཟེར་མི་ཅིག་ང་བཅས་ར་གི་འདུག་ལགས། དེ་གི་ནང་དེ་ལས་ང་བཅས་ར་གི་རྒྱལཔོ་རིམ་བྱོན་གྱི་བཀའ་དྲིན་ལས་བརྟེན་ཏེ་གིས་ཤེས་ལྡན་ཤེས་ཡོན་ལས་བརྟེན་ཏེ་གིས་ཡང་གནམ་མེད་ས་མེད་ཀྱི་རྫོང་ཁག་འདི་ལེགས་ཤོམ་སྦེ་དར་ཁྱབ་འགྱོ་སྟེ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་ད་ཉམས་རོགས་ལུ་མ་པ་དྲི་བ་འདི་ཉམས་རོགས་གཉིས་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ད་རིས་ཀུན་གསལ་དང་ང་བཅས་འབྲུག་གནས་ཚུལ་ཟེར་མི་འདི་ར་ཨིན་མས་ལགས། ཨ་ནི་འབདཝ་ད་ལུ་ད་རྫོང་ཁག་གི་ཏེ་གསར་ཤོག་འདི་ལེགས་ཤོམ་ ཏེ་དར་ཁྱབ་རྫོང་ཁ་ལེགས་ཤོམ་བཏང་ནི་གི་དོན་ལས་ཏེ་ཐབས་ཤེས་ག་དེ་སྦེ་མཛད་པ་ཅིན་དྲག་ནི་མས་ག་ཟེར་དྲི་བ་འདི་ལོག་སྟེ་ར་ཡར་སོ་ཡི་ཞུ་ནི་ལགས། བཀའ་དྲིན་ཆེ། ད་རྫོང་ཁ་ཡར་རྒྱས་བཏང་ནི་གི་འཆར་གཞི་འདི་ད་ང་བཅས་ཀྱི་ལས་ཁུངས་ར་སོ་སོ་ཅིག་བཟོ་སྟེ་གི་སྦེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་རྣམ་པ་སྣ་ཚོགས་སྒྲིག་དོ་ལགས། ག་ཅི་འབད་ད་དོ་ལགས། འབད་ཡང་འབད་ཚུགས་དོ། ད་ལས་ཕར་ར་འབད་ནི་གི་ད་ལས་ཕར་ར་འབད་དེ་འབད་རུང་འཆར་གཞི་ལེ་ཤ་འདུག་ལགས། རྫོང་ཁ་འདི་ང་བཅས་ཀྱི་སྲོག་ཤིང་ཨིན་ཟེར་ཁག་ཆེ་བས་ཟེར་མ་འོངས་རྒྱུན་དུ་ལུ་ང་བཅས་ཀྱིས་ཏེ་ལག་ལེན་འཐབ་དགོ་ཟེར། ཏེ་དེ་འབདཝ་ད་ལུ་ད་མཇུག་མཐའ་མཇུག་ལུ་འདི་ཏེ་ང་བཅས་ལས་རིམ་བརྩམ་མི་འདི་ཚུ་ཁག་མི་ཆེ་བས་ལགས། མར་ལས་ལེན་མི་འདི་ཚུ་ཨེནཌ་ཡུ་ཟར་འདི་ཁག་ཆེ་བས་ལགས། ད་སྤྲོ་བ་ར་མར་ལས་སྐྱེས་ཏེ་མ་འོང་པའི་སྒང་ལས་ད་འདི་ནང་འཛོལ་བ་ག་ཏེ་འདུག་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་ཀ་རི་ཀུ་ལམ་འདི་ཚུ་ནང་ཏེ་སྐྱོན་ཅིག་ཡོདཔ་མེན་ན་ཟེར། རྫོང་ཁ་ལུ་སྤྲོ་བ་སྐྱེ་མ་བཏུབ་མི། གསར་ཤོག་ལུ་སྤྲོ་བ་སྐྱེ་མ་བཏུབ་མི། འབྲུག་པའི་གི་ཞབས་བྲོ་ཅིག་ལུ་སྤྲོ་བ་ལེན་མ་བཏུབ་མི་འདི་ང་བཅས་ཀྱི་ལམ་ལུགས་ནང་ལུ་ར་ད་འཛོལ་བ་དུས་ཀྱི་འཕོ་འགྱུར་དང་བསྟུནམ་ད་ལུ་ལམ་ལུགས་ནང་ར་ང་བཅས་ལུ་བྱེམ་རྐྱབ་མེན་ན་ཟེར། ཨ་ནི་འདི་ང་བཅས་མི་རེ་རེ་བཞིན་དུ་གིས་ད་རྫོང་ཁ་སྤྱིར་བཏང་ལུ་རྫོང་ཁ་དང་ཏེ་ཐད་ཀར་དུ་རྫོང་ཁ་གི་གསར་ཤོག་འདི་ཚུ་ཏེ་གོང་འཕེལ་བཏང་ནི་གི་དོན་ལུ་ང་བཅས་འབྲུག་པའི་མི་རེ་རེ་བཞིན་དུ་གིས་ར་འདི་ནང་ལུ་དང་དོད་བསྐྱེད་དེ་གི་སྦེ་གདོང་ཁར་མ་ཐོན་པ་ཅིན་ཏེ་གཅིག་གིས་གཅིག་ལུ་བཀོ་བཞག་པ་ཅིན་འདི་ནམ་མེན་ན་ནི་བཟུམ་ཅིག་ར་ང་གིས་འདི་དེ་སྦེ་ར་མཇལཝ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་དབྱེ་ཁག་གཉིས་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ལགས། ད་མཇུག་ར་ད་མཇུག་བསྡུ་གི་གསལ་བཤད་ཀྱི་གོ་སྐབས་ཨིན། མཇུག་བསྡུ་གི་གསལ་བཤད་འདི་ད་ཁོང་ར་ངོ་ཚབ་བཞི་གི་ཁ་ཐུག་ལས་ད་ད་ཅི་ཞུ་འཕྲོ་སྦེ་ཡོད་མི་ཡང་དོ་རུང་ནཱ་ལས་ཕར་ཏེ་ཁོང་ར་གི་བློ་འདོད་དང་འཁྲིལ་ཏེ་གི་སྦེ་ད་འདེམས་ཁོངས་ནང་ལས་ཕར་ཁག་ཆེ་བའི་གི་གནད་དོན་ཚོགས་པ་གི་ལྟ་བ་དང་གཞི་རྩ་ག་ཅི་ར་གསུང་ནི་ཡོད་དེ་འབད་དེ་འབད་ཟེར་ཅི་རུང་ར་ཏེ་དུས་ཚོད་འདི་ཐུང་སུ་ཅིག་སྐར་མ་གཉིས་ཀྱི་ནང་འཁོད་ལུ་ཏེ་ད་གསུང་གནང་དགོ་ཟེར་ཞུ་ནི་ལགས། ད་དང་པ་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་གཉིས་ཀྱི་གོ་སྐབས་ལགས། ལགས་སོ། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ལེ་ཤ་ཡོད་མི་ནང་ན་ལས་ཏེ་གཅིག་འདི་ང་བཅས་ར་གི་གློག་མེ་ཏེ་མེ་ག་ཝཊ་5000 ཏེ་དབྱིན་ལོ་2022ལུ་བཟོ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྫོང་ཁག་ལྟེ་བ་ཚུ་ནང་ལས་ཕར་ང་བཅས་ཀྱི་སྨན་ཁང་ནང་ལུ་ཌོག་ཊར་ཏེ་དྲུང་འཚོ་གསུམ་གསུམ་དང་དེ་ལས་སྨན་གཡོག་མ་ལམ་ལམ་སྦེ་ཏེ་ང་བཅས་བཙུགས་ནི་སྦེ་ཨིན་ཟེར་ཞུ་ནི། དེ་བཟུམ་སྦེ་ང་བཅས་ནཱ་གཞལམ་སྒང་རྫོང་ཁག་འབད་བ་ཅིན་ལགས། གཞལམ་སྒང་གི་རྫོང་འདི་ལོག་སྟེ་བཞེངས་ནི་སྦེ་ང་བཅས་ཁས་བླངས་འབད་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་ས་གནས་གཞུང་འདི་ཏེ་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་དབང་ཚད་གནང་ནི་གི་དོན་ལས་ཏེ་ང་བཅས་ར་རྒེད་འོག་ནང་བྱོན་མ་དངུལ་འདི་ཧེ་མ་འབུམ་20ཡོད་མི་འདི་འབུམ་50ཕུལ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རྒེད་འོག་རེ་རེ་ལུ་འབུམ་200ལས་འགུལ་གྱི་ཐོག་ལས་ཏེ་མི་སེར་གྱི་རེ་འདོད་དང་འཁྲིལ་ཏེ་ཏེ་ལས་འགུལ་རེ་རེ་བཙུགས་ནི་གི་དོན་ལུ་ཏེ་འབུམ་200རེ་ཕུལ་ནི་ཨིན་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ནཱ་པ་ན་མང་གི་སྨན་ཁང་འདི་ད་ད་ལྟོ་ད་ང་བཅས་ར་ནདཔ་10ཤོང་མི་འདི་ད་ནདཔ་20ཤོངམ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་རྒེད་འོག་ཅིག་ནང་ཏེ་འཕྲུལ་གླང་ཅིག་ཏེ་ད་ང་བཅས་ར་གི་ལམ་སེལ་ནི་གི་དོན་ལས་འཕྲུལ་གླང་ཅིག་ཕུལ་ནི་ཨིན་ཟེར་ཞུ་ནི། དེ་ལས་ང་བཅས་ར་གི་རྒྱལ་ཁབ་ཡར་རྒྱལ་ས་ལྟེ་བ་ལས་ཏེ་ང་བཅས་ར་གི་སློབ་གྲྭ་ལྟེ་བ་ཚུ་ཏེ་ད་ལྟོ་ཤུགས་བཏོན་པའི་སྒང་ཨིན། སློབ་གྲྭ་ལྟེ་བ་ད་ལྟོ་63ཡོད་ལགས། ཏེ་ང་བཅས་ར་དགོཔ་ཡོད་པ་ཅིན་རྒེད་འོག་205ལུ་སློབ་གྲྭ་ལྟེ་བ་200བཙུགས་ནི་ཨིན་ཟེར་ཞུ་ནི། དེ་ལས་ང་བཅས་སློབ་གྲྭ་ཆུང་བ་ཚུ་ད་ལྟོ་ཡོད་མི་དཔེར་ན་འབད་བ་ཅིན་ནཱ་པ་ན་མང་གི་སློབ་གྲྭ་བཟུམ་སྦེ་ཏེ་ང་བཅས་ཀྱི་སློབ་གྲྭ་ཆུང་བ་ཚུ་བདག་འཛིན་འཐབ་སྟེ་ཉི་མ་གི་ལྟོ་ཚུ་ཡང་ཏེ་ཐོབ་སྦེ། དེ་གིས་མ་ཚད་ང་བཅས་ར་སློབ་གྲྭ་ལྟེ་བ་ནང་ཡང་ཏེ་ང་བཅས་ར་རྒེད་འོག་བཞི་ནང་ལུ་ད་ལྟོ་རྒེད་འོག་གསུམ་ནང་མིན་འདུག། དགོཔ་ཡོད་པ་ཅིན་ཏེ་ང་བཅས་ར་གི་ཏེ་ནཱ་བུ་གི་བཙག་འཐུ་ཅིག་ཏེ་ང་བཅས་ལུ་ག་དེམ་ཅིག་རྒྱབ་སྐྱོར་གནང་པ་ཅིན་རྒེད་འོག་གསུམ་ནང་ཏེ་ང་བཅས་ཀྱི་སློབ་གྲྭ་ལྟེ་བ་བཙུགས་ནི་ཨིན་ཟེར་ནཱ་བུ་ལུ་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཀུན་མཉམ་ཚོགས་པའི་ཁ་ཐུག་ལས། ལགས་སོ་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཞུ་དགོཔ་ཅིག་འབད་བ་ཅིན་འདི་དུས་ཚོད་གནམ་མེད་ས་མེད་མིན་འདུག་ལགས། ཏེ་ཁས་བླངས་གསལ་བསྒྲགས་འདི་མི་སེར་ལུ་འབད་བ་ཅིན་འདི་ལགས་སྤྱི་བསྡོམས་བཟུམ་དུ་ནང་ཞུ་དོ་ཞུ་ནི་ལགས། དེ་ལས་གཞུང་གཡོགཔ་ནང་སྡོད་མི་ཏེ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་ཨིན་པ་ཅིན་ཡོངས་འབྲེལ་ནང་ལུ་གཟིགས་གནང་ཟེར་ལགས། ང་བཅས་ཁས་བླངས་གསལ་བསྒྲགས་འདི། ད་ང་བཅས་ཀྱིས་ད་མི་སེར་ལུ་གོ་བ་སྤེལ་དགོཔ་འདི་ལགས། ང་བཅས་ཀུན་མཉམ་ཚོགས་པ་གི་ཁ་ཐུག་ལས་ལགས། ངོ་མ་འདི་ར་དུས་ཅི་གནམ་ལོ་2018འདི་ནང་ལུ་མི་སེར་ཡོངས་ཀྱིས་སྦེ་བློ་གཏད་དེ་གིས་སྦེ་ང་བཅས་འབྲུག་ཀུན་མཉམ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་འདི་གནང་པ་ཅིན་ལགས། ང་བཅས་ཀུན་མཉམ་ཚོགས་པ་གི་སེམས་ཀྱི་གཏིང་ལས་མནོ་མི་འདི་ཁ་ལས་འཐེན་ཏེ་སླབ་དོ། ད་ལྟོ་ཞུ་དོ་ཞུ་ནི་ལགས། ཏེ་ང་གིས་འབད་རུང་དེ་སྦེ་ཨིན། ཏེ་ང་བཅས་འདེམས་ངོ་ག་ར་གིས་འབད་རུང་དེ་སྦེ་ཨིན་ཟེར་ལགས། ཁ་ལས་འཐེན་ཏེ་འབད་མི་འདི་འབད་ཚུགས་ཟེར་སླབ་མི་འདི་འབད་མ་ཚུགསཔ་ག་ནི་མེད། ཁས་བླངས་གསལ་བསྒྲགས་ག་ཅི་ར་ང་བཅས་ཀྱིས་ཡོད་དེ་འབད་རུང་འདི་འབད་ཚུགས་ཟེར་ལགས། ཁས་བླངས་གསལ་བསྒྲགས་འབདཝ་ད་ལུ་ཏེ་འདི་གི་ཕན་པ་དང་གནོད་པ་ད་ལྟོ་གི་དོན་ལས་རྐྱངམ་ཅིག་མེན་པར་མ་འོངས་པ་ན་གཞོན་གྱི་དོན་ལས་རྒྱལ་ཁབ་རང་མགོ་རང་འདྲོངས་ཀྱི་དོན་ལས་ཡང་ཁས་བླངས་གསལ་བསྒྲགས་བརྩམས་ཏེ་ཡོད་ཟེར་ལགས། དེ་ལས་གཅིག་ལགས། ཏེ་སྲིད་ཚོགས་འདི་ནང་བཅའ་མར་གཏོགསཔ་ད་ལུ་ལགས། མི་སེར་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་བློ་གཏད་དང་ཡིད་ཆེས་མེད་པའི་གི་ལགས། ད་ལྟོ་མ་ཐོབ་ཚུན་ཚོད་ཨ་ནི་སྦེ་སླབ་མས། ཐོབ་ཞིནམ་ལས་ག་ནི་འབད་ནི་མིན་འདུག་ཟེར། ཨ་ནི་འདི་མི་སེར་གྱིས་ཨ་ནི་བཟུམ་ཅིག་སླབ་ནི་མེདཔ་ཅིག་ཏེ་ང་བཅས་ཀྱིས་མི་སེར་ལུ་ཕྱག་ཞུ་གེ་ཞུ་ནི་ལགས། དེ་ལས་གཅིག་ལགས། ང་བཅས་ཀུན་མཉམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་མ་ཚུད་མི་གི་ཁས་བླངས་གསལ་བསྒྲགས་གཞན་མི་ད་གཞན་མི་ཚོགས་པ་གསུམ་ནང་ལུ་ཚུད་དེ་ཡོད་པ་ཅིན་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་ནམ་དུས་ལུ་ད་ཁས་བླངས་གསལ་བསྒྲགས་འདི་ཁོང་ཚུ་གི་ཁས་བླངས་གསལ་བསྒྲགས་ཡང་མི་སེར་རྣམ་ཅོ་ལུ་ཕན་ཐོགས་པས། མ་འོངས་པ་ལུ་ཕན་ཐོགས་པས། ན་གཞོན་ལུ་ཕན་ཐོགས་པས་ཟེར་ཕན་ཐོགས་ཅན་གྱི་ཁས་བླངས་གསལ་བསྒྲགས་འདི་ཡོདཔ་འདྲཝ་ཅིག་འབད་བ་ཅིན་ཁོང་ཚུ་གི་ཁས་བླངས་གསལ་བསྒྲགས་ཡང་ང་བཅས་ཀྱིས་ག་དེ་དྲག་དྲག་ཏེ་ཁས་བླངས་གསལ་བསྒྲགས་འདི་ཁོང་ཚུ་གི་ཁས་བླངས་གསལ་བསྒྲགས་འདི་ང་བཅས་ཀྱིས་བསྡུ་ལེན་འབད་ཞིནམ་ད་ལས་མི་སེར་ལུ་ཞབས་ཏོག་ཞུ་ནི། ཏེ་ཁས་བླངས་འདི་ཨ་ནི་ཁས་བླངས་ཡང་ཁོང་ཚུ་གི་དགོཔ་ཡོད་མི་འདི་ཏེ་ང་བཅས་ཀྱིས་འདི་སྒྲུབ་གེ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ངོ་མ་འདི་ར་ལགས། མི་སེར་ཚུ་གིས་མནོ་བསམ་བཏང་དགོཔ་འདི་ཁ་ལས་སླབ་མི་འདི་ཨིན་ན་མེན་ན་ཤ་ཚ་འདི་སླབ་ཨིན་ན་མེན་ན་ཐུགས་བསམ་བཞེས་ཏེ་གིས་སྦེ་ཚོགས་རྒྱན་བཙུགས་གནང་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། གསུམ་པ་ཞུ་ལགས། ལགས་སོ། བཀའ་དྲིན་ཆེ། ད་ང་བཅས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ད་ཅི་ཞུ་མི་གུ་འཕྲོ་མཐུད་དེ་སྦེ་ཞུ་བ་ཅིན་ང་བཅས་འབྲུག་ཕུན་སུམ་ཚོགས་པ་གིས་ཏེ་དཔལ་འབྱོར་གྱི་གཞི་འགྱམ་དང་ལཱ་གཡོག་གི་དོན་ལས་སྒེར་སྡེ་གོང་འཕེལ། དེ་ལས་ང་བཅས་ཀྱི་ལོ་ལྔ་གི་ནང་འཁོད་ལུ་སོ་ནམ་པ་གི་ཏེ་འབབ་ཁུངས་འདི་ང་བཅས་ཀྱིས་གློག་ཐབ་རྐྱབ་ནི་གི་དམིགས་ཡུལ་ཨིན་ཞུ་ནི་ལགས། དེ་ལས་ང་བཅས་ཀྱིས་ཏེ་བེངཀ་ཏེ་གཉིས་བཙུགས་ནི་ཨིན་ཟེར་ཞུ་ནི་ལགས། སོ་ནམ་གྱི་བེངཀ་ཅིག་དང་ཏེ་དངུལ་ཁང་ཅིག་དང་དེ་ལས་ང་བཅས་ར་གི་གཞུང་གི་ཏེ་མི་སེར་ལུ་སྐྱིན་འགྲུལ་ལེགས་ཤོམ་བྱིན་ནི་གི་དོན་ལས་བེངཀ་ཅིག་གཉིས། དེ་ལས་ཤེས་རིག་ནང་ལུ་ང་བཅས་ཀྱིས་ཀོ་ལེཇ་གསུམ་འབྲུག་རྒྱལ་ཁབ་ནང་ལུ་ཨ་ལོ་འདི་ཚུ་ཏེ་སྟོང་ཕྲག་སྟོང་ཕྲག་སྦེ་མར་རྒྱ་གར་ལས་འགྱོ་མ་དགོ་པར་སྦེ་ཏེ་ཨ་ནི་གི་དོན་ལས་བཙུགས་ནི་ཨིན་ཞུ་ནི་ལགས། དེ་ལས་གསོ་བ་ནང་ལུ་ང་བཅས་ཀྱིས་ནཱ་ཏེ་སྨན་ཁང་རེ་རེ་ནང་ལུ་མཁས་མཆོག་གསུམ་གསུམ་ཏེ་དེ་བཟུམ་སྦེ་ནཱ་པན་བང་གི་སྨན་ཁང་འདི་ང་བཅས་ཀྱིས་ཏེ་རྒྱ་སྐྱེད་འབད་ནི་ཨིན་ཟེར་ཞུ་ནི། དེ་བཟུམ་སྦེ་ང་བཅས་མི་ག་ར་གིས་འཐུང་ཆུ་ག་ར་གིས་ཐོབ་ནི་ཡོདཔ་སྦེ་ཁྱིམ་ག་ར་ལུ་ལེགས་ཤོམ་ཡོད་ནི་བཟོ་ནི་གི་དོན་ལས་རྒྱབ་སྐྱོར། དེ་བཟུམ་སྦེ་ང་བཅས་ར་རྒྱལ་ཁབ་མཐའ་དབུས་མེད་པར་3G དང་4G་BBSགི་ཞབས་ཏོག། དེ་ལས་ང་བཅས་ར་གི་ཞི་གཡོགཔ། དེ་ལས་ང་བཅས་རྒེད་འོག་རེ་རེ་ནང་ལུ་ཚོང་གི་ཏེ་ལྟེ་བ་རེ་རེ་བཟོ་ནི་ཨིན་ཞུ་ནི་ལགས། ད་ང་ར་ནཱ་པན་བང་གི་འདེམས་ཁོངས་ནང་བཟུམ་ཅིག་འབད་བ་ཅིན་ཁག་ཆེ་ཤོས་ར་ལམ་སྤྱི་འོག་དང་གཡུས་ཚན་ག་ར་ནང་ལུ་གློག་མེ་མ་ལྷོད་ས་ལུ་གློག་མེ། གསུམ་པ་མི་སེར་གྱི་འབབ་ཁུངས་ཡར་སེང་བཏང་ནི། བཞི་པ་གཡུས་ཁ་ལུ་སྡོད་མི་ན་གཞོན་བུཚ་དང་བུམོ་ཚུ་ལུ་ཚོང་ལམ་དང་གཡོག་གི་གོ་སྐབས་ཀྱི་རྒྱབ་སྐྱོར་ཕུལ་ནི་ཨིན་ལགས། དེ་བཟུམ་སྦེ་པན་བང་ལུ་ང་བཅས་ཀྱིས་ལྟ་བཤལ་གྱི་གོ་སྐབས་སྦོམ་སྦེ་འདུག་ལགས། ཨ་ནི་འདི་ང་བཅས་ལུ་ཏེ་ནཱ་གོང་འཕེལ་བཏང་ནི་ཨིན་ཞུ་ནི་ལགས། དེ་ལས་དྲུག་པ་འདི་ང་བཅས་ཀྱིས་ནཱ་པན་བང་གི་ཁྲོམ་འདི་ཆགས་ནི་གི་དོན་ལས་འཆར་གཞི་ག་ར་བཟོ་ཚར་ཏེ་འདི་ང་བཅས་ཀྱིས་མགྱོགས་པ་ར་ཏེ་འདི་འཕྲོ་ལས་ར་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་འབདཝ་འདྲཝ་ཅིག་འབད་བ་ཅིན་ད་ལོ་ལྔ་གི་ནང་འཁོད་ལུ་ད་རིས་ལོ་གནམ་ལོ་2018མས། གནམ་ལོ་2023ལུ་པན་བང་འདི་ཏེ་མ་འདྲཝ་ཅིག་སྦེ་ང་བཅས་ཀྱིས་ཧེ་མ་གནམ་ལོ་2008ལས་གནམ་ལོ་2013ལུ་ང་བཅས་ཀྱིས་ག་དེ་སྦེ་ལིང་བསྒྱུར་སྦེ་ཏེ་གོང་འཕེལ་བཏང་ཡི། ཏེ་ཨ་ནི་སྦེ་ང་བཅས་ལུ་གོ་སྐབས་འདི་གནང་པ་ཅིན་ད་རུང་ལོ་ལྔ་གི་རྒྱབ་ལས་པན་བང་འདི་ང་བཅས་ཀྱིས་གནས་སྟངས་མ་འདྲཝ་ཅིག་ར་བསྐྱལ་ནི་གི་ཏེ་འཆར་གཞི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་མཇུག་ར་མཉམ་རུབ་ཁ་ཐུག་ལས་ལགས་མཇུག་བསྡུ་གི་གསལ་བཤད་སྐར་མ་2། ད་ཁས་བླངས་གསལ་བསྒྲགས་ག་ཅི་གི་མང་ཆེ་ཤོས་ཅིག་སྤྱི་ནོམ་འཛོམས་འདུ་ལུ་ཞུ་ཡི། ཨིན་དེ་ར་འབད་རུང་ད་རུང་ཡང་ཏེ་གོ་སྐབས་ཐོབ་ད་ལུ་ཁག་ཆེ་ཏོག་ཏོ་ད་ད་རིས་ཞུ་མི་ཚར་ནི་མས་ལགས། ཨིན་རུང་ཡང་ད་རིས་ཁག་ཆེ་ཏོག་ཏོ་ཁག་དག་པ་ཅིག་ཞུ་བ་ཅིན་ཏེ་དང་པ་ང་བཅས་ཀྱི་གསོ་རིམ་འདི་གཞུང་གཡོགཔ་འདི་ཚུ་ལུ་ད་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ལོ་ལྔ་གི་ནང་འཁོད་ནང་ལུ་དངུལ་ཕོགས་ཚར་གཉིས་སེང་ནི་གི་ཁས་བླངས་ང་བཅས་ནང་ཡོད། དེ་ལས་གཞི་རིམ་ཆུང་བ་ESPདང་GSBའདི་ཚུ་ད་རིས་ནངས་པ་ཕྱག་ག་དེ་ཅིག་ཞུ་སྟེ་ར་འབད་ས་ཅིག་རུང་དགོངསམ་ཞུ་སྦེ་འགྱོ་བའི་སྒང་ལས་ཏེ་ཁོང་ལུ་ཐབས་ལམ་ཅིག་ག་ནི་ཡང་མིན་འདུག། དགོངས་ཞུ་གི་ཐབས་ལམ་ག་ནི་ཡང་མིན་འདུག། ད་ཨ་ནི་འབད་ནི་འདི་གིས་ད་ལས་ཕར་ཁོང་ཁོ་ར་གི་ལཱ་གཡོག་ལུ་སེམས་ཤུགས་བསྐྱེད་ནི་གི་དོན་ལུ་ང་བཅས་ཀྱིས་དགོངས་ཞུ་གི་མ་དངུལ་འདི་ཚུ་ཡང་ཏེ་ཐབས་ལམ་གྱི་འོས་འབབ་འདི་ཚུ་ང་བཅས་ཀྱིས་བལྟ་དོ་ཟེར་ཞུ་ནི་ཨིན་ལགས། དེ་ལས་ད་རྒྱལ་ཡོངས་ཀྱི་ལས་མི་གླ་ཆ་ད་ལྟོ་215ཨིན་པས་ལགས། ད་འདི་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གོང་འཕེལ་དང་འཁྲིལ་དགོ་པ་ཅིན་ད་ཉུང་ར་ཉུངམ་མས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་གནམ་ལོ་ཚོགས་པ་གི་ཁ་ཐུག་ལས་450གུ་ཡར་སེང་འབད་དེ་གིས་སྦེ་ཏེ་ཕུལ་ནི་གི་ཁས་བླངས་ཡང་ཕུལ་དོ། འདི་གིས་མི་ཚད་ད་ང་བཅས་ཀྱིས་མི་སྡེ་ཞབས་ཏོག་མགྱོགས་དྲགས་སྦེ་སྤྲོད་ནི་གི་དོན་ལུ་ད་སྤྱི་འོག་རང་རང་སོ་གི་སྤྱི་འོག་ནང་ལུ་ཚོགས་པ་གི་ཡིག་ཚང་རེ་བཙུགས། ང་བཅས་ཀྱིས་ཞབས་ཏོག་འདི་ཚུ་མགྱོགས་དྲགས་སྦེ་ཕུལ་ནི་གི་དོན་ལུ་དང་ད་འདེམས་ངོ་ང་ར་བཙག་འཐུ་གྲུབ་པ་ཅིན་ང་བཅས་འབྲུག་གནམ་གྲུ་ཚོགས་པ་བཙག་འཐུ་གྲུབ་པ་ཅིན་ད་མི་སེར་དང་ཐད་ཀར་དུ་འབྲེལ་བ་འཐབ་ནི་གི་དོན་ལུ་འདེམས་ངོ་ང་ར་གི་ཡིག་ཚང་ཡང་ནཱ་འདེམས་ཁོངས་ནང་ར་བཙུགས་སྦེ་མི་སེར་འདི་ཚུ་ལུ་ཕྱག་ཕྱིད་གང་དྲག་ཞུ་ནི་གི་ཁས་བླངས་ཡང་ཕུལ་དོ་ཟེར་ཞུ་ནི་ཨིན་ལགས། ཐད་ཀར་དུ་ང་བཅས་པ་ཊན་བང་འདེམས་ཁོངས་ཀྱི་དོན་ལུ་ཇ་ཕྱེ་ས་ཟད་འགྲོ་སྦོམ་བཏང་དགོ་པའི་གི་ལས་འགུལ་ཅིག་བཀྲ་ཤིས་སྦིས་ཕང་དཀར་རྒེད་འོག་བཀྲ་ཤིས་སྦིས་ཀྱི་ཨི་སིན་སྦོམ་ཤོས་ཅིག་སྤྱི་འོག་མཐུད་ནི་གི་དོན་ལུ་ཟམ་པ་ཅིག་དང་སོ་ནམ་གྱི་ཞིང་ལམ་འདི་འཕྲལ་མགྱོགས་ར་རྐྱབ་ནི་དང་ང་བཅས་སོ་ནམ་ཐང་དང་མ་ར་འདུས་ཀྱི་མི་སེར་དང་ཨ་ལུ་སློབ་ཕྲུག་བུཚ་དང་བུམོ་འདི་ཚུ་གི་རྒྱུན་ལམ་གྱི་དོན་ལུ་དམིགས་ཏེ་གིས་སྦེ་སྤྲིན་ཟམ་ཅིག་ཏེ་ལོ་དང་པམ་ནང་ར་འགོ་བཙུགས་ནི་གི་ཁས་བླངས་ཡང་ང་རའི་གི་ཁ་ཐུག་ལས་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ད་རིས་གཞལམ་སྒང་རྫོང་ཁག་གི་པ་ཊན་བང་འདེམས་ཁོངས་ཀྱི་ཚོགས་པ་བཞི་གི་ངོ་ཚབ་བཞི་གི་བར་ན་ལུ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་ད་གཙོ་བོ་ར་ང་བཅས་ར་གི་ངོ་ཚབ་བཞི་གི་ཁ་ཐུག་ལས་ཚོགས་པ་རང་སོ་སོ་གི་ལྟ་བ་དང་གཞི་རྩ་ཏེ་དེ་ལས་འདེམས་ཁོངས་ནང་ལས་ཕར་ཁག་ཆེ་བའི་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ག་ར་ནཱ་ལས་ཕར་གསལ་ཏོག་ཏོ་སྦེ་ཞུ་སྟེ་ཏེ་འདི་ཚུ་ཨིན་ན་མེན་ན་འབད་ཚུགས་ག་མི་ཚུགས་ག་ལྕོགས་ག་མི་ལྕོགས་ག་འདི་ཚུ་ཏེ་ག་ར་ཁྱོད་ར་གིས་མཁྱེན། དེ་དང་འཁྲིལ་ཏེ་གིས་སྦེ་ར་ནངས་པ་གནངས་ཚེ་ཚོགས་རྒྱན་ཕུལ་བའི་གི་ཉིནམ་འདི་ཁར་ལུ་ཏེ་དེ་སྦེ་ར་མཛད་གནང་དགོ་ཟེར་ཞུ་ནི་ལགས། ཨ་ནི་ཚོགས་རྒྱན་ཕུལ་དོ་ཅིག་འདི་ཐུགས་རྗེ་ལེགས་ཤོམ་སྦེ་གནང་སྟེ་གིས་སྦེ་ད་རིས་གསལ་ཏོག་ཏོ་སྦེ་ག་ར་ནཱ་ཞུ། ཏེ་དེ་ལས་མིག་ཏོ་གིས་སྤྱན་གྱིས་གཟིགས། ཏེ་སྙན་གྱིས་གསན་ཏེ་གིས་སྦེ་ཏེ་ཁག་ཆེ་བའི་གི་ཉིནམ་འདི་ཁར་ལུ་ཐུགས་རྗེ་གནང་ནི་འདི་ནཱ་བུ་གི་འགན་ཁག་ཨིན་ཟེར། ང་བཅས་ཀྱིས་ལས་རིམ་འགོ་འདྲེན་འཐབ་མི་འདི་ར་འདི་ཨིན་པས་ལགས། ག་དེ་སྦེ་འདུག་ག། ག་དེ་སྦེ་མཛད་དེ་ག། ད་ཨ་ནི་ནཱ་བུ་ལུ་ཐུགས་ཀྱི་དྲན་གསོ་སྦེ་ཞུ་ཡི། ཏེ་ཅིག་ང་བཅས་ཀྱིས་ནཱ་འདེམས་ཁོངས་གྲོས་བསྡུར་འབདཝ་ད་ལུ་ང་བཅས་ཀྱིས་ཨ་ནི་དོན་ཚན་རྩ་དོན་གཅིག་གི་འོག་ལུ་དོན་ཚན་བཞི་བཞག་སྟེ་གིས་སྦེ་ཡོད་མི་ད་རིས་ནཱ་པ་ཊན་བང་འདེམས་ཁོངས་ནང་ལུ་བཟུམ་ཅིག་འབད་བ་ཅིན་བརྡ་བརྒྱུད་ཀྱི་ཁ་ཐུག་ལས་ཨིན་པས་ལགས། མི་སྡེ་གི་སྐོར་ལས། ཏེ་ད་ངོ་ཚབ་འདི་ཚུ་ག་ར་ང་བཅས་རའི་རྒྱལ་ཡོངས་ཀྱི་ནང་ལུ་ཏེ་ག་ར་ཨིན་རུང་ལ་ལུ་གཞུང་སྐྱོང་སྦེ་ཕྱག་ཞུ་དགོ་པས། ལ་ལུ་ལྡོག་ཕྱོགས་སྦེ་ཕྱག་ཞུ་དགོ་པས། བཙག་འཐུ་གྲུབ་སྟེ་གིས་སྦེ་འགྱོཝ་འདྲཝ་ཅིག་འབད་བ་ཅིན། ད་ཨ་ནི་འབདཝ་ད་ཁོང་གི་མཁྱེན་རྒྱ་འདི་ང་བཅས་རའི་གི་རྒྱལ་སྤྱི་གི་རྒྱལ་ཡོངས་ཀྱི་རྫོང་ཁག་གི་དེ་ལས་རང་སོ་སོའི་གི་འདེམས་ཁོངས་གྲོང་གསེབ་གཡུས་སྒོ་ག་ར་གི་མཁྱེན་རྒྱ་འདི་ཁོང་གིས་མཁྱེན་དགོཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དྲི་བ་ཡང་ཨ་ནི་སྦེ་ར་ཞིབ་འཚོལ་འབད་དེ་གིས་སྦེ་ཚོགས་པ་ཅིག་གཞི་བཙུགས་འབད་དེ་གིས་སྦེ་ར་བཟོ་བཟོཝ་ཨིན། ཏེ་ལ་ལུ་ཐུགས་རྗེ་གནང་དོ་འོང་། ང་བཅས་པ་ཊན་བང་གི་འདེམས་ཁོངས་ནང་གི་ངོ་ཚབ་བཞི་ཆ་ང་བཅས་ར་ནཱ་གི་ལོ་རྒྱུས་ག་ནི་ཡང་སླབ་ནི་མེད་པར་ཨ་ནི་བརྡ་བརྒྱུད་ཀྱི་གསར་ཤོག་དང་རྒྱང་བསྒྲགས་རྒྱང་མཐོང་གི་ལོ་རྒྱུས་ར་སླབ་དོ་མས་ཟེར་ད་ཨ་ནི་བཟུམ་སྦེ་ཐུགས་རྗེ་གནང་འོང་། འདི་ཚུ་ཡང་ག་ར་ཏེ་ཁོང་གིས་མཁྱེན་དགོཔ་ལས་བརྟེན་ཏེ་འདི་ང་བཅས་ར་གི་ནཱ་མི་སྡེ་ནང་ལུ་ག་ར་ཏེ་འབྲེལ་བ་ཡོད་ཟེར་ཞུ་ནི་ལགས། ཐུགས་ཀྱི་དྲན་གསོ་སྦེ་ཞུ་ཡི། བཀའ་དྲིན་ཆེ། ད་ད་རིས་ང་བཅས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ད་གཅིག་ཁར་ལུ་ད་ནཱ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་ཏེ་ད་ཐག་རིང་ས་ལས་ར་ནཱ་བྱོན་གནང་སྟེ་གིས་སྦེ་ཏེ་བྱོན་གནང་བ་གིས་མ་ཚད་དེ་ལས་ནཱ་ང་བཅས་རའི་གི་དྲུང་པ་དེ་ལས་ཏེ་ཁྲིམས་སྲུང་གི་ཁ་ཐུག་ལས་བཙག་འཐུ་དང་འབྲེལ་བའི་གི་ངོས་ལེན་འགོ་དཔོན་བཙག་འཐུ་འགོ་དཔོན་དེ་ལས་ནཱ་ང་བཅས་རའི་གི་པ་ཊན་བང་སློབ་གྲྭ་ཆུང་བའི་གི་ཁ་ཐུག་ལས་ཀྱི་སློབ་དཔོན་དང་སློབ་ཕྲུག་ག་ར་གིས་རྒྱབ་སྐྱོར་ནཱ་ག་དེ་དྲག་དྲག་མཛད་གནང་བ་ལས་བརྟེན་ཏེ་གིས་སྦེ་ང་བཅས་ནཱ་གི་ལས་རིམ་འདི་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ལགས། ཏེ་འདི་ལུ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ཏེ་དེ་ལས་ནཱ་ངོ་ཚབ་བཞི་ཡང་ད་རིས་ང་བཅས་ར་སྤྱི་སྙོམས་འཛོམས་འདུ་གནང་མི་ག་ཨིན་ཏེ་འབད་དེ་འབད་ཟེར་ཅི་རུང་ར་ང་བཅས་ཀྱིས་ད་རིས་འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་མི་གི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་ས་ས་འདི་འདི་སྦེ་ར་ཏེ་བྱོན་གནང་མི་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ།